ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་དེ་ལས་གཟའ་སྐར་བཟང་ངན་དེ་གི་ཤུལ་ལུ་མི་མང་གསལ་བསྒྲགས་དང་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྩི་རང་ལུ་ས་སྣུམ་བླུག་ས་གི་ས་གོ་ཐེབས་ཅིག་རྐྱབ་པའི་སྒང་ར་ཡོདཔ་ལས་ཏེ་མི་སེར་ཚུ་སེམས་དགའ་སྟེ་འདུག། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུག་ས་གི་ས་གོ་དེ་ད་རེས་ཀྱི་ཟླཝ་ནང་ལས་དམ་ཕུ་ཁྲོམ་ཁ་ལུ་རྐྱབ་ནི་འགོ་བཙུགས་ཡོདཔ་ཨིན་པས། ཏེ་ས་གོ་དེ་སང་ཕོད་སྤྱི་ཟླ་4་པའི་གི་ནང་ལུ་རྐྱབ་ཚར་བའི་རེ་བ་འདུག། ཏེ་ས་གོ་དེ་ཡང་རྩི་རང་རྫོང་ཁག་ཁྲིམས་ཁང་གིས་ཏེ་སྦོ་ལོགས་ཁ་ལུ་ས་ཆ་ཌེ་སི་མལ་30་གི་ནང་ལུ་རྐྱབ་དོ་ཡོདཔ་ཨིན་པས། ཏེ་ད་རེས་ཁྲོམ་འདི་ནང་ལུ་ས་སྣུམ་བླུག་ས་གི་ས་གོ་གཅིག་ལས་བརྒལ་མེད་མི་དེ་གིས་ཞབས་ཏོག་ཚུ་ཏེ་རྩི་རང་གི་རྒེད་འོག་12་ཀྱིས་མ་དོ་བར་དར་དཀར་ན་གི་ཏེ་ཉེ་འདབས་ཀྱི་རྒེད་འོག་ཚུ་དང་ཏེ་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་དང་ཏེ་རྒྱུན་འགྲུལ་འཐབ་མི་སྣུམ་འཁོར་བརྒྱ་ལས་བཅད་མི་ཚུ་ལུ་ཡང་བྱིན་དོ་ཡོདཔ་ཨིན་པས། ཏེ་ཨིན་རུང་འབྲུག་ཚོང་འབྲེལ་ལས་འཛིན་གྱི་འགོ་དཔོན་ཅིག་གིས་སླབ་མི་ནང་ས་གོ་དེ་ཁ་ལས་ཏེ་མེ་རླུང་འཇའ་ཟེར་གསོག་ནི་གི་ཞབས་ཏོག་ཚུ་མི་བྱིན་ཟེར་ཨིན་པས། ཏེ་ད་རུང་ལས་འཛིན་དེ་གིས་དེ་བཟུམ་མའི་ས་གོ་ཚུ་གཞན་མི་རྫོང་ཁག་དག་པ་ཅིག་ནང་ཡང་རྐྱབ་པའི་སྒང་ཡོདཔ་མ་ཚད་དུས་ཅི་སྤྱི་ཟླ་12་པའི་ནང་གསར་སྤང་སྦུར་དང་ཏེ་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ནང་ཡང་རེ་རེ་རྐྱབ་ནི་གི་ལས་འགུལ་ཡོདཔ་ཨིན་མས། ཁ་ཙ་ཕྱི་རུ་ཆུ་ཚོད་5་དེ་ཅིག་ཁར་ལུ་ཏེ་ཕུན་ཚོགས་གླིང་འགྲམ་བྲག་ར་ལུ་ཏེ་སྣུམ་འཁོར་ཊཱག་ཅིག་འབུབ་རིལ་བའི་རྐྱེན་ངན་གྱི་ནང་ལུ་བསམ་རྩེ་ལས་ཨིན་མི་སྐྱེས་ལོ་30་ལང་མི་དེད་གཡོགཔ་དེ་ལུ་ཤི་རྐྱེན་བྱུང་ནུག། ཨིན་རུང་ཏེ་དེད་གཡོགཔ་དང་གཅིག་ཁར་ལུ་འགྲུལ་པ་གཉིས་ཡོད་མི་དེ་རྐྱེན་ག་ནི་ཡང་མ་བྱུངམ་ཨིན་པས། ཏེ་ཕུན་ཚོགས་གླིང་གི་ཁྲིམས་སྲུང་འགག་པ་དང་འཁྲིལ་བ་ཅིན་རྐྱེན་ངན་དེ་སྣུམ་འཁོར་འབུབ་རིལ་ས་གི་ས་གོ་ནང་ལུ་ལམ་རྒྱ་ཆུང་ཀུ་ཡོད་པའི་ཁར་ཆརཔ་རྐྱབ་ནི་དེ་གིས་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། པ་ཀི་སི་ཐན་ལུ་ཆུ་རུད་ཐོན་མི་དེ་གིས་ཏེ་ཆུ་ལས་བརྟེན་པའི་གི་ནད་གཞི་ཐོབ་མི་དེ་ཚ་གྱང་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལུ་ཏེ་དབང་འཛིན་ཚུ་གིས་ནད་གཞི་དེ་ལས་བརྟེན་ཏེ་འདས་པའི་ཆུ་ཚོད་24་གི་ནང་ལུ་ཏེ་ཉུང་ཤོས་ར་མི་དགུ་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་དེ་འདུག་ཟེར་ཨིན་པས། ཏེ་ཤི་རྐྱེན་བྱུང་མི་གི་གནད་དོན་ཆ་མཉམ་ར་ཤར་ལྷོ་གི་མངའ་སྡེ་གི་ནང་ལས་སྙན་ཞུ་འབད་དེ་ཡོདཔ་ད་ཏེ་མངའ་སྡེ་དེ་ནང་ཏེ་ཆུ་རུད་ཐོན་མི་དེ་གིས་སྤྱི་ཟླ་7་པ་ལས་ཚུར་མི་300་ལྷགཔ་ཅིག་ལུ་ཤི་རྐྱེན་བྱུང་ནུག། འགོ་དཔོན་ཚུ་གིས་སླབ་མི་ནང་སིན་གྱི་མངའ་སྡེ་ནང་མི་137,000་ལྷགཔ་ཅིག་ལུ་ཆབ་གསང་གཤག་ནད་དང་མི་4000་དེ་ཅིག་ལུ་ཚད་ནད་མ་ལེ་རི་ཡ་ཚུ་ཐོབ་སྟེ་ཡོདཔ་ཨིན་མས། དེ་བཟུམ་སྦེ་ཆུ་རུད་དེ་ལས་བརྟེན་མི་500,000་དེ་ཅིག་སྡོད་ཁྱིམ་མེདཔ་སྦེ་འགྱོ་སྟེ་ཡོདཔ་ལས་གནས་སྐབས་ཀྱི་སྡོད་ཁྱིམ་ཚུ་ནང་སྡོད་དགོཔ་ཐོན་ཏེ་འདུག། ཏེ་འགོ་དཔོན་ཚུ་གིས་བཀོད་མི་ནང་གསོ་བ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་གསོ་བའི་མཐུན་རྐྱེན་450་དེ་ཅིག་བཟོ་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་གྱིས་ཁ་ཙ་སླབ་མི་ནང་ཆུ་རུད་དེ་ལས་བརྟེན་ཤི་རྐྱེན་བྱུང་མི་གི་གྱངས་ཁ་དེ་1559་ལུ་ཡར་སེང་སོང་སྟེ་ཡོདཔ་སྦེ་བཤད་ནུག། ཏེ་པ་ཀི་སི་ཐན་ལུ་སྤྱི་ཟླ་དྲུག་པའི་ཟླ་ཕྱེད་ལས་ཆརཔ་ཤུགས་སྦེ་རྐྱབ་མི་དང་ཁྱེགས་ཚུ་ཞུ་མི་དེ་གིས་ཆུ་རུད་ཐོན་ཡོདཔ་ལས་སྡོད་ཁྱིམ་ས་ཡ་གཅིག་ལྷགཔ་ཅིག་མེདཔ་བཏང་ཡོད་པའི་ཁར་འཁོར་ལམ་དང་རི་ལི་གི་ལམ་དེ་ལས་ཟམ་ཚུ་ཡང་མེདཔ་བཏང་ནུག། གཞུང་གིས་བཀོད་མི་ནང་ཧེ་མ་ལས་ར་དཔལ་འབྱོར་ལུ་སྟབས་མ་བདེཝ་ཐོན་མི་གུ་ལུ་ཆུ་རུད་དེ་གིས་ཡུ་ཨེསི་ཌོ་ལར་ཐེར་འབུམ་30དེ་ཅིག་གྱོང་གུད་ཕོག་ནི་བཟུམ་ཅིག་ཡོདཔ་ལས་འཛམ་གླིང་རྒྱལ་ཁབ་ཚུ་ལས་རྒྱབ་སྐྱོར་ཚུ་དགོཔ་སྦེ་ཞུ་བ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་དང་ཏེ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་27གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་དང་དྲང་སྲོང་གཡོན་སྐོར་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་གོངམ་ཞབས་སར་བཅར་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་28དེ་གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ས་གཞི་ཕྱི་ཁར་བཙོང་ནི་དང་བ་དན་ཡོདཔ་ལས་ཏེ་དརཔ་འཕྱར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGBགི་ཐོག་ལས་བསམ་རྩེ་ལས་སྲིབ་སོ་གི་གཞུང་ལམ་ཁར་རྩིག་གདན་རྐྱབ་ནི་དང་ལྗིད་ཏི་ཟམ་གྱི་རྩིག་གདན་དང་རྩིགཔ་རྐྱབ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་ཕྱི་ཚེས་3གྱི་ཕྱི་རུ་ཆུ་ཚོད་4དང་སྤྱི་ཟླ་10པའི་ཕྱི་ཚེས་5གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒན་ཤོས་རྩིས་འཛིན་གྱིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་དང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་གཟིགས་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལོ་གཉིས་ཀྱི་རིང་ཁག་འབག་གི་ཐོག་ལུ་དེད་གཡོགཔ་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་ཕྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་དེ་སྤྱི་ཟླ་10པའི་ཕྱི་ཚེས་10གྱི་དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་དོན་ལུ་17914971དང་ཡང་17121474གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་ཕྱི་ཚེས་23ལས་རྒྱལ་སྤྱིའི་ས་མཚམས་སྒོ་ར་ལོག་སྒོ་ཕྱེཝ་དང་འབྲེལ་རྒྱ་གར་གྱི་གཞུང་ལམ་བརྒྱུད་དེ་ལྷོ་ཕྱོགས་རྫོང་ཁག་ཚུ་ནང་རྒྱུན་འགྲུལ་འཐབ་པའི་སྐབས་ཕུན་ཚོགས་གླིང་ལས་བསམ་རྩེ་དང་སྲིབ་སོ་ལུ་རྒྱུན་འགྲུལ་འཐབ་པའི་སྐབས་དོ་འཁོར་ཚུ་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དང་གཞན་མི་སྣུམ་འཁོར་ཚུ་ནང་འཁོད་ཀྱི་ལམ་ལག་ལེན་འཐབ་དགོཔ་དང་ཕུན་ཚོགས་གླིང་ལས་གོམ་དྲུག་དང་པག་གླིང་རྒྱུན་འགྲུལ་འཐབ་མི་ཚུ་རྒྱ་གར་གྱི་གཞུང་ལམ་ལས་རྒྱུན་འགྲུལ་འཐབ་ཆོག་ཟེར་ཨིན་མས། གཞན་མི་རྒྱུན་ལམ་ལག་ལེན་འཐབ་མི་ཚུ་ལུ་ཀོ་བིཌ་སྔོན་འགོག་ལམ་ལུགས་སྔར་ག་ཨིནམ་སྦེ་ར་ལག་ལེན་འཐབ་གནང་ཟེར་ཨིནམ་ད་ལམ་འགྲུལ་པ་ཚུ་གིས་ལམ་ལུགས་ལུ་གནས་ཏེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་འབད་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་དོན་ལུ་32260000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་ཕྱི་ཚེས་24གཟའ་ཉིམ་ལུ་གི་ད་གོངམ་གི་གློག་ཐག་KV་11འབད་མི་དེ་སྤོ་ནི་ཨིནམ་ལས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6ཚུན་བྱེ་མའི་ནང་དང་སེ་ལུ་ནང་སེང་གེ་འཕྲུལ་ཁང་སྤུ་ལི་ནང་གི་ད་གོངམ་ས་གཏེར་དང་སྨན་ཁང་དེ་ལས་ཙན་དན་འདབ་ས་ས་གོ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་དོན་ལུ་སྤྱི་འཐུས་དགོངས་ཡངས་12500གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་དོན་ལུ་32260000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་G+3སྡོད་ཁྱིམ་དང་འོང་འབབ་འབྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9པའི་ཕྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་འབབ་དང་འབྲེལ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་ལུ་དངུལ་ཀྲམ་1,45990་གནས་པའི་སེམ་སང་ཛི་ཕོལཌ་3་དང་གཞན་མི་དྲུག་ལུ་དངུལ་ཀྲམ་16,200་གནས་པའི་སེམ་སང་གེ་ལེག་སི་F62་རེ་བྱིན་ནི་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནིའི་དོན་ལུ་སྙན་སྤྲོད་ཚོང་མགྲོན་པ་ཚུ་གིས་སྤྱི་ཚེས་28་ཚུན་རྩིས་ཤོག་བཙུགས་དགོཔ་དང་ཁ་རྗེ་གདམ་འཐུ་གི་གྲུབ་འབྲས་དེ་སྤྱི་ཟླ་9་པའི་སྤྱི་ཚེས་29་ལུ་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཕེསི་བུཀ་གི་ཐོག་ལས་དངོས་མཐོང་སྦེ་གསལ་བསྒྲགས་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་བྱ་སྒོ་www.tashicell.com་ནང་གཟིགས་ནི་དང་ཡང་770000་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། དེ་བ་ངེ་ཚོའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནིའི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའི་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་བརྡ་དོན་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV་ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV་གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའི་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཁྱོད་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV་བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIV་གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུང་མི་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་གཉིས་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། པར་གྱུར་ཅིག། ཨོཾ་ཨ་གུ་རུ་ཨོ་རྒྱན་དྷརྨ་བཛྲ་ཡ། ཨཱརྱ་ཛཱ་སིདྡྷི་ཧཱུྃ། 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 ཨོཾ་པི་ཤ་ཙི་པར་ཎ་ཤ་བ་རི་སརྦ་ཛོ་ར་པར་ཤ་མ་ན་ཡ་སྭཱ་ཧཱ། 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 པརྱ་མ་ན་ཡ་སྭཱ་ཨོཾ་པི་ཤ་ཙི་པར་ཎ་ཤ་བ་རི་སརྦ་ཛོ་ར་པརྱ་མ་ན་ཡ་སྭཱ་ཧཱ། ཨོཾ་པི་ཤ་ཙི་པར་ཎ་ཤ་བ་རི་སརྦ་ཛོ་ར་པརྱ་མ་ན་ཡ་སྭཱ་ཧཱ། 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 ད་རེས་ཀྱི་ལས་རིམ་འདི་ནང་ཐིམ་ཕུག་ལྟ་བུ་ལུ་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྟོང་སྐུ་བཞེངས་པའི་སྒང་ཡོད་མི་ལས་འགུལ་གྱི་སྐོར་ལས་གཟིགས་ཚུགས་ཟེར་ཞུ་ནི་ཨིན། དེ་ཡང་ང་བཅས་རའི་རྒྱལ་ཁབ་འདི་དུས་རབས་བརྒྱད་པའི་ནང་ལུ་གསང་སྔགས་བསྟན་པའི་བདག་པོ་ཨོ་རྒྱན་གུ་རུ་རིན་པོ་ཆེ་གིས་ས་ཆ་རྟ་རྨིག་ཙམ་ཡང་མེད་པར་ཞབས་ཀྱིས་བཅགས་ཏེ་བྱིན་གྱིས་བརླབས་པའི་ཁར་ལྷ་སྲིན་གདུག་པ་ཅན་ཚུ་དམ་ལུ་བཞག་སྟེ་ཆོས་ནོར་ཟབ་གཏེར་གྱིས་བཀང་ཞིནམ་ལས་སུ་ཆོས་ལུགས་ཆེན་པོ་བཞི་གི་མཁས་གྲུབ་གཉིས་ལྡན་གྱི་བླ་ཆེན་མང་རབས་ཅིག་བྱོན་རུང་རང་སོའི་རིང་ལུགས་འཛིན་མི་སྡེ་ཚན་ཙམ་རེ་མ་གཏོགས་ལྷོ་མོན་ཁ་བཞི་རྒྱལ་ཁབ་གཅིག་གི་མངའ་འབངས་ལུ་འདུ་དོ་མེདཔ་ལས་བརྟེན་གཡུས་ཚན་དང་ལུང་ཕྱོགས་ཀྱི་བར་ན་ཟིང་འཁྲུག་ཚུ་རྒྱུན་ཆད་མེད་པར་འབྱུང་ནི་འདི་གིས་འགྲོ་བ་མི་དང་སེམས་ཅན་ཚུ་ལུ་སྡུག་བསྔལ་གཅིག་ལས་མ་གཏོགས་རང་དབང་དང་བདེ་སྐྱིད་ཚུ་སྤུ་ཙམ་ཡང་མེད་པར་སྡོད་དགོཔ་བྱུང་ནུག། ཨིན་རུང་གུ་རུ་རིན་པོ་ཆེ་གི་ལུང་བསྟན་དང་ཆོས་སྐྱོང་ཡེ་ཤེས་མགོན་པོ་གི་སྡོང་གྲོགས་ལྷོ་མོན་གྱི་གདུལ་བྱ་སེམས་ཅན་སྤྱི་མཐུན་གྱི་བསོད་ནམས་ལས་བརྟེན་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་དུས་རབས་17པའི་ནང་ལུ་བོད་ཁ་བ་ཅན་གྱི་ལྗོངས་ལས་ཙན་དན་ནགས་མའི་ལྗོངས་ལུ་ཆིབས་ཁ་བསྒྱུར་གནང་ཞིནམ་ལས་ལྷོ་མོན་ཁ་བཞི་དབང་ལུ་བསྡུ། ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས། ལྷོ་ཁྲིམས་མེད་ལུ་ཁྲིམས། གཟའ་ལུང་མེད་ལུ་ལུང་གིས་བརྒྱན་ཏེ་སྨན་ལྗོངས་སྐྱེ་འགྲོ་ཡོངས་ ཞི་བདེ་དང་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ནི་སྐལ་བ་གནངམ་ལས་བརྟེན་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་ང་བཅས་ར་དཔལ་ལྡན་འབྲུག་པའི་རིང་ལུགས་འཛིན་མི་ཚུ་ལུ་བཀའ་དྲིན་བླ་ན་མེད་པའི་བླམ་ཅིག་སྦེ་ཡིད་ཆེས་དང་བརྩི་མཐོང་བསྐྱེདཔ་ཨིན་ཟེར་ཞུ་ནི་ཨིན། རྒྱལ་བ་གོང་མའི་གསུང་ལས་བྱས་པ་ཤེས་ཤིང་དྲིན་གཟོ་བ་ཡ་རབས་དམ་པའི་སྤྱོད་པ་ཨིན་ཟེར་དོ་བཟུམ་སྦེ་དཔལ་ལྡན་བླ་མའི་བཀའ་དྲིན་རྗེས་སུ་དྲན་ཐབས་ལུ་སྤུ་ན་ཁ་ལས་ཨིན་མི་མཚམས་པ་སངས་རྒྱས་བསྟན་འཛིན་གྱིས་ལྷག་བསམ་རྣམ་པར་དག་པའི་སྒོ་ལས་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཏེ་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྟོང་སྐུ་བཞེངས་ནིའི་ལས་འགུལ་ཅིག་སྤྱི་ལོ་2005ལས་འགོ་བཙུགས་ཡོདཔ་ཨིན་པས། ལུང་བསྟན་ཟེར་འབད་རུང་སྐྱབས་རྗེ་དགེ་འདུན་རིན་ཆེན་ཞིང་ཕེབས་པ་གིས་ང་བཅས་ལོ་གསུམ་ནང་སྡོད་པའི་གི་སྐབས་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་བཀའ་དྲིན་ཆེ་ཤོས་འདི་སྐྱབས་མགོན་ངག་དབང་རྣམ་རྒྱལ་ཨིན། ཏེ་ཨ་ནི་འབདཝ་ད་སྟོང་སྐུ་ཅིག་བཞེངས་ཚུགས་པ་ཅིན་ཏེ་གནམ་མེད་ས་མེད་ཨིན་མས་ཟེར། ཏེ་ལོ་རྒྱུས་ར་ཨ་ནི་སྦེ་གསུངམ་མ་གཏོགས་ཅིག་ཐད་ཀར་དུ་ཁྱོད་ལུ་བཞེངས་ཡི་ཟེར་གྱི་བཀའ་ཡང་ང་ལུ་མ་གནང་། དེ་ལས་ང་མཚམས་མའི་ནང་ལས་ཐོན་སྦེ་ཏེ་ང་བཅས་ར་གི་ཞིང་ཕེབས་མར་དབྱངས་ཅན་ཕུག་ལུ་བཞུགས། ཏེ་སྐུ་སྙུང་སྟེ་ཏེ་ང་མར་རྡོ་སྐུ་ཆ་ཅིག་མར་ཕྱག་ཞུ། ཏེ་མར་ལས་སྦེ་ཏེ་དེ་ལས་ཕྲང་ཡར་རི་ཁྲོད་ལུ་འགྱོ་བའི་སྐབས་ལུ་ཏེ་ང་བཅས་ར་གི་སྐྱབས་རྗེ་རིན་པོ་ཆེ་གིས་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་པོ་ཏི་ཅིག་ངེ་གི་མགུ་ལུ་བཀལ་སྦེ་ཏེ་ཐུགས་སྨོན་གནང་སྟེ་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་རྒྱལ་ཁབ་སྟབས་བདེཝ་མ་བདེཝ་ནད་མུག་གི་འཁྲུག་རྩོད་འདི་ཚུ་ཡང་ལོ་གཅིག་བ་ལོ་གཅིག་མང་སུ་འགྱོཝ་ཨིན་མས། ཏེ་དེ་གི་བཟློག་ཐབས་རིམ་གྲོ་འདི་གཞན་ག་ནི་ཡང་མེད། ང་བཅས་ར་གི་འབྲུག་རྒྱལ་ཁབ་ནང་མེ་ཏོག་གང་ལ་ཕོག་པའི་ཁར་ལྷ་སྐལ་འདི་སྐྱབས་མགོན་ངག་དབང་རྣམ་རྒྱལ་མ་གཏོགས་ཅིག་གཞན་ག་ནི་ཡང་མེད། ཏེ་ཁྱོད་ཀྱིས་ཨ་ནི་ཏེ་བཞེངས། ཏེ་ཨ་ནི་བཞེངས་ཚུགས་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ཚེ་ད་རེས་ཀྱི་སྐྱབས་དང་མགོན་ཚེ་ཕྱི་མ་གི་ལམ་དེ་བ་བཟངམ་མེད། ཏེ་འབྲུག་པའི་མི་སེར་ཚུ་གིས་ག་ར་གིས་ཁྱོད་ཀྱི་ཏེ་ཆ་རོགས་འབདཝ་ཟེར་ཨ་ནི་སྦེ་བཀའ་གནངམ་ལས་བརྟེན་ཏེ་ཏེ་ང་གིས་སྐྱབས་རྗེ་རིན་པོ་ཆེ་དགོངས་པ་རྫོགས་ལོ་མང་རབས་ཅིག་ཡར་སོང་རུང་ང་གིས་དེ་ནམ་ཡང་འགོ་བཙུགས་མ་ཚུགས་ཟེར་ཞུ་ནི་ལགས། འཛམ་བུ་གླིང་ལུ་འབདན་རྟེན་བྱིན་རླབས་ཆེ་ཤོས་འདི་ཏེ་ལྷ་ས་གི་ཇོ་བོ་ཨིན་མས། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་སྐྱབས་མགོན་ངག་དབང་རྣམ་རྒྱལ་ལས་མ་གཏོགས་ཅིག་གཞན་མིན་ནུག་ཟེར་མནོ་གི་མནོ་བསམ་བཏང་སྟེ་སྦེ་ཐུན་བཏང་ནི་འདི་བ་ཨ་ནི་ཁག་ཆེ་ཟེར་འབདཝ་ལས་བརྟེན་ཏེ་ཏེ་ང་གིས་ཨ་ནི་ལས་འགུལ་འདི་འགོ་བཙུགས་ཅི་ཟེར་ཞུ་ནི་ཨིན། ལས་འགུལ་འདི་འགོ་བཙུགས་ཏེ་ད་ལྟོ་ཚུན་ཚོད་ལོ་ངོ་17གྱི་རིང་ལུ་གོངམ་རིན་པོ་ཆེ་མངའ་བདག་ཡབ་སྲས་ཀྱི་བཀའ་སློབ་དང་ལམ་སྟོན། ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་ཚོགས་དགེ་འདུན་འདུས་པ་རྒྱ་མཚོ་ཚུ་གི་ཐུགས་སྨོན་དང་། དད་ལྡན་ཆོས་ལ་དཀར་བའི་བསྟན་པའི་སྦྱིན་བདག་ཚུ་གི་ཞལ་འདེབས་འབྲུག་མི་ཡོངས་ཀྱི་རྒྱབ་སྐྱོར་ལས་བརྟེན་ལས་འགུལ་འདི་95%དེ་ཅིག་གྲུབ་ཡོདཔ་ད་འདི་ནང་ལུ་མ་དངུལ་ཡོངས་བསྡོམས་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་སོང་ཡོདཔ་སྦེ་བཤད་ཅི། དེ་འབདཝ་ད་ཧེ་མ་གི་ཏི་རུ་འབུམ་བརྒྱད་བརྒྱད་ཅིག་འདུག། དེ་འབདཝ་ཏི་རུ་འབུམ་གཉིས་ཏེ་ཁ་སྐོང་རྐྱབ། དེ་ལས་མར་འབད་ནཱ་ལས་ཏེ་ཏི་རུ་འབུམ་བཅུ་ཐམ་བཅུ་གཅིག་མས་ཨ་ནི་ལོང་ཞུ་སྦེ་ཏེ་འགོ་དེ་ར་ཨ་ནཱ་ལས་བཙུགས་ད་ཡི་ཟེར་ཞུ་ནི་ལགས། འབུམ་ཁལ་གཅིག་གཅིག་མ་རྩ། ད་ཨ་ནཱ་ལས་སྦེ་བཙུགས་ད་འབདཝ་ད་ལུ་ཏེ་ང་བཅས་ར་གི་འབྲུག་མི་ཡོངས་ཀྱི་མི་སེར་ཡར་ལས་མར་མངའ་བདག་རིན་པོ་ཆེ་ལས་འགོ་བཙུགས་ཏེ་དེ་ལས་ང་བཅས་ར་གི་གཞུང་གྲྭ་ཚང་སྐྱབས་རྗེ་རིན་པོ་ཆེ་ཁྲི་ཐོག་ལུ་བཞུགས་མི་དེ་ལས་སློབ་དཔོན་ལྷན་རྒྱས་ཏེ་དགེ་སློང་དཀྱུས་མ་ཅིག་ལས་འགོ་བཙུགས་ཏེ་ཏེ་ག་ར་གིས་སྦོམ་འབད་ཚུགས་པ་གིས་སྦོམ་ཆུང་ཀུ་འབད་ཚུགས་པ་གིས་ཆུང་ཀུ་ཏེ་ཨ་ནི་སྦེ་ག་ར་གིས་རབ་རུབ་བཏང་སྟེ་ད་རེས་ལས་འགུལ་འདི་ཨ་ནེམ་ཅིག་གུ་བསྐྱལ་ཚུགས་ཡི་ཟེར་ཞུ་ནི་ལགས། ད་བརྒྱ་ཆ་ལས་བཅད་ཚུགས་པ་ཅིན་ད་95དེ་ཅིག་གི་རྩིས་གུ་བསྐྱལ་ཚུགས་ཅི་ཟེར་ཞུ་ནི་ལགས། ཏེ་གཞན་ཏེ་ད་ན་ཧིང་ལས་མཇུག་བསྡུ་ཚུགས་པའི་གི་རེ་བ་རྐྱབ། ཏེ་ད་ང་གིས་ལཱ་འདི་འགོ་བཙུགས་ཏེ་ལོ་མང་རབས་ཅིག་ཨ་ནི་སྦེ་ཐོགས་ཏེ་ཡར་སོ་ཡི། ཏེ་ད་ད་སྦེ་འགྱོ་དགོ་མི་གི་ཁུངས་དང་དགོས་པ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་གི་སྐུ་བཞེངས་ས་གི་ལཱ་འདི་ཕར་ནེ་པ་ལི་ལུ་ཏེ་ད་མི་འབུམ་འབུམ་སྦེ་སྐུ་གི་ལཱ་འབད་མི་ལེ་ཤ་འདུག། ཏེ་ཨ་ནི་ཡོད་པའི་ནང་ལས་ཏེ་བལ་པན་སི་འདི་གི་མི་གིས་ཏེ་སི་ཏེ་རེ་ན་ཟེར་སི་ཏེ་ར་ཛ་ཟེར་སླབ་མས། ཁོ་གི་ཨ་པ་འདི་སྐབས་ལུ་འབདན་ཁོ་ར་འབདན་སི་ཏེ་རེ་ན་ཟེར། ཏེ་ཨ་ནི་ཁོ་གཅིག་ལས་ལེན་དགོ་ནི་འདི་གིས་ཏེ་ད་གཞན་ཁ་གི་སྐུ་ལྔ་དང་དྲུག་གི་ཏེ་ཁོ་ནཱ་ལས་འབད་ག་ལས་སྐུ་གཅིག་བ་གིས་མི་ཐོབ་པས། ཨ་ནི་གོང་དེ་མང་རབས་ཅིག་ཤོར། ཏེ་སྐུ་ཡི་སྤུས་ཚད་དེ་གནམ་མེད་ས་མེད་ལེགས་པ་ལས་བརྟེན་ཏེ་ཏེ་ལྕགས་རི་སྐྱབས་རྗེ་རིན་པོ་ཆེ་གི་ཞལ་སློབ་འདི་ལོག་ཅི་ལོག་ཅི་ར་བཀའ་སློབ་འདི་ལོག་ཅི་ལོག་ཅི་ར་ང་ལུ་གསུངས། ཏེ་རྒྱལ་སྐུ་གསུང་ཐུགས་ཀྱི་རྟེན་དང་གཞན་བཞེངས་ནི་འདི་མི་འདྲ། ཏེ་ད་དེ་ཚུལ་མཐུན་དུ་རོགས་ཀྱིས་མཇལ་བ་ཙམ་ཅིག་གིས་དད་པ་སྐྱེ་ཚུགས། མཇལ་བ་ཙམ་ཅིག་གིས་བྱིན་རླབས་འཇུག་ཚུགསཔ་སྦེ་མ་འབད་བ་ཅིན་རྒྱལ་སྐུ་གསུང་ཐུགས་ཀྱི་རྟེན་འདི་གནམ་མེད་ས་མེད་ལཱ་ཁག་ཡོད། ཏེ་ཚུལ་དང་མཐུན་དུས་ཚོད་དང་མཉམ་ཏོག་ཏོ་སྦེ་བཞེངས་ཚུགས་པ་ཅིན་ཕན་ཡོན་གྱི་སྟོབས་དེ་ལས་ཆེཝ་མེད། ཏེ་སྡིག་པ་ཡང་དེ་ལས་ཁྲིད་དེ་འབད་མ་ཚུགས་ཏེ་དེ་བ་ཅིག་མེད་ཟེར་ཞིནམ་ལས་རྗེ་གི་བཀའ་སློབ་འདི་ གནང་ཞིནམ་ལས་ཏེ་ང་ཡང་སེམས་ཁར་ཚ་གྱང་གྱང་སྦེ་ཕོག་སྟེ་ཏེ་ཁོ་གཅིག་ལས་མ་གཏོགས་ཅིག་གཞན་ཉ་པ་ལས་ཡོད་ཤུལ་མ་བཟོད་བཤད་ས་ཅི་རུང་ཏེ་སྐུ་ཡི་སྤུས་ཚད་འདི་ཁོ་བ་དྲགཔ་ཅིག་ག་ཡང་མེད་པ་ལས་ཏེ་ཁོ་འདི་ཏེ་བཟོ་དགོཔ་ད་ཏེ་ཨ་ནི་གི་དུས་ཚོད་འདི་གནམ་མེད་ས་མེད་ད་དུས་ཅི་གི་རྩིསཔ་ད་ཡོདཔ་ཅིག་ལོ་17དེ་ཅིག་ཡར་སོ་ནུག། ཏེ་ཨ་ནི་གི་དུས་ཚོད་འདི་མངམ་ར་ཏེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་རྒྱབ་སྐྱོར་མེད་ནི་ང་གིས་ལཱ་འདི་འབད་ར་མི་ཚུགས་ཟེར་ཞུ་ནི་ཨིན་ལགས། ཏེ་ད་རྒྱབ་སྐྱོར་ཡོད་པ་ལས་བརྟེན་ཏེ་དང་པ་དང་པ་ར་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་གི་མངའ་བདག་རིན་པོ་ཆེ་ཡབ་སྲས་ཚུ་གིས་དེ་ནང་ལས་ལྷག་པར་དུ་ཏེ་འབྲུག་རྒྱལ་ལྔ་པ་གིས་ཁོ་ར་ཆོས་རྩེ་དཔོན་སློབ་སྦེ་བཞུགས་པའི་སྒང་ལས་ར་ཏེ་ཡར་སྐུ་མདུན་ལུ་བུ་བཀའ་སློབ་ཚུ་མ་བཏུབ་བཏུབ་སྦེ་གནང་། ཏེ་ལཱ་འབད་མི་མེད་སར་ལཱ་འབད་མི་མི་གནང་། དེ་ལས་ཁྱིམ་མེད་སར་ཁྱིམ་གནང་། ཏེ་ག་ཅི་ཁ་ཐུག་ལས་འབད་ས་ཅི་རུང་གནམ་མེད་ས་མེད་ཀྱི་སྐྱིད་སྡུག་སྦོམ་གཟིགས་གནངམ་ལས་བརྟེན་ཏེ་ལཱ་འདི་ཤ་ར་ཤ་ར་ར་འགྱོ་དོ་ཟེར་ཨ་ནི་ཞུ་མི་ཨིན། ཨ་ནི་དེ་ལས་ལྷག་པར་དུ་ང་བཅས་ར་གི་རྫོང་ནང་སྐྱབས་རྗེ་རིན་པོ་ཆེ་གིས་འགོ་བཙུགས་ཏེ་རྫོང་ཁག་21གི་གནས་བརྟན་མི་སེར་ཚོང་པ་ཆ་མཉམ་ར་གིས་ར་ཏེ་གཅིག་གིས་སླབ་ནི་མདའ་ཐལ་བ་མདའ་མདུང་ཐལ་བ་མདུང་ཟེར་མི་ནི་ནང་ཆུང་མི་ཐང་ཁར་མར་མི་ཉམ་ཆུང་ག་ནི་མེད་མི་ཚུ་གིས་ཏེ་བླ་བཏགས་ཏེ་སྦེ་ཁོང་ར་འགོ་བཙུགས་པའི་སྒང་ལས་ར་ཏེ་ང་ནི་སྐྱབས་མགོན་རིན་པོ་ཆེ་གི་སྐུ་འདྲ་ཅིག་སྦྱིན་བདག་ཐོན་ཚུགས་པ་ཅིན་ཟེར་དེ་ཁར་སྐུ་ཡི་དགོངས་ཡངས་མར་ཆུང་ཀུ་སྦེ་སྡོད་ནུག། ང་བཅས་ལཱ་འགོ་བཙུགས་པའི་སྒང་ཏི་རུ་12350སྦེ་ཏེ་སྡོད་ནུག། ཏེ་ཨ་ནི་སྦེ་བླ་བཏགས་ཏེ་ཏི་རུ་ཞལ་འདེབས་ཕུལ་མི་ཏེ་རྩིས་དང་འཐབ་མི་སྦེ་ཐོན་ཡི་ཟེར་ཏེ་ཞུ་ནི་ཨིན། མ་གཞི་ལས་འགུལ་འདི་སྐྱབས་མགོན་ངག་དབང་རྣམ་རྒྱལ་གྱི་སྟོང་སྐུ་བཞེངས་ནི་སྦེ་འགོ་བཙུགས་ཡོདཔ་ཨིན་རུང་འབྲུག་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཁག་ལས་དཔལ་ལྡན་བླ་མའི་སྐུ་འདྲ་མཁོ་འདོད་བཀོད་མི་ལེ་ཤ་ཐོནམ་ལས་བརྟེན་རྒྱུ་ཟངས་གསེར་ལས་གྲུབ་པའི་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་འདྲ་ར་3800ལྷགཔ་ཅིག་བཞེངས་ཡོད་པའི་གུ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་འདྲ་གཙོ་རྒྱུ་གསེར་དང་དངུལ་ལས་གྲུབ་མི་གཅིག་གུ་སྟོན་པ་གཙོ་འཁོར་གསུམ་དང་གུ་རུ་གཙོ་འཁོར་གསུམ་ཚེ་ལྷ་རྣམ་གསུམ་དང་གཞན་ཡང་སྐུ་འདྲ་ལེ་ཤ་ཅིག་ར་གྲུབ་ཡོད་པའི་ཁར་རྒྱུ་གསེར་དང་དངུལ་ལས་གྲུབ་པའི་མཆོད་ཆས་ཆ་ཚང་ཅིག་མཁོ་སྒྲུབ་འབད་དེ་འདུག། ཏེ་དེ་སྦེ་བཞེངས་དགོ་མིའི་རྒྱུ་མཚན་དེ་ཏེ་ད་དང་པ་ར་ང་བཅས་ར་གི་ཏེ་ཧེ་མ་འདི་ཏེ་ང་བཅས་ར་གི་སྐྱབས་རྗེ་རིན་པོ་ཆེ་ཞིང་ཕེབས་པ་གིས་སྟོང་སྐུ་འདི་བཞེངས་ཡི་ཟེར་གསུངམ་མ་གཏོགས་ཅིག་དེ་སྦེ་གྲ་རྒྱས་ཏོག་ཏོ་སྦེ་ཏེ་དེ་སྦེ་འབད་ཚུགས་མནོ་ཡང་མེད། ཏེ་སྐྱབས་རྗེ་རིན་པོ་ཆེ་གིས་དེ་སྦེ་བཀའ་མ་གནང་། ཏེ་ང་ར་ལཱ་འདི་འབད་ཡི་འབད་ཡི་ང་བཅས་ར་གི་ཏེ་འབྲུག་པའི་མི་སེར་འདི་ཚུ་གིས་གནམ་མེད་ས་མེད་ཆོས་ལུ་དད་པ་དཀར་བ་ལུ་བརྟེན་ཏེ་ཏེ་རྒྱབ་སྐྱོར་འབད་བ་ལུ་བརྟེན་ཏེ་ཏེ་ལཱ་འདི་ཚུ་ཨ་ནི་སྦེ་རིམ་པ་བཞིན་དུ་འགྱོ། ཏེ་འབད་བ་ལུ་བརྟེན་ཏེ་དེ་ལས་ཏི་རུ་མང་སུ་མང་སུ་འོང་ཡི། ཏེ་ཚར་གཅིག་བ་ཚར་གཅིག་ཏེ་ཧེ་མ་འདི་གནམ་མེད་ས་མེད་དཀའ་ངལ་ཐོན་ཏེ་ལཱ་ཁག་རྐྱབ་ཅི་ཟེར་ཞུ་ནི། ཏེ་ཨ་ནི་འབད་བ་ལུ་བརྟེན་དང་པ་ར་བུ་གི་གཙོ་བོའི་སྐུ་འདི་བཞེངས་དགོ་མི་འདི་ཏེ་རྐྱེན་འདི་ར་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྗེ་ཡེ་ཤེས་སེང་གེ་ཞིང་ཕེབས་འདི་གི་ཕྱག་ལུ་ཏེ་སྐུ་ཚབ་སྟེང་ང་ཟེར་མི་ནི་ང་བཅས་ར་གི་འཛམ་བུ་གླིང་ལུ་ར་ཏེ་གུ་རུ་རིན་པོ་ཆེ་གི་ཕྱག་མཛོད་ཕུད་རྡོག་ལྔ་པ་གིས་མིན་ནུག། ཏེ་ཨ་ནི་ང་བཅས་ར་གི་སྐྱབས་མགོན་ངག་དབང་རྣམ་རྒྱལ་གྱི་ཐུགས་ཁ་ལུ་ཏེ་ཆོས་སྐུ་བཏངམ་ད་ལུ་ཏེ་ཕྱི་ལས་སྐྱབས་མགོན་ངག་དབང་རྣམ་དེའི་ཐུགས་ཁ་ལུ་གུ་རུ་སམ་བྷོ་དེའི་ཐུགས་ཁ་ལུ་ཡི་གུ་ཧྲཱིཿ་གསལ་ཏེ་སེམས་དཔའ་སུམ་བརྩེགས་སྦེ་གསལ་འབདཝ་ད་ཏེ་ད་ལུང་བསྟན་ཅིག་གིས་ཕོགཔ་བཟུམ་འོང་དོ་བཟུམ་སྦེ་ཏེ་ཁོ་གིས་ད་ཨ་ནི་ང་གིས་ཁོ་ལུ་ཁྱོད་ཕྱག་ལུ་སློབ་དཔོན་ཀརྨ་ཟེར་ཏེ་རྗེ་ཡེ་ཤེས་སེང་གེ་ཞིང་ཕེབས་པའི་གི་ཚོགས་སྐུ་ཚོགས་ཅིག་ཡོད་པས་ལགས། ད་ཨ་ནི་ཁོ་ཕྱག་ལུ་ཡོད་དེ་ཏེ་སྐུ་ཚབ་སྟེང་ང་འདི་ཏེ་ང་གིས་ཁོ་ལུ་ཞུཝ་ད་ཏེ་ཧེ་མ་འདི་ཁོ་གིས་གསན་མ་བཏུབ། ཏེ་ལོག་སྟེ་འབདཝ་ད་ཁོ་གིས་ཏེ་རིན་མེད་སྟོངམ་སྦེ་ཏི་རུ་ཤིག་གི་ཅིག་ར་མ་ལེན་པར་ཏེ་ད་ག་ར་གཅིག་ཁར་སྨོན་ལམ་གཅིག་ཁར་གུང་འཛོམས་ཏེ་ལུང་བསྟན་ཟེར་རུང་རྟེན་འབྲེལ་ཟེར་རུང་ཏེ་འདྲ། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ཁོ་གིས་ཨ་ནི་ཡེ་ཤེས་སེང་ཕུལ་བ་ལས་བརྟེན་ཏེ་ཏེ་ང་བུ་གི་གཙོ་བོ་འདི་ཏེ་བཞེངས་དགོ་མི་རྐྱེན་འདི་ཨ་ནི་ལས་ཐོན་ཡར་སོ་ཡི་ཟེར་ཞུ་ནི། ཏེ་དེ་ཅིག་བར་ན་ཕར་དབང་འདུས་རྫོང་གི་མེ་མཆོད་འདི་བཞེས། ཏེ་ཧེ་མ་འབདན་ང་བཅས་ཀྱི་སྐྱབས་མགོན་ངག་དབང་རྣམ་རྒྱལ་གྱི་སྟོང་སྐུ་འདི་ཏེ་རྫོང་ནང་བཙུགས་ནི་གི་འཆར་གཞི་སྦེ་དེ་གུ་བཞག། ཚར་གཅིག་ཐག་བཅད་ཚར་ཡི། ཏེ་མངའ་བདག་རིན་པོ་ཆེ་གིས་ཡར་བདེ་ཆེན་ཕོ་བྲང་བཙུགས་ནི་ཟེར་བཀའ་གནང་། ཏེ་དེ་གུ་བཞག། ཏེ་ལོག་དོ་རུང་ལོག་ཚར་གཅིག་མཇལཝ་ད་ཏེ་ད་འདི་ག་དེ་སྦེ་འབད་རུང་ཁྱོད་ར་གིས་ཏེ་བརྟག་འབད་ད་པ་མ་བཏུབ་མེད་ཟེར་ཞིནམ་ལས་ཏེ་དེ་བར་ན་དབང་འདུས་རྫོང་མེ་མཆོད་བཞེས་ཞིནམ་ལས་ཏེ་ཕར་བཙུགས་ནི་སྦེ་ཐག་ཆོད། ཏེ་ཕར་གྱི་ང་བཅས་ར་གི་མི་སེར་ག་ར་ཐུགས་ཕམ་འབད་ཞིནམ་ལས་ཏེ་ད་ཨ་ནི་གི་ཕྱག་འཚལ་ས་གི་ཕྱག་དང་མཆོད་པའི་གི་རྟེན་ཁྱད་པར་ཅན་ཏེ་ང་བཅས་ར་གི་སྐྱབས་མགོན་རིན་པོ་ཆེ་གི་གདན་ས་གཉིས་པ་ཡང་ཕར་ཨིན་མས། ཏེ་ཨ་ནི་བཙུགས་ས་འདི་དབང་འདུས་འགྱོ་དགོ་མི་རྐྱེན་འདི་ཨ་ནི་གིས་སྦེ་ཡར་སོ་ཡི། དེ་ལས་ཡར་ཕར་གྲ་རྒྱས་ཏེ་ང་བཅས་ར་གི་བསྟན་པའི་བདག་པོ་འདི་ར་བསྟན་པ་ཨིན་མས། ཏེ་ཨ་ནི་ཞབས་དྲུང་སྟོང་སྐུ་500གི་སྦུག་ལུ་ཨ་ནི་བསྟན་པ་གཙོ་འཁོར་གསུམ་བཙུགས། ཚུར་ལས་500གི་སྦུག་ལུ་གུ་རུ་གཙོ་འཁོར་གསུམ་བཙུགས། ཏེ་སྦུག་ལུ་དབུས་ལུ་ར་ང་བཅས་ར་གི་ སྐྱབས་མགོན་རིན་པོ་ཆེ་གིས་ཏེ་སྐུ་འདྲ་འདི་གཙོ་འཁོར་གསུམ་འདི་བཙུགས། དེ་ལས་དེའི་སྐུ་རྒྱབ་ལས་ཏེ་ཡར་རྡོ་རྗེ་འཆང་ལས་མར་སྦེ་བརྒྱུད་དེ་གཞན་ཕུན་ཚོགས་པའི་སྐུ་ཕྲེང་ནང་རྡོ་རྗེ་འཆང་དང་ཏི་ལིཔ་འདི་མེད་ལགས། ད་ཨ་ནི་ཐེབས་བཙུགས་སྦེ་འབད་ཞིནམ་དེ་ལས་དེ་གི་རི་དྭགས་འདི་ཏེ་ཚེ་རབས་རྣམ་གསུམ་འདི་ཨིན་མས། ཏེ་དེ་ཡར་དབུ་ལས་ཕར་སྐུ་རྒྱབ་ལས་ཕར་བཙུགས་ནི་སྦེ་ཏེ་ཨ་ནི་ལས་གྲ་རྒྱས་འགྱོ་དགོ་མི་རྒྱུ་མཚན་ཨ་ནི་ཡར་ཚུ་ཨིན་ཟེར་ཞུ་ནི། ཏེ་སྐུ་འདྲ་འདི་རྐྱངམ་གཅིག་གིས་མི་ཚད་ལགས། དེ་ལས་ཁོ་ར་གི་ཐུགས་དམ་གྱི་ལྟེ་བ་རྟེན་གཙོ་བོ་འདི་ར་ཏེ་བླ་མ་དྭགས་པོ་རིག་འཛིན་ཆེན་མོ་གི་སྐུ་འདྲ་འདི་ཨིན་མས། ཏེ་དེ་བཙུགས་ཏེ་ཡོད་ཟེར་ཞུ་ནི། དེ་ལས་ཕུར་པའི་གི་སྐུ་རྟེན་ཅིག་ཡོད་ལགས། དེ་ཐུགས་དམ་གྱི་རྟེན་འབད་ནི་འདི་གིས་ཏེ་དེ་བཞེངས་བཙུགས་ཅི་ཟེར་ཞུ་ནི། དེ་ལས་ཆོས་སྐྱོང་གི་མགོནམ་ལྕམ་དྲལ་གསུམ། དེ་ལས་རྣམ་སྲས་ཚེ་རིངམ། དེ་ལས་ཞིང་སྐྱོང་དབང་མོ། དེ་ལས་དགེ་བསྙེན་སྒོ་མོ། དེ་ལས་ཚོགས་བདག་བཅས་ཏེ་སྦེ་ཏེ་ག་ར་མ་ཚང་ཚངམ་སྦེ་ར་ཏེ་ང་རའི་ཁ་ཐུག་ལས་ཏེ་ཨ་ནི་སྦེ་བཙུགས་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་དེ་ད་ང་རའི་གི་ཁ་ཐུག་ལས་ཏེ་ང་ར་གིས་འབད་ཚུགས་ཚུགསཔ་ཅིག་ཏེ་རྩ་འགེངས་ཏེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། དང་པ་ར་གཙོ་བོ་ར་ཏེ་སྦུག་གི་སྲོག་ཤིང་འདི་ཁག་ཆེ། ཏེ་མངའ་བདག་རིན་པོ་ཆེ་ལས་ཏེ་བཀའ་ཤོག་ཞུ་མ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་མར་བསམ་རྩེ་ལུ་ཨིན་མས། ཏེ་ཡོད་ས་ས་གོ་འདི་ཏེ་ནཱ་ལས་མར་བཀའ་ཤོག་ཞུ། དེ་ལས་སྐྱབས་རྗེ་རིན་པོ་ཆེ་ཁྲི་ཐོག་ལུ་བཞུགས་མི་ལུ་དགོངས་སྐོར་ཞུ། ཏེ་ཨ་ནི་བཅད་གནངམ་ལུ་ཏེ་ང་བཅས་ར་གི་སྲོག་ཤིང་འདི་བཅད་པ་མི་ཐོབ་ཐོབ་ཡོད་ཚད་ཅིག་འབད་གི་བཅད་པ་གིས་མི་བཏུབ་པས། ཏེ་ཨ་ནི་ཏེ་སྐྱབས་རྗེ་རིན་པོ་ཆེ་ཞུ་སྟེ་མར་བསམ་རྩེ་ལུ་ཞུ་བསྐྱལ། ཨ་ནི་མར་ལས་ཏེ་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཏེ་ཙན་དན་སྐམ་འདི་གཞན་མངའ་བདག་རིན་པོ་ཆེ་གི་བཀའ་ཤོག་མ་གཏོགས་ཅིག་ཏེ་མི་གཞན་གྱིས་འདི་དཀྲོག་ཐབས་མ་ཆོག་པས་ཨིན་མས། ཏེ་དེ་ལས་དགོངས་སྐོར་ཞུ་འབདཝ་ད་ཡར་ལས་རུང་སྐྱིད་སྡུག་སྦོམ་ར་གཟིགས། ཏེ་ཨ་ནི་ཚུ་ཡང་མར་བསམ་རྩེ་ལས་སྐྱབས་རྗེ་རིན་པོ་ཆེ་ཞུ་སྟེ་ར་ཁོ་ར་བྱོན། ཏེ་མར་བཅད་ཨ་ནི་ཚུ་ཡང་བཅད་གནང་ཡི། ཏེ་ད་དེ་དང་འདྲཝ་སྦེ་ཏེ་ནང་ན་གི་ཡེ་ཤེས་སེམས་ཚུ་ཨིན་མས། ཏེ་ཡེ་ཤེས་སེམས་ཚུ་འབད་རུང་སྦུག་གི་གཙོ་བོ་འདི་གི་དབང་དུ་བཏང་ཚར་བ་ཅིན་ཏེ་དང་པ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་སྐུ་ཚབ་གཏེར་ལྔ་འདི་ཨིན་མས། དེ་ལས་ཏེ་དེ་དང་འཁྲིལ་འཁྲིལ་བའི་གི་ཏེ་ད་ང་ར་གིས་འབད་ཚུགས་ཚུགསཔ་ཅིག་ཏེ་འབྲུག་པའི་མི་སེར་གྱིས་ཕུལ་ཚུགས་ཚུགསཔ་ཅིག་ད་ཕྱི་ཁ་ལས་འབད་བ་ཏེ་ང་གིས་ཕྱི་ཁ་ལུ་སྒུག་མི་ཐོན་མས། ཏེ་ཨ་ནི་འབདཝ་ལས་ང་བཅས་ར་གི་འབྲུགཔ་འདི་ཚུ་གནམ་མེད་ས་མེད་ཀྱི་མི་སེར་དད་པ་ཅན་འབད་ནི་གིས་ཏེ་ལ་ལུ་ཉོ་ལ་ལུ་རོགས་རིན་མེད་སྟོངམ་སྦེ་ཕུལ། སྐུ་གཏེར་མ་གསུང་འབྱོན་བྱིན་ལྡན་ཏེ་ཡུདཔ་ཅིག་30་དེ་ཅིག་གི་རྩིས་ཏེ་ཕུལ་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ནང་ན་གི་གཟུངས་འབད་ས་ཅིག་རུང་ཏེ་ང་གིས་ཏེ་ད་རྩ་འགེངས་ཏེ་ད་ང་བཅས་ར་གི་དེ་ནང་ལུ་འབྲུག་རྒྱལ་ཁབ་ནང་གི་ཏེ་གནམ་མེད་ས་མེད་ཀྱི་ནང་རྟེན་ཁྱད་པར་ཅན་བཟུམ་ཅིག་ཨིན་མས། ད་རེས་གསརཔ་བཞེངས་མི་གི་གྲས་ལས། ཏེ་ཨ་ནི་ཚུ་གནག་རྩི་དང་ཤོག་གུ་གིས་སྦེ་ཏེ་དེ་ཁར་འབདན་ཤིང་པར་གུ་བཏབ་སྟེ་དེ་སྦེ་ཨིན་མས། ཏེ་ད་ང་གིས་གསེར་གྱི་ག་བྲི་ཚུགས་ཚུགསཔ་ཅིག་བྲི་ནི་སྦེ་ཏེ་བཀའ་རྒྱ་མ་དེ་ལས་གཟུངས་ཆེན་སྡེ་ལྔ་ཏེ་ཞབས་དྲུང་རིན་པོ་ཆེ་ཁོ་ར་གི་མཚན་སྔགས་འདི་ཚུ་ཏེ་པུ་ར་འཇིག་རྟེན་དབང་ཕྱུག་འདི་ཚུ་གསེར་གྱིས་བྲིས་ཏེ་སྦེ་ཡུདཔ་ཅིག་གསེར་སྟོང་ལོ་གུ་ཕོག་པ་ཅིན་སྟོང་ལོ་300་ལྷགཔ་ཅིག་གི་ཏེ་གསེར་གྱིས་ར་བྲིས་ཏེ་ཏེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་ཏེ་ཧེ་མ་འབདན་ཏེ་ཨ་ནི་སྟོང་འདི་མ་གཏོགས་ཅིག་ཏེ་གཞན་བཞེངས་ནི་གི་མནོ་བསམ་མ་བཏང་ལགས། ཏེ་ཡུདཔ་ཅིག་ཁ་ལས་ཏེ་མནོ་བསམ་བཏང་ཡི་བཏང་ཡི། ཏེ་ད་ང་བཅས་ར་གི་རྫོང་ཁག་20་ནང་ཏེ་དགོན་སྡེ་གྲྭ་ཚང་ཏེ་སློབ་གྲྭ་ཨ་ནི་ཚུ་ནང་ཡོད་དེ་ད་ཨ་ནི་སྟོང་སྐུ་འདི་གི་གྲངས་ལས་ཡུདཔ་ཅིག་སྐུ་1875་དེ་ཅིག་ཕུལ་ཡི་ཟེར་ཞུ་ནི་ལགས། རིན་མེད་སྟོངམ་སྦེ། དེ་ལས་རྫོང་གཞིས་ལྟེ་བ་ཚུ་ནང་གྲྭ་ཚང་ཁག་ལས་ཕར་ཨིན་ན་ལགས། འོང་ལགས། རིན་མེད་སྟོངམ་སྦེ། འོང་ལགས། རྫོང་ཁག་20་གི་ལགས། གྲྭ་ཚང་ནང་མེན་པར་ག་ཅི་ལོ་དགོན་སྡེ་སློབ་གྲྭ་ཏེ་ཞབས་དྲུང་སྐུ་མཆོད་བཟུང་ནི་མེན་མ་ཤེས་ཡོད་ཟེར་ཅིག་འབད་ན་ཏེ་ཁོང་ར་གིས་ཞུ་བ་མོན་མ་ཤེས་འོང་ཟེར་ཅིག་འབད་ང་གིས་དཀའ་ཚེགས་ར་མེད་པར་ཕུལ་བཏང་ཡི་ཟེར་ཞུ་ནི། ཏེ་1875་ཕུལ་ཚར་རུང་ད་ད་རེས་ནངས་པ་གཉིས་ཏེ་མ་ཐོབ་མ་བཅའ་ཟེར་སླབ་མི་ལེ་ཤ་ར་འོང་མས། ཏེ་ད་དེ་སྦེ་འབདཝ་ད་ང་གིས་ཏི་རུ་ད་ཏེ་ཚེས་གཅིག་ལས་བརྒལ་མེད། དོ་རུང་ནཱ་ལས་ཕར་ལཱ་འབད་དགོཔ་ལེ་ཤ་འདུག། ཏེ་ཏི་རུ་ལཱ་ཧེ་མ་རྫོགས་སོང་དྲག་པ་ཏི་རུ་ཧེ་མ་རྫོགས་ལཱ་བསྟུད་མར་ལུས་སྦེ་འབད་ག་ལས་ཏེ་གནམ་མེད་ས་མེད་ཀྱི་དཀའ་ངལ་འདུག་ཟེར་ཞུ་ནི། དེ་ལས་རྫོང་ཁག་20་ནང་གི་རྫོང་གཞིས་ཆ་ཁྱབ་དེ་ལས་བཤད་གྲྭ་སྒྲུབ་སྡེ་ཆ་ཁྱབ་འདི་ཏེ་ང་བཅས་ར་གི་ཁམས་གསུམ་ཟིལ་གནོན་ཟེར་སྐུ་འབག་ཆེན་པོ་ཏེ་སྐྱབས་མགོན་རིན་པོ་ཆེ་ཁོ་ར་ཞལ་བཞུགས་སྒང་ལས་བཞེངས་བཞེངསཔ་ཅིག་ཡོད་པས་ལགས། ད་ཨ་ནི་གི་སྐུ་ཚད་ཨ་ནི་དང་འདྲ་འདྲ་སྦེ་ཨིན་ཅི་18་རེ་འབད་མི། ད་ཨ་ནི་ཚུ་ཏེ་སྤྱིར་བཏང་གི་དགོན་སྡེ་ཚུ་ནང་ཕར་བཀྲམ་མི་འདི་དང་ཨ་ནི་མི་འདྲ་ཟེར་ཞུ་ནི། ཏེ་ཨ་ནི་160་ཞུ་སྟེ་ཏེ་བཀྲམ་ཡི་ཟེར་ཞུ་ནི་ལགས། ཏེ་160་འབདཝ་ད་100་འདི་དབང་འདུས་རྫོང་ནང་ཨིན་ལགས། ཏེ་དབང་འདུས་རྫོང་ནང་སྟོང་སྐུ་ཨིན་ཅི་15་འབད་མི་འདི་900། ཏེ་ཨ་ནི་བཀལཝ་ད་1000་གི་རྩིས་སྦེ། ཏེ་60་འདི་རྫོང་གཞིས་དང་བཤད་གྲྭ་སྒྲུབ་སྡེ་ཚུ་ནང་ཏེ་ཕུལ་ཡི་ཟེར་ཞུ་དོ་ལགས། སྤྱིར་སྐུ་རྟེན་ག་ཅི་ར་འབད་རུང་མི་གི་དད་པ་དང་ཡིད་ཆེས་ཀྱི་ཐོག་ལས་ཕྱག་འཚལ་སའི་རྟེན་ བྱིན་རླབས་ཅན་དང་རྩ་ཆེཝ་སྦེ་བརྩི་མཐོང་བསྐྱེད་དགོ་པ་ཅིན་ཕྱི་སྐུ་གཟུགས་ཀྱི་རྒྱུ་དང་ནང་ན་ནང་གཟུངས་ཡེ་ཤེས་སེམས་དཔའ་བཟང་ཧིང་ལུ་བལྟཝ་མ་ཚད་རབ་གནས་གནང་མི་རྡོ་རྗེ་འཛིན་པ་ཚུ་ཡང་བཟང་དགོཔ་ལས་བརྟེན་རྟོགས་ལྡན་གྱི་བླ་ཆེན་མང་རབས་ཅིག་གིས་རབ་གནས་གནང་ཡོདཔ་ལས་ཕྱི་ནང་གསང་གསུམ་ག་ཅི་གི་ཐད་ལས་འབད་རུང་ང་བཅས་རའི་རྒྱལ་ཁབ་ནང་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་རྟེན་ཁྱད་དུ་འཕགསཔ་ཅིག་འོང་ནི་ཨིན་པས་ཟེར་ཞུ་ནི་ཨིན། ཏེ་རབ་གནས་འདི་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་མཐོ་ཤོས་ར་སྐྱབས་རྗེ་རིན་པོ་ཆེ་མས། སྐྱབས་རྗེ་རིན་པོ་ཆེ་གིས་ད་རེས་རྟོགས་པ་ཐེངས་གསུམ་ཚུ་རེ་བྱོན་ཏེ་ཐེངས་གསུམ་གྱི་མེན་ཐེངས་བཞི་བཞི་རེ་བྱོན་ཏེ་ཏེ་རབ་གནས་ཚུ་རྒྱས་ཤིང་རྒྱས་པ་སྦེ་ར་མཛད་གནང་ཡི་ཟེར་ཞུ་དོ་ལགས། དེ་ལས་དེའི་འོག་ལས་ཏེ་ང་བཅས་ར་གི་རྡོ་རྗེ་སློབ་དཔོན་རིན་པོ་ཆེ་ཨིན་མས། ཏེ་སློབ་དཔོན་གྱིས་རབ་གནས་ཡན་ལག་བཞི་པ་འདི་ཚུ་མ་བཏུབ་བཏུབ་སྦེ་ཏེ་མཛད་ཅི། དེ་ལས་ཏེ་རབ་གནས་བསྡུས་ཚུ་འདི་གྱངས་ཁ་མེད་པར་བརྒྱ་བརྒྱ་སྦེ་ར་ང་ར་གི་ཁ་ཐུག་ལས་ཏེ་ནཱ་གིས་གསུངས་དོ་བཟུམ་སྦེ་རབ་གནས་འདི་ཁག་ཆེ་ཟེར་ཏེ་མནོ་སྟེ་སྦེ་ཏེ་བླམ་སྤྲུལ་སྐུ་ཡོད་ཚད་ཅིག་ཏེ་བྱིན་རླབས་ཆེ་ཟེར་རྩ་ཆེ་ཟེར་ཏེ་ད་ཡི་ད་ཡི་ཏེ་རང་གིས་ཞུ་ཚུགསཔ་འདི་ཏེ་ཅི་ལྕོགས་ག་ལྕོགས་སྦེ་ར་ཞུ། ཏེ་བཅའ་སྒྲིག་རྐྱབ་ནི་ནང་ལུ་ཡང་ཉམས་མ་ཚེ་ཏེ་བྱིའུ་འཐབ་ནི་ནང་ལུ་ཡང་འོ་མ་བརྒལ་བར་ཏེ་རང་གི་ཁ་ཐུག་ལས་ད་རྒྱལ་ཁབ་ལུ་ཕནམ་ཅིག་གི་མནོ་བསམ་བཏང་། ཏེ་མཇལ་བ་ཙམ་ཅིག་གིས་མཇལ་གྲོལ་མཐོང་བ་ཅིན་མཐོང་གྲོལ་ཟེར་དོ་དྲང་ལས་སྦེ་ཨིན་མས། ཏེ་དེ་མཇལ་ཚུགསཔ་ཙམ་ཅིག་གིས་ར་ངན་སོང་ལས་གྲོལ་ཚུགས་པའི་གི་རེ་བ་རྐྱབ་སྟེ་ང་གིས་ཏེ་ཨ་ནི་སྦེ་ཕྱག་ཞུ་ཡི་ཟེར་ཞུ་དོ་ལགས། ངེ་ད་ཅི་གོང་ལུ་ཞུ་དོ་བཟུམ་ཨིན། ཏེ་ད་ང་བཅས་ར་འབྲུག་མི་ཡོངས་ཀྱིས་ད་མི་བརྒྱ་ཆ་ལས་ཏེ་མངའ་སྡེ་གཅིག་གིས་ཏེ་ད་རྒྱབ་སྐྱོར་མ་འབད་མ་ཤེས། གཞན་མི་ཡོད་ཚད་ཅིག་པ་གིས་ཡར་འགོ་སྐྱབས་རྗེ་རིན་པོ་ཆེ་དང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་མར་མི་སེར་མཉམ་ཞུགས་ཅིག་གིས་ཏེ་ག་ར་གིས་གནམ་མེད་ས་མེད་ཀྱི་མ་བཏུབ་བཏུབ་སྦེ་ཏེ་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ཏེ་དེ་ལས་ཡུདཔ་ཅིག་ཁ་ལས་ཏེ་ང་བཅས་ར་མི་གིས་མ་ཕུལ་བ་ཡང་མེད། ཏེ་ཕུལ་ནང་བཏང་ནི་ར་མང་ཡར་སོང་སྟེ་ཏེ་ད་རོགས་གཞན་གྱིས་མནོ་བསམ་བཏང་པ་ཅིན་ནི་ཏེ་མང་དོ་ཡང་མི་ཚོར། ཏེ་ད་རང་མི་མཉམ་ཞུགས་ཅིག་འབད་སྒང་ལས་ཏེ་དེ་གནམ་མེད་ས་མེད་ཀྱི་མང་དོ་ཚུ་ཏེ་དེ་ལས་རོགས་ཀྱིས་ཕུལ་མི་དེ་གིས་ལག་མ་ཁེལ་བར་ཏེ་རང་གཟུགས་བླམ་ཆོསཔ་སྦེ་གཟུགས་འབད་ས་ཅིག་རུང་ཏེ་ད་ཡུདཔ་ཅིག་ཁ་ལས་ཏེ་འདྲ་མ་འདྲ་བའི་ལཱ་ལེ་ཤ་འབད་དགོ་པས་ཨ་ཙི་ཟེར་ཞུ་ནི་ལགས། ཏེ་ད་ཚོང་ཟེར་མི་ཚུ་གཞན་རོགས་མི་ནང་པའི་གི་ལཱ་ཨིན་མས། ང་བཅས་བླམ་ཆོསཔ་གི་ལཱ་མེན་མས། ཏེ་ད་དེ་ར་ཨིན་རུང་ནཱ་རང་གིས་འགོ་བཙུགས་མཇུག་བསྡུ་མ་ཚུགས་པར་ཏེ་རོགས་ཀྱིས་ལས་ཧང་སྟེ་ལཱ་ཁག་མ་ཚུགས། ལོ་དུས་ཅི་ལྟ་རུང་ཏི་རུ་མ་ལང་སྟེ་ཞལ་འདེབས་ཞུ་དགོ་པས། སང་ཕོད་ལྟ་རུང་མ་ལང་ཞལ་འདེབས་ཞུ་དགོ་པས་ཟེར་སྒང་ལས་རང་ཡང་ངོ་ཚ་འབད་མ་ཚུགས་པར་ཏེ་ད་དེ་ལས་ཏེ་ཡུདཔ་ཅིག་ཁ་ལས་ཏི་རུ་ཐོབ་ནི་གི་དོན་དུ་ལུ་ལཱ་ག་ནི་ཡང་འབད་ཡི་ཟེར་ཞུ་དོ་ལགས། ཏེ་ས་གི་ས་ཚུར་ཉོ་ཕར་ཡང་བཙོང་། ཏེ་ཡུདཔ་ཅིག་ལས་ག་རི་ཚུར་ཉོ་ཕར་ཡང་བཙོང་། ཏེ་ད་ཨ་ནི་ཚུ་གཞན་ང་བཅས་ཆོསཔ་གི་ལཱ་མེན་མས། ཏེ་དེ་ར་ཨིན་རུང་ད་རྒྱལ་ཁབ་དང་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་ལཱ་ཅིག་འབད་ཏེ་ཕན་ཐོགས་འོང་ནི་མས་ཟེར་མནོ། ཏེ་ལཱ་དེ་མཇུག་བསྡུ་མ་ཚུགས་པར་རང་གིས་ཏེ་འདྲ་མ་འདྲ་འབད་དགོཔ་ལེ་ཤ་ཐལ་ཡི་ཟེར་ཞུ་ནི་ལགས། དེ་ལས་ལྷག་པར་དུ་དེ་ལས་མངའ་བདག་རིན་པོ་ཆེ་གིས་མར་དྲེལ་ཁ་གསུམ་གྱི་འགོ་དཔོན་ཏེ་གོང་བློན་བར་དུ་ལུ་བཀའ་གནང་། ཏེ་ལཱ་འབད་མི་དེ་ཚུ་རུང་ཏེ་གཞན་ཡར་ལྟག་ལས་སྡོད་མི་གིས་བཀའ་གནང་རུང་ཏེ་མར་ལས་བཏང་མི་གིས་ཏེ་གནམ་མེད་ས་མེད་ཀྱི་དཀའ་ངལ་འདུག་ལགས། ཏེ་གོང་བློན་བར་དུ་གིས་ཏེ་གནམ་མེད་ས་མེད་ཀྱི་ནཱ་ལུ་ཏེ་ཕྱི་རུ་གཞན་ནཱ་ལུ་གཟི་གཡུ་བྱུ་རུ་མུ་ཏིག་རྡོ་རྗེ་ཕ་ལམ་ཨ་ནི་ཚུ་ཡོད་པའི་སྒང་ལས་ཏེ་གནམ་མེད་ས་མེད་ཀྱི་ཉེན་ཁ་ཅིག་ར་ཨིན་མས་ལགས་ནཱ་ལུ། ཏེ་ཨ་ནི་ཚུ་ཡོད་རུང་ཌིའུ་ཊི་ཏེ་ཨ་ནི་ཚུ་ཡོད་ཏེ་མ་བཏུབ་བཏུབ་སྦེ་ལཱ་འབད་དགོ་ས་ལཱ་ཌིའུ་ཊི་བཏང་དགོ་ས་ལཱ་ཌིའུ་ཊི་བཏང་སྦེ་འབད་བའི་སྒང་ལས་ཏེ་ཨ་ནི་གིས་སེམས་ར་སྐྱིད་ཅི་ཟེར་ཞུ་ཡི་ལགས། ཚུན་ཚོད་རྒྱབ་སྐྱོར་གནང་མི་ཆ་ཁྱབ་ལུ་ཏེ་གནམ་མེད་ས་མེད་ཀྱི་ཧིང་དྭངས་མའི་གཏིང་ལས་ར་བཀའ་དྲིན་ཆེ། ཏེ་ང་གིས་ངེ་གི་ལྕོགས་གྲུབ་ཡོད་འཇོན་ཐབས་ཡོད་ཏེ་གྲུབ་གྲུབ་པའི་གི་ལཱ་རྩ་ལས་མེད། ང་བཅས་ར་གོངམ་ཟེར་ནི་མེད། མར་འོག་ལས་ཀྱི་མི་ཉམ་ཆུང་ཟེར་ནི་མེད། ཏེ་ང་བཅས་ར་གི་ཆ་རོགས་འདྲ་འདྲ་ཟེར་ནི་མེད། རྫོང་ཁག་20ནང་གི་མི་སེར་ཚོང་པ་ག་ར་གིས་ཏེ་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་ཏེ་རྒྱབ་སྐྱོར་སྦོམ་མཛད་གནང་མ་ལས་བརྟེན་ཏེ་ད་རེས་ལཱ་གི་གྲུབ་འབྲས་དེ་ཨ་ནི་ཅིག་ཐོན་ཚུགས་མི་དེ་ག་ར་གི་བཀའ་དྲིན་ཏེ་བླ་མའི་གི་ཐུགས་རྗེ་བྱིན་རླབས་མི་སེར་གྱི་བསོད་ནམས་ཁ་རྗེ་ལས་བརྟེན་ཏེ་གྲུབ་སོང་སོང་བའི་ཨིན་ཟེར་ཞུ་ནི་ཨིན་ལགས། ལྷོ་གཞིས་ཁ་བཞི་གི་ཏེ་རྒྱལ་ཁབ་ནང་སྐྱེས་མི་འདི་ཚུ་གི་དོན་དག་ལུ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དུས་རབས་17པའི་གི་འགོ་ལུ་ནཱ་ལུ་ཆིབས་ཁ་ལྷོ་ལུ་བསྒྱུར། ཧེ་མ་ང་བཅས་ཀྱི་ཏེ་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཟེར་མིང་མིན་འདུག་ལགས། ལྷོ་མུན་པའི་གི་ཡུལ་ཟེར་ཁ་ཁྲ་ཀླ་ཀློ་གི་ཡུལ་ཟེར་སྡོད་མི་འདི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བྱོན་ཞིནམ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས། དེ་གི་ནང་ལས་ཏེ་ང་བཅས་ར་ལྷོ་ཁྲིམས་མེད་ལུ་ཁྲིམས་རྫ་ལུང་མེད་ལུ་ལུང་བཏགས་ཏེ་གི་སྦེ་ད་ཨ་ནི་བཟུམ་ཅིག་གི་ཏེ་ད་བྱ་བ་རླབས་ཆེན་སྤྱོད་པ་རླབས་ཆེན་མཛད་པ་རླབས་ཆེན་མཛད་དེ་གི་སྦེ་ད་ད་རེས་ནངས་པ་མི་ལོ་400གི་ཏེ་རྗེས་སུ་ཡང་ང་བཅས་ཀྱི་འབྲུག་ཙན་དན་བཀོད་པའི་གི་རྒྱལ་ཁབ་འདི་ དབང་ཕྱུག་བརྒྱུད་འཛིན་གྱི་ཏེ་རྒྱལ་རབས་ཀྱི་འོག་ལུ་རང་དབང་རང་བཙན་སྦེ་ཏེ་གངས་བར་ན་གི་ཆུ་འཐུང་སྤྲིན་བར་ན་གི་ཉིམ་སྲོ་ཟེར་སླབ་སྟེ་འབད་ས་ཅིག་རུང་འདྲ། ཨ་ནི་སྦེ་ཡོད་མི་འདི་ཏེ་ད་ཆུ་འགོ་འདི་གངས་ལུ་གཏུགས་ཟེར་སླབ་དོ་བཟུམ་སྦེ་དང་པ་ར་ཏེ་ག་ཏེ་ལས་བྱུང་བྱུངམ་སྨོ་ཟེར་མར་ལས་ཡར་རིམ་པ་བཞིན་དུ་སྦེ་དེད་དེ་འགྱོཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་དང་གྲིབ་མ་ཁོ་གི་མཛད་ཤུལ་ལས་བརྟེན་ཏེ་གིས་ཨིན་པས་ཟེར། དེ་ལས་བརྟེན་ཏེ་གིས་སྦེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་འདྲ་སྟོང་སྐུ་ཅིག་བཞེངས་སོ་འདྲཝ་ཅིག་འབད་བ་ཅིན་གནས་སྐབས་སུ་ང་བཅས་ཀྱི་རྒྱལ་ཁབ་འདི་ནང་ལུ་ནད་ཡམས་མུ་གེ་འཁྲུག་རྩོད་ལ་སོགས་པ་ཐམས་ཅད་ཞི། གོང་མ་དབང་ཕྱུག་བརྒྱུད་འཛིན་ཡབ་སྲས་འདི་ཚུ་གི་སྐུ་ཚེ་ཞབས་པད་བརྟན། ཐུགས་བཞེད་ལྷུན་གྱིས་གྲུབ། བསྟན་འཛིན་གྱི་སྐྱེས་ཆེན་དམ་པ་འདི་ཚུ་གི་མཛད་པ་འཕྲིན་ལས་དར་ཞིང་རྒྱས་ནི་གི་ཆེད་དུ་ཨིན་མས་ལགས། མཐར་ཐུག་འབད་བ་ཅིན་དེ་ལས་བྱེད་འདི་ལུ་འབྲེལ་བ་ཐོགས་རིགས་ཐོགས་ཚད་ཅིག་འདི་ལགས། ང་བཅས་ར་ཕྱི་མ་ངན་སོང་གི་སྡུག་བསྔལ་ཟེར་མི་འདི་མ་པ་ལས་མྱོང་མ་དགོ་པར་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་འཕགས་པ་སྤྱན་རས་གཟིགས་དང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཞུགས་པའི་གི་ཞབས་ས་ལུ་སྐྱེ་ནི་གི་ཆེད་དུ་ཨིན་པས། ད་ཨ་ནི་འབདཝ་ད་ལུ་གནས་སྐབས་མཐར་ཐུག་གི་དགོས་པ་ཨ་ནེམ་ཅིག་ལུ་དམིགས་ཏེ་གིས་སྦེ་ཏེ་སློབ་དཔོན་སྐུ་མཚམས་ཁོ་ར་གིས་བླ་མའི་གི་ལུང་བསྟན་འདི་སེམས་ཁར་བཞག། གོང་མའི་གི་བཀའ་དྲིན་འདི་སྤྱི་བོ་ལུ་ཁུར། མི་སེར་གྱི་རྒྱབ་སྐྱོར་འདི་ལུ་ཏེ་བརྟེན་ཏེ་གིས་སྦེ་ད་ཅི་ཁོ་ར་གིས་ཞུ་དོ་བཟུམ་སྦེ་ད་ཨ་ནེམ་ཅིག་གི་ལས་འགུལ་གྲུབ་སྟེ་གིས་སྦེ་ད་ཧ་ལམ་ཏེ་ད་ཅི་ཞུ་དོ་བཟུམ་ར་ལཱ་འབད་བ་ཅིན་ཏེ་95%་དེ་ཅིག་གྲུབ་སོང་ནི་ལགས། དཔལ་ལྡན་བླ་མའི་སྟོང་སྐུ་བཞེངས་ནི་ལས་འགུལ་འདི་གིས་སྤྱིར་སངས་རྒྱས་ཀྱི་བསྟན་པ་དར་ཞིང་རྒྱས་ནི་དང་ལྷག་པར་དུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་གུ་རུ་རིན་པོ་ཆེ་གིས་གསང་སྔགས་ཀྱི་ཞིང་སྦེ་བྱིན་གྱིས་བརླབས་གནང་བའི་བཀའ་དྲིན་དང་དཔལ་ལྡན་འབྲུག་པ་རིན་པོ་ཆེ་གིས་ཕྱོགས་ལས་རྣམ་པར་རྒྱལ་བའི་རྒྱལ་ཁབ་གཅིག་སྒྲིལ་བཟོ་གནང་བའི་བཀའ་དྲིན་གུ་མ་འོངས་སྔོན་གཟིགས་ཅན་གྱི་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་རིམ་བྱོན་ཚུ་གི་བླ་ན་མེད་པའི་ཐུགས་བསྐྱེད་དང་མཛད་བྱ་བཟང་པོ་ཚུ་ལས་བརྟེན་འཛམ་གླིང་རྒྱལ་ཁབ་གཞན་ཚུ་གི་སྦུག་ན་རང་དབང་རང་བཙན་གྱི་ཐོག་ལུ་དགའ་སྐྱིད་ཕུན་སུམ་ཚོགས་ཏེ་ཡོད་པའི་བཀའ་དྲིན་ཚུ་སེམས་ཁར་དྲན་ཏེ་ང་བཅས་རའི་རྒྱལ་ཁབ་འདི་སྔར་ཡང་དཔལ་ལྡན་འབྲུག་པ་དང་ད་ཡང་ཕྱོགས་ལས་རྣམ་རྒྱལ་སྦེ་ར་གནས་བཅུག་ཟེར་ཞུ་ནི་ཨིན། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGBགི་ཐོག་ལས་བསམ་རྩེ་ལས་སྲིབ་སོ་གི་གཞུང་ལམ་ཁར་རྩིག་གདན་རྐྱབ་ནི་དང་ལྗིད་ཏི་ཟམ་གྱི་རྩིག་གདན་དང་རྩིགཔ་རྐྱབ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་ཕྱི་ཚེས་3གྱི་ཕྱི་རུ་ཆུ་ཚོད་4དང་སྤྱི་ཟླ་10པའི་ཕྱི་ཚེས་5གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་དང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་གཟིགས་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལོ་2ཀྱི་རིང་ཁག་འབག་གི་ཐོག་ལུ་སྡོད་གཡོགཔ་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18 ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་ཕྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་འདི་སྤྱི་ཟླ་10པའི་ཕྱི་ཚེས་10གྱི་དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་དོན་ལུ་17914971དང་ཡང་17121474གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་ཕྱི་ཚེས་23ལས་རྒྱལ་སྤྱིའི་ས་མཚམས་སྒོ་ར་ལོག་སྒོ་ཕྱེཝ་དང་འབྲེལ་རྒྱ་གར་གྱི་གཞུང་ལམ་བརྒྱུད་དེ་ལྷོ་ཕྱོགས་རྫོང་ཁག་ཚུ་ནང་རྒྱུན་འགྲུལ་འཐབ་པའི་སྐབས་ཕུན་ཚོགས་གླིང་ལས་བསམ་རྩེ་དང་སྲིབ་སོ་ལུ་རྒྱུན་འགྲུལ་འཐབ་པའི་སྐབས་རྡོ་འཁོར་ཚུ་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དང་གཞན་མི་སྣུམ་འཁོར་ཚུ་ནང་འཁོད་ཀྱི་ལམ་ལག་ལེན་འཐབ་དགོཔ་དང་ཕུན་ཚོགས་གླིང་ལས་སྒོམ་ཕྲུག་དང་པག་གླིང་རྒྱུན་འགྲུལ་འཐབ་མི་ཚུ་རྒྱ་གར་གྱི་གཞུང་ལམ་ལས་རྒྱུན་འགྲུལ་འཐབ་ཆོག་ཟེར་ཨིན་མས། གཞན་མི་རྒྱུན་ལམ་ལག་ལེན་འཐབ་མི་ཚུ་ལུ་ཀོ་བིཌ་སྔོན་འགོག་ལམ་ལུགས་སྔར་ག་ཨིནམ་སྦེ་ར་ལག་ལེན་འཐབ་གནང་ཟེར་ཨིནམ་ད་ལམ་འགྲུལ་པ་ཚུ་གིས་ལམ་ལུགས་ལུ་གནས་ཏེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་འབད་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་དོན་ལུ་32260000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་ཕྱི་ཚེས་24གཟའ་ཉིམ་ལུ་གྱི་ཟླ་གོངམ་གི་གློག་ཐག་བཀལ་བའི་11འབད་མི་འདི་ཕོག་ནི་ཨིནམ་ལས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6:30ཚུན་བྱེ་མའི་ནང་དང་སེ་ལུ་ནང་སེང་གེ་འཕྲུལ་ཁང་སྤུ་ལི་ནང་གྱི་ཟླ་གོངམ་ས་གཏེར་དང་སྨན་ཁང་དེ་ལས་ཙན་དན་བཏབ་ས་ས་གོ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་དོན་ལུ་16ཨང་12500གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་འབད་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་དོན་ལུ་32260000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་G+3་སྡོད་ཁྱིམ་དང་འོང་འབབ་འབྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9་པའི་སྤྱི་ཚེས་30་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་གཟིགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་འབབ་དང་འབྲེལ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་ལུ་དངུལ་ཀྲམ་115,990་གནས་པའི་སེམ་སང་ཛི་ཕོལཌ་3་དང་གཞན་མི་དྲུག་ལུ་དངུལ་ཀྲམ་16,200་གནས་པའི་སེམ་སང་གེ་ལེག་སི་F62་རེ་བྱིན་ནི་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནིའི་དོན་ལུ་སྙན་སྤྲོད་ཚོང་མགྲོན་པ་ཚུ་གིས་སྤྱི་ཚེས་28་ཚུན་རྩིས་ཤོག་བཙུགས་དགོཔ་དང་ཁ་རྗེ་གདམ་འཐུ་གི་གྲུབ་འབྲས་དེ་སྤྱི་ཟླ་9་པའི་སྤྱི་ཚེས་29་ལུ་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཕེསི་བུཀ་གི་ཐོག་ལས་བརྙན་ཐུང་སྦེ་གསལ་བསྒྲགས་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tashicell.com་ནང་གཟིགས་ནི་དང་ཡང་770000་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། དེ་བ་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའི་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་དེ་ད་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV་ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIV་གི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའི་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV་བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIV་གི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུང་མི་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་ནི་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཞབས་ཏོག་ལྷན་ཁག་གིས་སར་ཊི་ཕའིཌ་བིལ་ཌར་ཟེར་ངོ་སྦྱོར་ཡོད་པའི་གི་བཟོ་སྐྲུན་ལས་སྡེ་གི་ལམ་ལུགས་ཅིག་སྒོ་འབྱེད་འབད་ཡི། རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་ནི་སྦེ་ཡོད་མི་གི་དོན་ལུ་ས་གནས་ཐེམ་ཐེ་ཁ་ལས་ཕར་བཅའ་སྒྲིག་ཚུ་རྐྱབ་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རང་གི་དོན་ལུ་ཁྱིམ་ཚུ་རྐྱབ་ད་འཕྲལ་འཕྲལ་ཏེ་ལཱ་འགོ་ཚུ་མནོ་མནོ་ས་འགྱོ་མ་བཏུབ་པར་བུང་སྐམ་མགུ་ཏོ་ན་དོ་ཡོདཔ་ཨིན། ཨིན་རུང་དེ་བཟུམ་མའི་སྟབས་མ་བདེཝ་ཚུ་མི་དགོ་པས་ཟེར་མནོ་བ་ཅིན་ཞབས་ཏོག་ལྷན་ཁག་གིས་ཏེ་ཐབས་ཤེས་ཅིག་སྟོན་ཏེ་འདུག། ཏེ་ཇོ་བདག་ཚུ་གིས་ཁོང་ར་གི་ཁྱིམ་འདི་སར་ཊི་ཕའིཌ་བིལ་ཌར་ཟེར་ངོ་སྦྱོར་ཡོད་པའི་གི་བཟོ་སྐྲུན་ལས་སྡེ་ཚུ་ལུ་རྐྱབ་བཅུག་པ་ཅིན་འཇམ་ཏོང་ཏོ་འོང་ཟེར་བཤདཔ་ཨིན་པས། ཏེ་སར་ཊི་ཕའིཌ་བིལ་ཌར་ཟེར་མི་ཚུ་ཡང་སྒེར་གྱི་ཁྱིམ་རྐྱབ་ནི་གི་དོན་ལུ་གཞུང་གིས་ངོ་སྦྱོར་གནང་ཡོད་པའི་གི་ལས་སྡེ་ཨིན་པས། ཏེ་ད་རེས་ལམ་ལུགས་འདི་སྒོ་འབྱེད་འབད་མི་དང་འབྲེལ་ཏེ་ལྷན་ཁག་གིས་བཟོ་སྐྲུན་ལས་སྡེ་གསུམ་ཐོ་བཀོད་འབད་ཡོདཔ་ཨིན། ཁྱིམ་རྐྱབ་པའི་སྐབས་བཟོ་བཀོད་འབད་ནི་ལས་འགོ་བཙུགས་ལས་མི་འཚོལ་ནི་དང་ལཱ་ས་ལུ་ལཱ་ཚུ་ལྟ་རྟོག་འབད་ནི་ཚུན་ཚོད་ག་ར་ཇོ་བདག་དེ་གིས་འབད་དགོཔ་ལས་མགུ་རྙོག་དྲགས་ཅིག་ཨིན་མས། ཨིན་རུང་ལཱ་འདི་ཚུ་ག་ར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་གིས་འབད་ཚུགས་ནི་ཨིནམ་ལས་ཁྱིམ་གྱི་ཇོ་བདག་ཚུ་ལུ་གདམ་ཁ་ཡོདཔ་ཨིན་མས། You basically have to be the contractor for the construction of our own house. ཁྱིམ་རྐྱབ་ད་ལུ་ཁྱིམ་གྱི་ཇོ་བདག་འདི་ཁག་འབག་བཟུམ་ཅིག་སྦེ་ལཱ་འབད་དགོ་པས། ཏེ་ད་ལས་ཕར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་སྤྲོད་ད་པ་ཅིན་ཁོང་འབད་ས་ལུ་ཆུ་བཙུགས་མི་དང་མེ་བཙུགས་མི་ལ་སོགས་པའི་བཟོ་རིག་གི་མི་སྟོབས་ཚུ་དང་འཕྲུལ་ཆས་ཚུ་མ་ལང་ལངམ་སྦེ་ཡོདཔ་ལས་འཇམ་ཏོང་ཏོ་སྦེ་འབད་ཚུགས། Currently, that you are doing when you are constructing house, that will be done by, taken over by the certified builders. ཁྱིམ་རྐྱབ་ནི་སྦེ་ཡོད་མི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་གདམ་ཁ་རྐྱབ་བཅུག་ནིའི་དོན་ལས་ལས་སྡེ་འདི་ཚུ་གི་སྲིད་བྱུས་ཚུ་དགོཔ་འདུག་ཟེར་བཤད་ཅི། I'm also hoping that the ministry and CDB will come up with certain policies. ལྷན་ཁག་དང་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཁ་ཐུག་ལས་མི་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་བློ་གཏད་ཚུགས་ནིའི་དོན་ལས་སྲིད་བྱུས་ཚུ་ཡང་བརྩམ་གནང་བའི་རེ་བ་ཡོད། དབང་འཛིན་ཚུ་གིས་དེ་བཟུམ་མའི་བཟོ་སྐྲུན་གྱི་ལཱ་ཚུ་ངོ་སྦྱོར་ཡོད་པའི་ལས་སྡེ་ཚུ་གིས་འབད་དགོ་ཟེར་བའི་སྲིད་བྱུས་ཅིག་བཟོ་ད་པ་ཅིན་ལས་སྡེ་དེ་ཚུ་དང་མི་སེར་ཚུ་དེ་ལས་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས། Not only the builders, but also the people and the economy of the country. Till now, we can see that all the works, all the private buildings are built. ང་བཅས་ལུ་དེ་བཟུམ་མའི་གི་གོ་སྐབས་ཐོབ་ད་ལུ་འབྲུག་པའི་མི་ཚུ་ལུ་གཡོག་གི་གོ་སྐབས་བྱིན་ཚུགས་པས། ཏེ་དེ་ཁ་ལས་ང་བཅས་རའི་ཏི་རུ་འདི་རྒྱལ་ཁབ་ནང་ར་སྡོདཔ་མ་ཚད་གཡོག་གི་གོ་སྐབས་བཟོ་ཚུགས་པས། To be done before you start the project. ལྷན་ཁག་གིས་བཀོད་མི་ནང་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལག་ལེན་འཐབ་བཅུག་ནིའི་དོན་ལས་འབྲུག་གི་ཁྱིམ་བཟོའི་ལམ་ལུགས་ནང་ཡོད་པའི་ཁྱད་རིག་གི་དགོས་མཁོ་ཚུ་དམ་དམ་སྦེ་ར་ལག་ལེན་འཐབ་འོང་ཟེར་ཨིནམ་ད་དེ་ཚུ་ཡང་བཟོ་སྐྲུན་གྱི་ལཱ་ཚུ་ངོ་སྦྱོར་ཡོད་པའི་བཟོ་རིག་འགོ་དཔོན་ཚུ་གིས་ལྟ་རྟོག་འབད་ནི་དང་དེ་ནང་ལུ་ངོ་སྦྱོར་ཡོད་པའི་ཆུ་བཙུགས་མི་དང་མེ་བཙུགས་མི་དགོཔ་སྦེ་ཨིན་མས། ལམ་ལུགས་འདི་གིས་རྒྱལ་ཁབ་ནང་བཟོ་སྐྲུན་གྱི་ལས་སྡེ་ཚུ་ནང་ཁྱད་རིག་གི་འགྱུར་བ་འབག་འོང་ཚུགས་པའི་རེ་བ་བསྐྱེདཔ་ཨིན་མས། ད་རེས་རྒྱལ་ཁབ་ནང་ཁག་འབག་2700་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་པའི་དོན་ལུ་ལོ་འགོ་ཕྱེ་བ་ལུ་ཉིནམ་གཉིས་ལས་བརྒལ་མེདཔ་ལས་མི་ཚུ་ག་ར་ས་ལངས་ཏེ་ཡོདཔ་ཨིན། ཏེ་སྤ་རོ་ལུ་ཡོད་པའི་ལག་བཟོ་ཚོང་ཁང་ཚུ་གི་དོན་ལུ་དུས་ཚོད་འདི་ཧེ་མའི་གི་ལོ་ཕྱེད་དང་གསུམ་གྱི་རིང་ལུ་ཏེ་སྒུག་སྟེ་ར་ཡོད་པའི་དུས་ཚོད་ཅིག་ཨིན་པས། ཏེ་ཨིན་རུང་ཚོང་འདུས་ཁྲོམ་ཁ་ལུ་ཏེ་ལག་བཟོ་ཚོང་ཁང་གྱངས་ཁ་མ་ཆོདཔ་ཅིག་ཡོདཔ་ཨིན་རུང་ནད་ཡམས་འདི་གིས་ཏེ་ཚོང་ཁང་མང་ཤོས་ཅིག་སྒོ་བསྡམ་དགོཔ་ཐོན་ཡོདཔ་ད་ལ་ལུ་ཅིག་ཏེ་ཚོང་གཞན་ཡང་བཙུགས་དགོཔ་ཐོན་ནུག། ལོ་27་ལང་མི་པདྨ་དབང་འདུས་འདི་ད་རེས་ཁོ་རའི་ཟ་ཁང་འདི་ལོག་སྟེ་ར་ལག་བཟོ་ཚོང་ཁང་སྦེ་བཟོ་སྟེ་རྩ་ཚུགས་མ་ཚུགས་པར་སྡོད་ནུག། ཏེ་སྤྱི་ལོ་2021་གི་སྤྱི་ཟླ་8་པའི་ནང་ཕྱིའི་མི་ག་ཡང་འོང་ནི་མེདཔ་ལས་པདྨ་གིས་ལག་བཟོ་ཚོང་ཁང་འདི་ཟ་ཁང་སྦེ་བཟོ་ཡོདཔ་ཨིན་མས། ད་ཨ་ཞིམ་ཅིག་ཡོད་པས་ལགས། ནཱ་ལུ་ཁྱེད་ར་ཧན་ཌི་ཀརེཕ་ཨིན་པས་ལགས། ཏེ་ང་གིས་ཧོ་ཊེལ་ཅིག་བཙུགས་ཡི་ཟེར་ཞུ་ནི་ཨིན། ཏེ་ཨ་ཞིམ་འདི་གོ་རོ་སི་རི་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་སྦེ་ཙམ་ཅིག་ད་ང་བཅས་ད་རིམ་བཞིན་དུ་གི་ཨ་ནི་ད་རེནཊ་འདི་ཨ་ནི་སྦེ་སྤྲོད་ཡི་ཟེར་ཞུ་ནི་སྦེ་ཨིན། དེ་ལས་ད་གེམ་གྱི་ཐད་ཁར་ལུ་ད་བི་ཛ་མེ་ཤིན་མས་ལགས། ད་ཨ་ནི་གི་དོན་ལུ་ཨཔ་ཌེཊ་འབད་ནི་ཚུ་ག་ར་འབད། ད་གེམ་འདི་ཨིན་ཚེས་23་འབདཝ་ད་ལུ་གནམ་མེད་ས་མེད་སང་ལངས་ཏེ་ཡོད་ཟེར་ར་ཞུ་དོ་ལགས། པདྨ་བཟུམ་སྦེ་ཨོ་རྒྱན་མཚོ་མོ་ཡང་མོ་རའི་ཚོང་ཁང་ནང་ལུ་ཅ་ལ་ཚུ་བཞེས་པའི་སྒང་ཨིན་མས། ཏེ་ལོ་གཉིས་ལྷགཔ་ཅིག་གི་རིང་ཚོང་ཁང་འདི་ཚོད་བསྲེ་བཙོང་ས་སྦེ་བཟོ་སྟེ་ཡོདཔ་ད་ཨོ་རྒྱན་གྱིས་སླབ་མིའི་ནང་ད་རེས་རྒྱལ་ཁབ་ནང་ལྟ་བཤལ་པའི་ལམ་ལུགས་གསརཔ་བཟོ་མི་འདི་ལས་རེ་བ་སྦོམ་སྦེ་ར་བསྐྱེད་དོ་ཟེར་བཤད་ཅི། Previously, we have all kinds of tourism, with the ཧེ་མ་འབད་བ་ཅིན་ཉིན་ལྟར་གྱི་དུས་མ་ཚུགས་པར་ཡོདཔ་ལས་ལྟ་བཤལཔ་ག་ཅི་བཟུམ་ཡང་འོང་ནི་ཡོད། དེ་སྒང་དེ་དང་བསྟུན་པའི་ཚོང་རྐྱབ་ཨིན། ད་རེས་དུས་ཚོད་ཡར་སེང་འབད་ཡོདཔ་ལས་ལྟ་བཤལཔ་ཡང་ཕྱུགཔོ་ཚུ་འོང་དོ་འོང་། དེ་འབདཝ་ལས་ཅ་ལ་ཚུ་ཡང་སྤུས་ཚད་ལེགས་ཤོམ་དགོ་པས། Quality stuff, དེ་ལས་ཨ་ནི་ཚུ་ལུ་ར་ཨེ་ཕོརཌ་འབད་ཚུགས་ནི། སྤ་རོ་ཁྲོམ་ཁ་ལུ་ལག་བཟོ་ཚོང་ཁང་50་ལྷགཔ་ཅིག་ཡོད་ས་ལས་ནད་ཡམས་འདི་ཐོན་ཞིནམ་ལས་ཚུར་ཚོང་ཁང་བརྒྱ་ཆ་90་དེ་ཅིག་ར་ལ་ལུ་སྒོ་བསྡམས་ལ་ལུ་ཚོང་ཁང་གཞན་བཙུགས་དགོཔ་ཐོན་ནུག། ད་རེས་ཁོང་ག་ར་གིས་ལོག་སྟེ་ར་ལག་བཟོ་ཚོང་ཁང་ཚུ་བཙུགས་ཏེ་ཡོདཔ་ཨིན་མས། ད་ལྟོ་ཚུན་ཚོད་པེན་ཌེ་མིག་གིས་སྦེ་ང་བཅས་ལུ་ཏེ་ད་ལྟོ་བེ་སིཀ་སེ་ལ་རི་ནང་རྐྱངམ་ཅིག་སྦེ་ཨིན་པས་ལགས། ཏེ་གེམ་འདི་ཚུ་ཧེ་མ་འབད་བ་ཅིན་འདི་ང་བཅས་བེ་སིཀ་སེ་ལ་རི་དང་ས་ཌེན་ཨ་ནི་ཀོ་མི་ཤཱན་བཟུམ་སྦེ་ང་བཅས་སྦྱིན་བདག་ནང་ལས་ཐོབ་ནི་ཨིན། ཏེ་ཨ་ནི་འབདཝ་ད་ལུ་ད་ཨ་ནི་ནང་ཡང་ང་བཅས་ར་ཨ་ཙི་ཅིག་བེ་ནི་ཕིཊ་ཅིག་འདུག་ལགས་ཕའི་ནེན་ཤལ་ལི། So looking forward ལགས། ད་ནཱ་ལུ་ལེགས་ཤོམ་སྦེ་འོང་ཟེར་བ་ཅིན་ཀན་ཊི་རི་ལུ་ཨི་ཀོ་ནོ་མི་ཀ་ལི་བེ་ནི་ཕིཊ་འགྱོ་ནི་མས། And moreover ང་བཅས་ར་ལུ་འབད་རུང་གིས་ it's gonna benefit མས་མེན་ན་སྨོ་ལགས། ད་3་years ཚུན་ཚོད་མི་ཏེ་ལོག་སྟེ་ར་ལཱ་ནང་ཨ་ནི་སྦེ་འགྱོ་ནི་ཐོབ་པས། ད་ཨེག་སའིཊ་མེནཊ་འདི་དེ་མས། ལག་ཆ་འདི་ཚུ་བཙོང་སྟེ་ཡོད་ལགས། དེ་ཤུལ་ལས་ང་ར་གིས་ཚོང་ཨ་ཙི་རེ་བཀལ་འབདཝ་ད་ཤོལ་འདི་ཚུ་བཀལ་འབདཝ་ད་ཁོང་ཧེན་ཌི་ཀརེཕ་ཀྱི་འདི་ཚུ་ལེགས་ཤོམ་སྦེ་སེལ་བཅུག། ཏེ་ཁེབ་ས་ཡང་ལས་ཨ་ནི་ཧེན་ཌི་ཀརེཕ་ར་དྲག་པས་ཟེར་སླབ་མི་འདི་གིས། ཏེ་ད་མགྱོནམ་མི་འོང་ནི་ཏ་རིག་23་ནང་ག་ར་སྒོ་ཕྱེ་ཟེར་སླབ་ཨ་ནི་འབད་ནི་འདི་ཏེ་ང་ཧེན་ཌི་ཀརེཕ་སེལ་ཡི་ལགས། དེ་དང་གཅིག་ཁར་སྤ་རོ་གི་ཁྲོམ་དེ་ར་ལེགས་བཅོས་བཏང་དོ་ཡོདཔ་ད་འགོ་དཔོན་ཚུ་གིས་ཁྲོམ་ཁ་ལས་ཕར་ཕྱག་བདར་རྐྱབ་དོ་ཡོདཔ་མ་ཚད་མཐུན་རྐྱེན་ཚུ་ཡང་བཅོ་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་5་དེ་ཅིག་ཁར་ལུ་ཕུན་ཚོགས་གླིང་ཊམ་བྲག་ར་ལུ་ཏེ་སྣུམ་འཁོར་ཊག་ཅིག་འབོ་རིལ་བའི་རྐྱེན་ངན་ནང་བསམ་རྩེ་ལས་ཨིན་མི་ཏེ་སྐྱེས་ལོ་30་ལང་ཨིན་མི་དེད་གཡོགཔ་འདི་ལུ་ཤི་རྐྱེན་བྱུང་ནུག། ཨིན་རུང་ཏེ་དེད་གཡོགཔ་དང་གཅིག་ཁར་ལུ་འགྲུལ་པ་གཉིས་ཡོད་མི་འདི་ཏེ་སྐྱོན་ག་ནི་ཡང་མ་བྱུངམ་ཨིན་པས། ཏེ་ཕུན་ཚོགས་གླིང་གི་ཁྲིམས་སྲུང་འགག་པ་དང་འཁྲིལ་བ་ཅིན་རྐྱེན་ངན་འདི་ཏེ་སྣུམ་འཁོར་འབོ་རིལ་ས་གི་ས་གོ་ནང་ལུ་ལམ་རྒྱ་ཆུང་ཀུ་ཡོད་པའི་ཁར་ཆརཔ་རྐྱབ་ནི་འདི་གིས་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་པས། རྩི་རང་ལུ་ས་སྣུམ་བླུག་ས་གི་ས་གོ་ཅིག་རྐྱབ་པའི་སྒང་ར་ཡོདཔ་ལས་ཏེ་མི་སེར་ཚུ་སེམས་དགའ་སྟེ་འདུག། དེ་ཏེ་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུག་ས་གི་ས་གོ་འདི་ད་རེས་ཀྱི་ཟླཝ་ནང་ལས་དམ་ཕུ་ཁྲོམ་ཁ་ལུ་རྐྱབ་ནི་འགོ་བཙུགས་ཡོདཔ་ཨིན་མས། ད་རེས་ས་སྣུམ་བླུག་སའི་ས་གོ་རྐྱབ་ནི་གི་ལཱ་ཚུ་ཤུལ་ལང་པའི་སྒང་ར་ཡོདཔ་ད་ས་གོ་འདི་སང་ཕོད་སྤྱི་ཟླ་4་པའི་ནང་རྐྱབ་ཚར་བའི་རེ་བ་འདུག། ཏེ་ས་གོ་འདི་ཡང་རྩི་རང་རྫོང་ཁག་ཁྲིམས་ཁང་གི་སྦོ་ལོགས་ཁར་ས་ཆ་ཌེ་སི་མཱལ་30་ནང་རྐྱབ་དོ་ཡོདཔ་ཨིན་མས། ད་རེས་ཁྲོམ་འདི་ནང་ས་སྣུམ་བླུག་སའི་ས་གོ་གཅིག་ལས་བརྒལ་མེད་མི་དེ་གིས་ཞབས་ཏོག་ཚུ་རྩི་རང་གི་རྒེད་འོག་12་ཀྱིས་མ་དོ་བར་དར་དཀར་ན་གི་ཉེ་འདབས་ཀྱི་རྒེད་འོག་ཚུ་དང་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་བདའ་སྟེ་རྒྱུ་འགྲུལ་འཐབ་མི་སྣུམ་འཁོར་100་ལས་བཅད་མི་ཚུ་ལུ་ཡང་བྱིནམ་ཨིན་མས། ངེ་འབད་བ་ཅིན་གནམ་མེད་ས་མེད་སྟབས་བདེ་ནི་མས་པ། མར་ཅིག་རྐྱངམ་ཅིག་འབད་བ་ཅིན་མར་ཏེ་ཏེ་ཁར་ག་རི་མངམ་ཨིན་དེ་གིས་ཕར་ཚུར་འགྲོ་འགྲུལ་འབདཝ་ད་ཨ་ཙི་ལཱ་ཁག་རྐྱབ་མས་པ། མར་ཁུ་མེད་ཨ་ནི་བཟུམ་ཐོནམ་མས་པ་ཟེར། ད་ཡུལ་པའི་ག་རི་འདི་གནམ་མེད་ས་མེད་ཏེ་ད་ཡུལ་པའི་ཧ་ལམ་ཏེ་ཧེ་མ་དང་ཕྱད་པའི་གི་བརྒྱ་ཆ་དང་བརྒྱ་ཆ་སྦེ་ཡར་ལོག་ལོག་ལྟབ་ཡར་སོ་ཡི་ཟེར་ཞུ་ནི། ཅིག་ཡོད་པ་ཅིན་དོ་རུང་ཨ་ཙི་ཙི་ཏེ་མེད་པ་གུ་ནི་རེ་བ་ཅིག་འདི་གེ་སྦེ་ལགས། ཨ་ཙི་ཙི་གོང་ཨ་ཙི་མི་འཇམ་པ་སོང་ནུག། བི་ཨོ་ཊི་རྩིས་ཀྱི་འདི་ཨ་ཙི་དམ་མི་ཟེར་མས་ལགས། མར་ཁུ་འདི་ང་བཅས་ཁྲེ་ཁྲེ་སྐབས་ཅིག་འདི་ང་བཅས་ཕར་ཚུར་འགྱོ་ནི་རི་ཟརབ་ཐོབ་ཨ་ནི་འབདཝ་ད་ཁྲེ་ཁྲེ་མར་ཁུ་གི་མར་ཁུ་མ་ཐོབ་པར་ཨ་ནི་སྦེ་རི་ཟརབ་ཡང་བཀོ་བཞག་དགོ་པས། ཨིན་རུང་འབྲུག་ཚོང་འབྲེལ་ལས་འཛིན་ནང་ལས་འགོ་དཔོན་ཅིག་གིས་སླབ་མིའི་ནང་ས་གོ་འདི་ནང་ལས་མེ་རླུང་འཇའ་ཟི་གསོ་ནི་གི་ཞབས་ཏོག་ཚུ་མི་བྱིན་ཟེར་བཤད་ཅི། ད་རུང་ལས་འཛིན་འདི་གིས་དེ་བཟུམ་གྱི་ས་གོ་ཚུ་གཞན་མི་རྫོང་ཁག་དག་པ་ཅིག་ནང་ཡང་རྐྱབ་པའི་སྒང་ཡོདཔ་མ་ཚད་དུས་ཅི་སྤྱི་ཟླ་12་པའི་ནང་ལས་གསར་སྤང་སྦུར་ལུ་དང་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ཡང་རེ་རེ་རྐྱབ་ནི་གི་ལཱ་འགོ་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྫོང་ཁག་གཞན་ཁ་ལས་ཕར་བྱ་ཤ་གི་དོན་ལུ་བྱ་གསོ་མི་གི་ཚོང་འདི་ལེགས་ཤོམ་འགྱོ་དོ་ཡོད་ནི་དེ་གིས་པདྨ་དགའ་ཚལ་ལུ་མི་གཅིག་གིས་བྱ་ཤའི་དོན་ལུ་བྱ་གསོ་ནི་འགོ་བཙུགས་ཏེ་འདུག། ཏེ་རྫོང་ཁག་འདི་ནང་དེ་བཟུམ་མའི་བྱ་གསོ་སྐྱོང་ཁང་འགོ་དང་པ་བཙུགས་མི་ངག་དབང་ཚེ་རིང་གིས་ཏེ་ས་གནས་དེ་ཁར་ལུ་བྱ་ཤ་ནང་འདྲེན་འཐབ་ནི་འདི་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ནོར་བུ་སྒང་རྒེད་འོག་བོ་རོང་མོ་ལས་སྐྱེས་ལོ་53་ལང་མི་གི་ངག་དབང་ཚེ་རིང་གིས་བྱ་གསོ་སྐྱོང་ཁང་འདི་ཧེ་མ་གི་ཟླཝ་ནང་ལུ་འགོ་བཙུགས་ཏེ་སྦེ་ཡོདཔ་ད་དེ་ནང་ལུ་བྱ་1300་དེ་ཅིག་ཡོདཔ་ཨིན་པས། ཁོ་གིས་བྱི་ཅུང་ཚུ་ཡང་གསར་སྤང་ལས་ཉོ་ནུག། ས་གཞི་ཁར་ལཱ་འབད་མི་ཅིག་འབདཝ་ལས་དེ་བཟུམ་མའི་གི་ལཱ་མ་འབད་བར་ཐབས་ར་མིན་འདུག། ང་ར་ཨ་ལུ་ལེ་ཤ་གསོ་ནི་ཡོད། མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ལུ་ས་ཡི་སྐྱིད་སྡུག་གནང་ཡོདཔ་ལས་ད་རེས་འོང་འབབ་བཟོ་ཚུགས་པའི་རེ་བ་བསྐྱེད་དེ་བྱ་གསོ་སྐྱོང་ཁང་ཅིག་འགོ་བཙུགས་ཅི། ཏེ་ད་རེས་བྱ་འདི་ཚུ་ཕོཝ་རྒྱགས་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ཤུལ་མ་གི་བདུན་ཕྲག་ནང་ལས་བཙོང་ནི་ཨིན་པས། ཁོ་གིས་བྱ་ཤ་དེ་ངང་ལམ་དྲུང་ཁག་ནང་འཁོད་ལུ་བཙོང་ནི་གི་རྩིས་རྐྱབ་དོ་ཡོདཔ་ད་ཁོ་གིས་སླབ་མིའི་ནང་ལཱ་འདི་འགོ་བཙུགས་པའི་སྐབས་ལུ་སྟབས་མ་བདེཝ་ཨ་ཙི་རེ་ཐོན་ཏེ་འབད་རུང་ད་རེས་ཉམས་མྱོང་ཐོབ་སྟེ་སྦེ་ཡོད་ཟེར་བཤད་ཅི། དེ་བཟུམ་མའི་ལཱ་འགོ་དང་པ་འབད་དོ་ཡོདཔ་ལས་ལཱ་ཁག་བཏང་ཡི། བྱི་ཅུང་ཚུ་ལེགས་ཤོམ་སྦེ་ར་བདག་འཛིན་འཐབ་དགོ་པས། ངེ་གི་བྱི་ཅུང་300་དེ་ཅིག་ཤི་སོ་ཡི། ངག་དབང་གིས་བྱ་2000་དེ་ཅིག་ཤོང་ཚུགས་པའི་གི་བྱ་ཁྱིམ་ཚུ་ཡང་རྐྱབ་ནི་གི་འཆར་གཞི་འདུག། ཏེ་ཁོ་གིས་བྱ་གསོ་སྐྱོང་ཁང་དེ་གཞི་བཙུགས་འབད་ནི་གི་དོན་ལུ་དངུལ་ཀྲམ་འབུམ་ལྔ་ལྷགཔ་ཅིག་འགྲོ་སོང་བཏང་ནུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། པ་ཀི་སི་ཐན་ལུ་ཆུ་རུད་ཐོན་མི་དེ་གིས་ཏེ་ཆུ་ལས་བརྟེན་པའི་ནད་གཞི་ཐོབ་མི་དེ་ཚ་གྱང་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དབང་འཛིན་ཚུ་གིས་ཏེ་ནད་གཞི་དེ་ལས་བརྟེན་འདས་པའི་ཆུ་ཚོད་24་ནང་ལུ་ཏེ་ཉུང་ཤོས་ར་མི་དགུ་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་དེ་འདུག་ཟེར་ཨིན་པས། ཏེ་ཤི་རྐྱེན་བྱུང་མི་གི་གནད་དོན་ཆ་མཉམ་ར་ཤར་ལྷོ་གི་མངའ་སྡེ་ནང་ལས་སྙན་ཞུ་འབད་ཡོདཔ་ད་དེ་ཡང་ཏེ་མངའ་སྡེ་འདི་ནང་ཆུ་རུད་ཐོན་མི་དེ་གིས་སྤྱི་ཟླ་བདུན་པ་ལས་ཚུར་ཏེ་མི་300་ལྷགཔ་ཅིག་ལུ་ཤི་རྐྱེན་བྱུང་ནུག། འགོ་དཔོན་ཚུ་གིས་སླབ་མིའི་ནང་སིན་གྱི་མངའ་སྡེ་ནང་མི་འབུམ་གཅིག་དང་སྟོང་ཕྲག་37་ལྷགཔ་ཅིག་ལུ་ཆབ་གསང་གཤག་ནི་དང་མི་སྟོང་ཕྲག་བཞི་དེ་ཅིག་ལུ་ཚད་ནད་མ་ལེ་རི་ཡ་ཚུ་ཐོབ་སྟེ་ཡོདཔ་ཨིན་མས། དེ་བཟུམ་སྦེ་ཆུ་རུད་དེ་ལས་བརྟེན་མི་འབུམ་ལྔ་དེ་ཅིག་སྡོད་ཁྱིམ་མེདཔ་སྦེ་འགྱོ་སྟེ་ཡོདཔ་ལས་གནས་སྐབས་ཀྱི་སྡོད་ཁྱིམ་ཚུ་ནང་སྡོད་དགོཔ་ཐོན་ཏེ་འདུག། ཏེ་འགོ་དཔོན་ཚུ་གིས་བཀོད་མི་ནང་གསོ་བ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་གསོ་བའི་མཐུན་རྐྱེན་450་དེ་ཅིག་བཟོ་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་གྱིས་ཁ་ཙ་སླབ་མི་ནང་ཆུ་རུད་དེ་ལས་བརྟེན་ཤི་རྐྱེན་བྱུང་མི་གི་གྱངས་ཁ་དེ་1559་ལུ་ཡར་སེང་སོང་སྟེ་ཡོདཔ་སྦེ་བཤད་ནུག། ཏེ་པ་ཀི་སི་ཐན་ལུ་སྤྱི་ཟླ་དྲུག་པའི་ཟླ་ཕྱེད་ལས་ཆརཔ་ཤུགས་སྦེ་རྐྱབ་མི་དང་ཁྱེགས་ཚུ་ཞུ་མི་དེ་གིས་ཆུ་རུད་ཐོན་ཡོདཔ་ལས་སྡོད་ཁྱིམ་ས་ཡ་གཅིག་ལྷགཔ་ཅིག་མེདཔ་བཏང་ཡོད་པའི་ཁར་འཁོར་ལམ་དང་རི་ལི་གི་ལམ་དེ་ལས་ཟམ་ཚུ་ཡང་མེདཔ་བཏང་ནུག། གཞུང་གིས་བཀོད་མི་ནང་ཧེ་མ་ལས་ར་དཔལ་འབྱོར་ལུ་སྟབས་མ་བདེཝ་ཐོན་མི་གུ་ལུ་ཆུ་རུད་དེ་གིས་ཡུ་ཨེསི་ཌོ་ལར་ཐེར་འབུམ་30་དེ་ཅིག་གྱོང་གུད་ཕོག་ནི་བཟུམ་ཅིག་ཡོདཔ་ལས་འཛམ་གླིང་རྒྱལ་ཁབ་ཚུ་ལས་རྒྱབ་སྐྱོར་ཚུ་དགོཔ་སྦེ་ཞུ་བ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། གནས་ཚུལ་མཇུག་བསྡུཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཞབས་ཏོག་ལྷན་ཁག་གིས་སར་ཊི་ཕའིཌ་བིལ་ཌར་ཟེར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་གི་ལམ་ལུགས་ཅིག་སྒོ་འབྱེད་འབད་ཡི། རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་ནི་སྦེ་ཡོད་ནི་གི་དོན་ལུ་ས་གནས་ཐེམ་ཐེ་ཁ་ལས་ཕར་བཅའ་སྒྲིག་ཚུ་རྐྱབ་དོ་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་དང་ཏེ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་བདུན་པའི་27་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་དང་དྲང་སྲོང་ཡོན་ཁོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་28་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ས་གཞི་ཕྱི་ཁར་བཙོང་ནི་དང་ཏེ་བ་དན་ཡོདཔ་ལས་དར་འཕྱར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་བཅུད་དོན་དང་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་གི་ཤུལ་ལུ་ལས་རིམ་ནང་ལུ་ནད་ཡམས་དང་འབྲེལ་བའི་དུས་བསྟུན་གྱི་སྙན་ཞུ་དང་ཏེ་ས་མཚམས་སྒོ་ར་ཚུ་གི་ཏེ་སྒྲིག་གཞི་ཚུ་གི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་ཞུ་ནི། བཀའ་དྲིན་ཆེ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGBགི་ཐོག་ལས་བསམ་རྩེ་ལས་སྲིབ་སོ་གི་གཞུང་ལམ་ཁར་རྩིག་གདན་རྐྱབ་ནི་དང་ལྗིད་ཏི་ཟམ་གྱི་རྩིག་གདན་དང་རྩིགཔ་རྐྱབ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་ཕྱི་ཚེས་3གྱི་ཕྱི་རུ་ཆུ་ཚོད་4དང་སྤྱི་ཟླ་10པའི་ཕྱི་ཚེས་5གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egb.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱལ་ཤོག་རྩིས་འཛིན་གྱིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་དང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་གཟིགས་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལོ་2ཀྱི་རིང་ཁག་འབག་གི་ཐོག་ལུ་སྡོད་གཡོགཔ་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་ཕྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་འདི་སྤྱི་ཟླ་10པའི་སྤྱི་ཚེས་10 གྱི་དྲོ་པ་ཆུ་ཚོད་10 ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17914971 དང་ཡང་17121474 གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23 ལས་རྒྱལ་སྤྱིའི་ས་མཚམས་སྒོ་ར་ལོག་སྒོ་ཕྱེཝ་དང་འབྲེལ་རྒྱ་གར་གྱི་གཞུང་ལམ་བརྒྱུད་དེ་ལྷོ་ཕྱོགས་རྫོང་ཁག་ཚུ་ནང་རྒྱུན་འགྲུལ་འཐབ་པའི་སྐབས་ཕུན་ཚོགས་གླིང་ལས་བསམ་རྩེ་དང་སེབ་ཟུར་ལུ་རྒྱུན་འགྲུལ་འཐབ་པའི་སྐབས་རྡོ་འཁོར་ཚུ་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དང་གཞན་མི་སྣུམ་འཁོར་ཚུ་ནང་འཁོད་ཀྱི་ལམ་ལག་ལེན་འཐབ་དགོཔ་དང་ཕུན་ཚོགས་གླིང་ལས་སྒོམ་ཕྲུག་དང་པག་ལི་རྒྱུན་འགྲུལ་འཐབ་མི་ཚུ་རྒྱ་གར་གྱི་གཞུང་ལམ་ལས་རྒྱུན་འགྲུལ་འཐབ་ཆོག་ཟེར་ཨིན་མས། གཞན་མི་རྒྱུན་ལམ་ལག་ལེན་འཐབ་མི་ཚུ་ལུ་ཀོ་བིཌ་སྔོན་འགོག་ལམ་ལུགས་སྔར་ག་ཨིནམ་སྦེ་ར་ལག་ལེན་འཐབ་གནང་ཟེར་ཨིནམ་ད་ལམ་འགྲུལ་པ་ཚུ་གིས་ལམ་ལུགས་ལུ་གནས་ཏེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་འབད་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་ཆ་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད། སྔོན་འགོག་གི་ཐབས་ལམ་སྒྲིག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ ཕོག་ནི་ཨིནམ་ལས་དྲོ་པ་ཆུ་ཚོད་9 ལས་ཕྱི་རུ་ཆུ་ཚོད་5:30 ཚུན་བྱེ་མའི་ནང་དང་སེ་ལུ་ནང་སེང་གེ་ཁྲུས་ཁང་སྤུ་ལི་ནང་དགེ་དང་སྒོམ་ས་གཏེར་དང་སྨན་ཁང་དེ་ལས་ཙན་དན་བཏབ་ས་ས་གོ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་1005*ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་ཆ་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་གྱི་དོན་ལུ་3226**ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་G+3སྡོད་ཁྱིམ་དང་འོང་འབབ་འབྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9པའི་སྤྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30 ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.tender.bt ནང་གཟིགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་འབབ་དང་འབྲེལ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་ལུ་དངུལ་ཀྲམ་145,990གནས་པའི་སེམ་སུང་ཛི་ཕོལཌ་3དང་གཞན་མི་དྲུག་ལུ་དངུལ་ཀྲམ་16,200གནས་པའི་སེམ་སུང་གེ་ལེག་སི་F62རེ་བྱིན་ནི་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནིའི་དོན་ལུ་སྙན་སྤྲོད་ཚོང་མགྲོན་པ་ཚུ་གིས་སྤྱི་ཚེས་28ཚུན་རྩིས་ཤོག་བཙུགས་དགོཔ་དང་ཁ་རྗེ་གདམ་འཐུ་གི་གྲུབ་འབྲས་དེ་སྤྱི་ཟླ་9པའི་སྤྱི་ཚེས་29ལུ་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཕེསི་བུཀ་གི་ཐོག་ལས་བརྙན་ཐུང་སྦེ་གསལ་བསྒྲགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.tashicell.com ནང་གཟིགས་ནི་དང་ཡང་77**ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའེ་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནིའི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIVགི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའེ། འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་དེ་ད་ཁ་གསལ་ཚུ་རོགས་གསོ་བའི་ལྷན་ཁག་གི་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIVགི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའེ་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIVགི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུང་མི་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ག་དེ་སླབ་ཨིན། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག། ཁྱོད་ར་ནི་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། རྩི་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟོད་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ལགས་སོ། ད་ད་རིས་རེས་གཟའ་ཕུརཔ་གི་ཕྱི་རུ་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཏེ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ས་གནས་འཐུས་མི་ཐད་ཁར་ལས་ཕར་བཞུགས་ཏེ་གི་སྦེ་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་དང་ཏེ་བཅས་སྦེ་བྱོན་པ་ལེགས་སོ་ཞུ་གེ། ད་ད་རིས་དངོས་མཐོང་གི་ལས་རིམ་འདི་ཏེ་ད་དོན་ཚན་འབདཝ་འདྲཝ་ཅིག་འབད་བ་ཅིན་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་གི་དུས་མཐུན་སྙན་ཞུ་བཟུམ་ཅིག་དང་ཏེ་དེ་ལས་དེ་བཟུམ་སྦེ་ཏེ་ད་དབྱིན་ཟླ་9པའི་གི་དབྱིན་ཚེས་23གྱི་ཉིནམ་ཏེ་ད་ང་བཅས་ར་གི་ས་མཚམས་སྒོ་ར་འདི་ཏེ་ད་སྒོ་འབྱེད་འདི་དེ་ཚེ་རེས་གཟའ་མིག་དམར་གྱི་ཚེ་སྦེ་ཏེ་འབད་དེ་གི་སྦེ་ས་བཅུ་རེ་འདི་ཚུ་ཏེ་གཞུང་འབྲེལ་གྱི་སྒོ་ར་སྒོ་འདི་ཏེ་དབྱིན་ཟླ་9པའི་གི་དབྱིན་ཚེས་23ལུ་ཏེ་གཞུང་འབྲེལ་སྒོ་ཕྱེ་ཨིན་པས་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ར་གི་སྤྱིར་བཏང་འབྲུག་རྒྱལ་ཁབ་ནང་ལུ་ཏེ་ད་ནད་ཡམས་ཀོ་བིཌ་འདི་གི་ཏེ་དུས་མཐུན་སྙན་ཞུ་དང་ས་མཚམས་ཏེ་སྒོ་ར་གི་ཏེ་གྲ་སྒྲིག་གི་སྐོར་ལས་ཏེ་ད་ང་བཅས་ཀྱིས་དོན་ཚན་འདི་གུ་བཞག་སྟེ་གི་སྦེ་དངོས་མཐོང་གི་ཏེ་གྲོས་བསྡུར་འདི་ཕུལ་ནི་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དངོས་མཐོང་གྲོས་བསྡུར་གྱི་ལས་རིམ་ནང་ལུ་ཏེ་ང་བཅས་ར་གི་ད་རིས་ཏེ་ད་མགྱོནམ་སྦེ་ཏེ་ང་བཅས་ར་གི་ཀོ་བིཌ་མཁས་མཆོག་སྡེ་ཚན་གྱི་ཏེ་ད་ཌོག་ཊར་སྲི་ཐར་ཚེ་རིང་ཏེ་ནཱ་ཏེ་རྒྱང་བསྒྲགས་ཁང་ནང་ལུ་བྱོན་ཏེ་ཡོད་ཟེར་ཞུ་ནི། ཌོག་ཊར་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཀོ་བིཌ་ཀྱི་དུས་མཐུན་སྙན་ཞུ་ཏེ་དེ་ལས་དེ་བཟུམ་སྦེ་ད་ཅི་ཞུ་དོ་བཟུམ་སྦེ་ར་ས་མཚམས་སྒོ་རའི་གི་གྲ་སྒྲིག་ཟེར་བའི་སྒང་ལས་ཏེ་དང་པ་ར་ང་བཅས་ཀོ་བིཌ་དུས་མཐུན་སྙན་ཞུ་འདི་གུ་ཏེ་ད་གཞི་བཞག་སྟེ་གི་སྦེ་གསུང་གྲོས་གནང་གེ་ལགས། ད་ཀོ་བིཌ་འདི་ད་ཡོདཔ་ཅིག་ཐོན་ཏེ་གི་སྦེ་ལོ་གཉིས་ལྷག་ཙམ་ཅིག་ཡར་སོང་ཡི་ལགས། ཏེ་དེ་གིས་སྦེ་ང་བཅས་རའི་འབྲུག་རྒྱལ་ཁབ་ནང་མ་ཚད་པར་འཛམ་གླིང་རྒྱལ་སྤྱི་གི་རྒྱལ་ཁབ་ནང་ལས་ཕར་ཏེ་ཉེན་ཚབས་ཅན་མི་གི་ཏེ་ད་དུས་ལུ་ཤར་ཏེ་ང་བཅས་རའི་དཔལ་འབྱོར་གྱི་ལུ་ཡང་ཐོ་སྦོམ་སྦེ་ར་ཕོག་ཅི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ག་ར་གིས་མཁྱེན་ས་ཨིན། ཏེ་དེ་ལས་ཏེ་ད་གོ་ལེ་གོ་ལེ་སྦེ་ཏེ་དེ་ཚུ་ཏེ་ད་ལོ་རྒྱུས་ཡང་གནམ་མེད་ས་མེད་ཅིག་མེད། དུས་མཐུན་གྱི་སྙན་ཞུ་ཡང་ཕྲེངམ་ཅིག་དེ་སྦེ་མེད་པར་ཧ་ལམ་ཡར་སོང་ཡི་ལགས། ཏེ་ད་རེས་སྐབས་ཅིག་འབདཝ་ད་ལུ་ཏེ་བརྡ་བརྒྱུད་ནང་ལས་ཕར་ཡང་ཨ་ཙི་རེ་ཐོན་ཏེ་ལགས། ཏེ་དེ་ཚུ་གི་སྐོར་ལས་ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཀོ་བིཌ་འདི་གི་ཏེ་ད་ཐོབ་པའི་གི་གྱངས་ཁ་ཚུ་ཡང་ཉིནམ་གཅིག་བ་ཉིནམ་གཅིག་ཨ་ཙི་རེ་ཡར་སེང་འགྱོ་དོ་ཡོད་པའི་གི་ལོ་རྒྱུས་ཚུ་དེ་སྦེ་གོ་འབདཝ་ད་ལུ་ཏེ་ང་བཅས་རའི་གི་མི་སེར་ཚུ་ལུ་ཡང་དུས་མཐུན་གྱི་སྙན་ཞུ་ཅིག་ཕུལ་དགོཔ་གནམ་མེད་ས་མེད་ཁག་ཆེ་མནོ་སྟེ་ཏེ་ད་རེས་ཀྱི་ལས་རིམ་འདི་ལས་བརྟེན་སོ་སོ་ཡོད་ལགས། ད་ཨ་ནི་འབདཝ་ད་ལུ་ད་ཌོག་ཊར་གྱིས་ཏེ་ད་ཁྱོད་ར་ག་དེམ་ཅིག་མཁྱེན་དོ་ཏེ་མཁས་མཆོག་གི་སྡེ་ཚན་ནང་ལུ་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ད་རེས་ཀྱི་ང་བཅས་རའི་འབྲུག་རྒྱལ་ཁབ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཀོ་བིཌ་ཀྱི་གནས་སྟངས་འདི་ག་ཅི་བཟུམ་ཅིག་ཁར་ལྷོད་དེ་ཡོད་ག་ཅིག་གསུང་གནང་ཚུགས་པ་ཅིན་ལགས། ལགས། འབྲུག་མི་ཡོངས་ལུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དེ་ལས་ འབྲུག་རྒྱང་བསྒྲགས་ལས་ཀྱིས་ང་བཅས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་བཟུམ་གྱི་ནད་ཡམས་ཀོ་བིཌ་ཀྱི་གནས་སྟངས་ཀྱི་མདོར་བསྡུས་ཅིག་སྦེ་གསལ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་གི་ཨ་ནི་ད་རེས་ནངས་པ་ནད་ཡམས་ཀོ་བིཌ་ཀྱི་གནས་སྟངས་འདི་བལྟ་བ་ཅིན་ཏེ་ང་བཅས་ར་ནཱ་མི་སྡེ་ནང་ཡང་ཨ་ཙི་ཅིག་སྤེལ་ཏེ་མང་སུ་ཅིག་སྤེལ་ཏེ་འགྱོ་དོ་ཡོདཔ་མས། དང་ཞག་ན་ཧིང་ཨོ་མི་ཀྲོན་གྱི་ནད་གཞི་འདི་ནཱ་ཐོན་མི་གི་ཤུལ་ལས་དབྱིན་ཟླ་དང་པའི་གི་ལས་འགོ་བཟུང་སྟེ་ང་བཅས་ཀྱི་དབྱིན་ཟླ་ལྔ་པ་ཚུན་ཚོད་འདི་ད་དེ་རེ་དོ་རུང་ཨ་ནི་དོ་རུང་ཚར་གཅིག་ཨ་ནི་སྤེལ་ཏེ་ཡར་སེང་འགྱོ་སྟེ་གིས་ང་བཅས་ར་གི་ག་ར་གིས་མཁྱེན་ས་ཨིན་པས། ཏེ་ཨ་ནི་འདི་ཡང་དོ་རུང་ང་བཅས་ར་གི་ཝེ་རི་ཡེནཊ་གསརཔ་ཟེར་ཨིང་ལིཤ་ནང་འབད་བ་ཅིན་B4 དང་B5་འདི་ཨ་ནི་འདི་ལྷོད་དེ་གིས་སྦེ་ཨ་ནི་གིས་སྤེལ་ཏེ་འགྱོཝ་ཨིན་པས་ལགས། ཨ་ནི་གིས་ད་སྤེལ་ཏེ་འགྱོཝ་ད་ལུ་ད་ག་ར་གིས་གཅིག་ལས་འབད་བ་ཅིན་ནད་ཡམས་ཀོ་བིཌ་འདི་ཡར་སྤེལ་ཏེ་འགྱོཝ་མས་ཟེར། ཏེ་གཅིག་ལས་བལྟ་བ་ཅིན་ད་ང་བཅས་ར་གི་སྒོ་ར་ས་མཚམས་ནང་ལས་ཕར་ཡང་མར་ག་ར་ལོག་ཕྱེ་སྟེ་གིས་སྦེ་ཨ་ད་ཧ་ལུ་སྔར་ཀོ་བིཌ་ཀྱི་མ་ཐོན་པའི་སྔར་ལུ་ག་ཨིན་མི་འདི་སྦེ་ཨ་ནི་སྦེ་འགྲོ་འགྲུལ་འཐབ་ནི་གི་ཨ་ནི་ཚུ་ཡང་ང་བཅས་ར་སྒོ་ཕྱེཝ་ཨིན་པས། དེ་ལས་ཨ་ནི་གཉིས་འདི་ཁ་མི་མཐུན་པས་ཟེར་ལ་ལུ་གིས་དོགས་པ་ཟ་མི་རེ་འདུག། ཨ་ནི་འབདཝ་ད་ང་བཅས་ཀྱིས་ད་ད་རིས་གསལ་ཏེ་ཞུ་དགོ་མི་འདི་དང་པ་ར་ང་བཅས་ར་གིས་མཁྱེན་དགོཔ་འདི་ད་ལྟོ་ཚུན་ཚོད་ཀྱི་སྨན་ཁབ་རྐྱབ་མི་འདི་གིས་སྨན་ཁབ་གཉིས་པ་རྐྱབ་སྟེ་ར་འབད་རུང་གཉིས་ལས་བརྒལ་མ་ཚུགས་ཏེ་ར་འབད་རུང་ནད་ཡམས་ད་ལྟོ་གི་B4 དང་B5་གི་ནད་ཡམས་འདི་ཐོབ་སྟེ་འབད་རུང་ང་བཅས་ར་གི་སྨན་ཁང་ནང་འགྱོ་སྟེ་གིས་གནམ་མེད་ས་མེད་རྩུབ་དྲགས་སྦེ་ན་ནི་དང་དེ་ལས་ཤི་རྐྱེན་འདི་མ་དང་ཕུ་ལས་ར་ང་བཅས་ཀྱི་ཨ་ནི་ད་ལྟོ་ཚུན་ཚོད་ནང་ཨ་ནི་མ་ཐོན་ལགས། ད་ཨ་ནི་ཡུདཔ་ཅིག་1000་བརྒྱད་ཅིག་འགྱོ་དོ་ཡོད་མས་ལགས། ད་ཟླཝ་ཨ་ནི་ཧབ་ཏ་གཉིས་གསུམ་དེ་ཅིག་གི་བདུན་ཕྲག་གཉིས་གསུམ་དེ་ཅིག་གི་ང་བཅས་ཨ་ནི་སྦེ་བལྟ་བ་ཅིན་ལགས། ཏེ་ད་ལྟོ་གི་དང་ཞག་གི་བདུན་ཕྲག་གི་གནས་སྟངས་བཟུམ་ཅིག་བལྟ་བ་ཅིན་ང་བཅས་ར་གི་མི་སྡེ་དང་ཕྱི་ཁ་ལས་འོང་འོངམ་གི་ཨ་ནི་བལྟ་བ་ཅིན་བརྒྱ་ཆ་ལས་འབད་བ་ཅིན་68་དེ་ཅིག་མི་སྡེ་ནང་ཐོནམ་མས་ལགས། ཨ་ནི་འབདཝ་ད་ལུ་མང་ཤོས་ཅིག་མི་སྡེ་ནང་ལས་ཐོན་ནུག། དང་ཞག་གི་བདུན་ཕྲག་ནང་འབད་བ་ཅིན། དེ་ལས་ང་བཅས་ར་གི་ཨམ་སྲུ་དང་ཕོ་སྐྱེས་འབད་བ་ཅིན་འདྲན་འདྲ་སྦེ་ཐོབ་ཅི་ནུག་ལགས། བརྒྱ་ཆ་ལས་འབད་བ་ཅིན་ལགས། ཏེ་ས་གནས་ག་ཏེ་མངམ་ཐོན་ནུག་ཟེར་བ་ཅིན་ཐིམ་ཕུག་དང་སྤ་རོ་ནང་ལས་བརྒྱ་ཆ་ལས་འབད་བ་ཅིན་70་དེ་ཅིག་གི་རྩིས་ཐོན་ནུག་ལགས། ད་ཨ་ནི་གི་ནང་ལས་ང་བཅས་ར་གི་ལོ་གྲངས་ཀྱི་མང་ཤོས་ཅིག་ད་རེས་ནངས་པ་ཨ་ནི་ནད་གཞི་འདི་ཐོབ་མི་ཚུ་བརྒྱ་ཆ་ལས་འབད་བ་ཅིན་92་འདི་ང་བཅས་ར་གི་ལོ་12 དང་60་གི་ཡར་ལྟབ་ཀྱི་ཨ་ནི་ཚུ་ཐོབ་ནུག་ལགས། ཨ་ནཱ་ལས་ཉེན་ཁ་ཅན་གྱི་ནད་གཞི་གཞན་མི་ཡོད་མི་གི་མི་འབད་བ་ཅིན་ང་བཅས་ར་མི་སྡེ་ནང་ཐོན་མི་ནང་ལས་གཅིག་ཡང་མ་ཐོབ་མིན་འདུག་ལགས། ཨ་ནི་ཨིན་ཏེ་འབད་རུང་ང་བཅས་ར་ཕྱི་ཁ་ལས་འོང་མི་གི་མི་གཅིག་ཐོབ་ཅི་ཟེར་གོ་ཡི་ལགས། ཁོ་སྨན་ཁང་ནང་ཨ་ཙི་ཅིག་རྩུབ་དྲགས་སྦེ་ན་ནུག། དེ་ཡང་ལོག་སྟེ་དྲག་སྟེ་གིས་འགྱོ་ནུག། དེ་ཡང་དོ་རུང་ཁོ་ཉེན་ཁ་ཅན་གྱི་གཞན་མི་ཨ་ནི་ནད་གཞི་གཞན་ཡོད་མི་ཨ་ནི་ཁྲག་ཤུགས་ཀྱི་ནད་གཞི་ཡོད་དེ་གིས་སྦེ་ཨ་ཙི་ཅིག་རྩུབ་དྲགས་སྦེ་ན་མི་འདི་ཨ་ནི་ཨིན་པས། ཅིག་དེ་ལས་མ་གཏོགས་ཅིག་གཞན་མི་འདི་ག་ཡང་མིན་འདུག་ལགས། ཨ་ནི་གིས་ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ལྟོ་གི་B4་དང་B5་གི་གནས་སྟངས་བལྟ་བ་ཅིན་དང་ཞག་ང་བཅས་ར་གི་ཨོ་མི་ཀྲོན་འགོ་དང་པ་ཐོན་དོ་བཟུམ་སྦེ་ཏེ་ད་རེས་ཀྱི་ཡར་སྤེལ་ཏེ་འདི་འགྱོཝ་མས། བཊ་ཨ་ནི་ང་བཅས་ར་ལེགས་ཤོམ་བལྟ་བ་ཅིན་ཏེ་གྱངས་ཁ་འདི་ཧེ་མ་གི་དང་ཕྱདཔ་ད་འདི་ཉུང་སུ་ཅིག་སྦེ་འགྱོཝ་མས་ལགས། མི་ཚུ་གིས་འདི་སླབ་མས་པ་ལགས། ང་བཅས་མང་སུ་སྤེལ་འགྱོཝ་མས་ཟེར། དེ་འབདཝ་ད་ཨ་ནི་གཉིས་ང་བཅས་ར་གིས་བལྟ་བ་ཅིན་ད་རེས་ཀྱི་འདི་ཉུང་ཤོས་ཅིག། ཨ་ནི་ཡང་ག་ཅི་སྨོ་ཟེར་བ་ཅིན་སྨན་ཁབ་གསུམ་པ་རྐྱབ། དེ་ལས་དང་ཞག་ལ་ལུ་ཨོ་མི་ཀྲོན་ཐོབ་མི་ཚུ་གིས་ད་རེས་BA.2་ཐོབ་མི་དང་ཞག་ཐོབ་མི་གིས་ད་རེས་B4་དང་B5་འདི་མང་སུ་ཅིག་གིས་མི་ཐོབ་པས་ལགས། དང་ཞག་མ་ན་མི་ཚུ་ད་རེས་ན་མི་ཚུ་མང་ཤོས་ཅིག་དང་ཞག་མ་ན་མི་ཚུ་ཨིན་པས་ལགས། ཨ་ནི་གིས་འབད་ནི་འདི་གིས་འདི་གིས་ང་བཅས་ལུ་ཉེན་ཁ་གནམ་མེད་ས་མེད་མིན་འདུག་ཟེར། ད་ཨ་ནི་འབད་ནི་འདི་གིས་སྒོ་ར་མར་གྱི་ས་མཚམས་ཀྱི་སྒོ་ར་ཚུ་ཕྱེ་མི་ཚུ་ག་ར་ཨ་ནི་ལས་བརྟེན་ཏེ་ཨིན་པས་ལགས། ཏེ་གཉིས་པ་འདི་ད་ང་བཅས་ཀྱི་ནཱ་ང་བཅས་ར་གི་སྨན་ཁབ་ཀྱི་ཨ་ནི་གནས་སྟངས་འདི་བལྟ་བ་ཅིན་ལོ་5་གི་ཡར་ལྟབ་ལས་བལྟ་བ་ཅིན་བརྒྱ་ཆ་ལས་95་ལས་97་ཚུན་ཚོད་བཙུགས་ཚར་ནུག་ལགས། ཨ་ནི་འབད་ནི་འདི་གིས་ད་ཕྱིའི་རྒྱལ་ཁབ་ནང་འདི་ད་ལྟོ་གི་ཡང་མི་ཚུ་ཤིཝ་ཨིན་པས་ལགས། ཏེ་ཕར་ལུ་བལྟཝ་ད་ཡང་མང་སུ་ཅིག་ཤི་མི་འདི་ཉེན་ཁ་ཨ་ནི་ནད་གཞི་གཞན་མི་ཡོད་མི་གིས་དེ་ལས་ཁབ་མ་ཚུགས་མི་གིས་ཨ་ནི་ཚུ་ར་ཨིན་པས་ལགས། མང་ཤོས་ཅིག་ཤི་མི། ཏེ་ཕར་ལུ་འདི་གནམ་མེད་ས་མེད་འདུག་པ་ལགས། ང་བཅས་ཀྱི་ཨ་ནི་ཁབ་མ་རྐྱབ་མི་མི་གྲངས་ལུ་ནཱ་འདི་ང་བཅས་ར་གི་བརྒྱ་ཆ་ལས་འབད་བ་ཅིན་95་ལས་97་ཚུན་ཚོད་འདི་སྨན་ཁབ་གཉིས་བཙུགས་ཚར་ནུག་ལགས། ཨ་ནི་འབད་ནི་འདི་གིས་གནས་སྟངས་འདི་ང་བཅས་ལེགས་ཤོམ་སྦེ་ར་ཡོད། ཉེན་ཁ་གནམ་མེད་ས་མེད་མེད། དེ་ལས་ད་ལྟོ་གི་ ང་བཅས་བདུན་ཕྲག་གཉིས་གསུམ་དེ་ཅིག་བལྟ་ཡི་ལགས། ང་བཅས་ཨ་རྟག་ར་བལྟ་དོ་ལགས། ཨ་ནི་གཙོ་བོ་གི་སར་ཝེ་ལེནསི་ཊིམ་ཟེར་མི་ཁོང་གིས་གྱངས་ཁ་བལྟ། རྩུབ་དྲགས་ག་དེམ་ཅིག་འདུག་ག་ལོ་གྲངས་ལས་འབད་བ་ཅིན་ག་ཅི་བཟུམ་གྱི་ནཝ་ཨིན་ན་ཨ་ནི་ཚུ་ག་ར་དབྱེ་ཞིབ་རྐྱབ་ཅི་རྐྱབ་ཅི་ར་ཡོད་ནི་འདི་གིས་ནད་གཞི་གནམ་མེད་ས་མེད་ཉེན་ཁ་མིན་འདུག་ཟེར་ཨ་ནི་ཞུ་ནི་ཨིན་ལགས། ད་ཉེན་ཁ་མེད་ཚ་གྱང་ལང་མི་དགོ་ཟེར་མི་འདི་ཏེ་ད་ང་བཅས་ཀྱིས་གོ་ཡང་གོ་ཡི། ཏེ་ད་གསར་ཤོག་ནང་ལས་ཕར་བརྡ་བརྒྱུད་ནང་ལས་ཕར་བལྟ་རུང་ཡང་དེ་སྦེ་ར་གསུངམ་ཨིན་པས་ལགས། ཏེ་ད་ཅི་ང་བཅས་ར་གི་ཏེ་མི་སེར་གྱིས་མཁྱེན་དགོཔ་འདི་ཏེ་ད་ད་རེས་དུས་མཐུན་གྱི་སྙན་ཞུ་ཚུ་ཧེ་མ་ཏེ་ནད་གཞི་ཡོད་པའི་གི་སྐབས་ལུ་འབད་དོ་བཟུམ་ཅིག་མ་འབད་དེ་འབད་ས་ཅིག་རུང་འཕྲལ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 ་ང་བཅས་ཀྱིས་གོ་བ་བརྡ་སྤྲོད་འདྲཝ་ཏེ་ད་མི་སེར་སྤྱིར་བཏང་ཏེ་ཧ་མ་གོ་མི་ཚུ་ལུ་འབད་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ལ་ལུ་གིས་ཚ་གྱང་ག་དེ་འབག་སྡོད་ནུག་ཟེར་བ་ཅིན་ཏེ་སྨན་ཁབ་ལན་ཐེངས་གསུམ་བཞི་དེ་རེ་བཙུགས་ཏེ་གི་འབད་ས་ཅིག་རུང་ཏེ་ད་ན་ནི་འདི་ཤུགས་སྦེ་ར་ནཝ་མས་ཟེར། ཏེ་དེ་འབདཝ་ད་ལུ་ཉེན་ཁ་འདི་མིན་འདུག། ཏེ་ཤི་རྐྱེན་འབྱུང་ནི་གི་ཉེན་ཁ་མིན་འདུག་ཟེར་ཏེ་ནཱ་ལས་གསུངས་གནང་སྟེ། ཏེ་སྨན་ཁབ་བཙུགས་ཏེ་གི་འབད་ས་ཅིག་རུང་ན་ནི་འདི་ད་ཧེ་མ་བཟུམ་སྦེ་ར་ཤུགས་སྦེ་ར་ནཝ་མས། འཕྲལ་འཕྲལ་ཁབ་འདི་ཡོདཔ་ཅིག་ཏེ་གནམ་མེད་ས་མེད་ཉེན་ཁ་ཆེ་ས་གོ་བཟུམ་ཅིག་ནང་ལུ་ལྷོད་དོ་བཟུམ་སྦེ་ཏེ་དེ་སྦེ་ནཝ་མས། ཏེ་དེ་ལས་ཏེ་འདི་ལས་བརྟེན་ཏེ་གི་སྦེ་ཡང་ཅིན་ད་ཧེ་མ་བཟུམ་སྦེ་ཕར་ཏེ་ད་ཁྲིམས་སྲུང་གི་ཐང་ནང་ལུ་ཏེ་ང་བཅས་ར་གི་ཚད་རིམས་བརྟག་དཔྱད་ཁང་འདི་ད་ལོག་སྒོ་ཕྱེ་བའི་གི་ལོ་རྒྱུས་ཅིག་ཨིན་པས། ཏེ་འདི་ཚུ་ཏེ་བཙུགས་འབདཝ་ད་ལུ་སེམས་ཁ་ལུ་ཚ་གྱང་དོགས་པ་རེ་ཏེ་བཙུགས་བཙུགསཔ་མེན་ག་མནོ་བའི་གི་ཏེ་དོགས་པ་ཅིག་དེ་སྦེ་འདུག་ལགས། ལགས། དེ་བདེན་ཟེར་ཞུ་ནི་ལགས། ཨ་ནི་ཉེན་ཁ་མེད་ཟེརཝ་ད་ང་བཅས་ར་མི་མང་སྤྱིར་བཏང་ལུ་ཉེན་ཁ་མེདཔ་སྦེ་ཨིན་པས་ལགས། དེ་འབདཝ་ད་ང་བཅས་ར་གི་ད་ཉེན་ཁ་ཨ་ཙི་རེ་ཡོད་མི་འདི་ང་བཅས་ར་གི་ནང་ལུ་ད་ནད་གཞི་གཞན་མཁལ་རྡོག་གི་ནད་གཞི་གློ་གི་ནད་གཞི་དེ་ལས་ཁྲག་ཤུགས་ཀྱི་ནད་གཞི་གུ་རམ་གྱི་ནད་གཞི་དེ་ལས་ང་བཅས་ར་དོན་ཧིང་གི་ནད་གཞི་ཨ་ནི་ཚུ་ཡོད་མི་ཚུ་འབད་བ་ཅིན་ཨ་ཙི་ཅིག་འཛེམ་སྟེ་གི་མི་མང་འབད་རུང་ད་རེས་མང་སུ་ཅིག་སྤེལ་ཏེ་མི་སྡེ་ནང་སྤེལ་ཏེ་འགྱོཝ་ཨིན་པས། ཨ་ནི་ཚུ་འབད་བ་ཅིན་ཨ་ཙི་ཅིག་ཟུར་ཁར་སྦེ་ཁོང་ར་གིས་རང་གིས་བདག་འཛིན་འབད་དེ་ལས་ཨ་ནི་སྦེ་བཞག་པ་ཅིན་ཏེ་ཁོང་ལུ་འདི་ཨ་ཙི་ཅིག་ཉེན་ཁ་ཡོད་དེ་འབད་རུང་ད་མཱསཀ་འདི་ང་བཅས་ར་གི་ཕེསི་མཱསཀ་འདི་ཁ་རས་འདི་བསྣམས། དེ་ལས་མི་ནང་ན་ཁྱིམ་གྱི་ནང་ན་དེ་ལས་མི་འཛོམས་ས་ལུ་འབད་བ་ཅིན་ལེགས་ཤོམ་སྦེ་བལྟབ་སྦེ་ར་སྡོད་དགོཔ་གི་ཁག་ཆེ་ནི་མས་ལགས། ཏེ་ཨ་ནི་ཡང་ད་ང་བཅས་ཀྱི་ཝེ་རི་ཡེནཊ་གསརཔ་འདི་མེན་པ་ཅིན་ད་རུང་ཟླཝ་གཅིག་གཉིས་ཀྱི་བཀའ་བཀོད་ནང་བཟོ་ནི་འོང་ལགས། ཁོ་ཡང་ཁོ་ཡང་མཇུག་བསྡུ་དོ་གསརཔ་སྦེ། ཨ་ནི་འབད་ནི་འདི་གིས་ཨ་ནི་མ་བཟོ་ཚུན་ཚོད་འདི་ད་མི་གཞན་མི་ཉེན་ཁ་ཡོད་མི་ཚུ་ལེགས་ཤོམ་བདག་འཛིན་འབད་དགོ་པས། སྤྱིར་བཏང་གི་ད་ད་རུང་ཁོང་ཉེན་ཁ་མེད་ཟེར་ཏེ་ག་མནོ་ས་འདི་འགྱོ་ནི་མེན་པས། ཨ་ཙི་ཅིག་འཛེམ་སྟེ་གི་ད་ང་བཅས་ར་གི་ཚད་རིམས་བཟུམ་ཐོབ། དེ་ལས་ཨ་ཙི་ཅིག་ན་བ་ཅིན་ཏེ་རང་གི་ཁྱིམ་ནང་སྡོད། ཨ་ཙི་ཅིག་ཁྱིམ་གྱི་ནང་ན་རང་གིས་ཟུར་ཏེ་གི་སྦེ་ཨ་ནི་སྦེ་སྡོད་པ་ཅིན་ཏེ་ད་ལྟོ་བཟུམ་སྦེ་ཤི་རྐྱེན་དང་གནམ་མེད་ས་མེད་ན་ནི་གི་རྐྱེན་སྦོམ་གནམ་མེད་ས་མེད་འབྱུང་མི་སྲིད་ལགས། ཨ་ནི་འབད་ནི་འདི་གིས་འདི་ང་བཅས་ར་གི་ད་ང་བཅས་ར་ནཱ་ཐོ་བཀོད་འབད་ཨ་ནི་སྦེ་བལྟཝ་ད་ལུ་ག་ར་ཤེས་པས་ལགས། ཨ་ནི་འབད་ནི་འདི་གིས་ཨ་ནི་ཅིག་ཞུ་ནི་ཨིན་ལགས། ལགས་སོ། ད་ཅི་ད་འདི་སྒང་བཟུམ་སྦེ་ད་འགྲོ་འགྲུལ་བཀག་དམ་གྱི་འདི་ལོ་རྒྱུས་འདི་ཏེ་ད་ཕར་སྦེ་ར་བཞག་ལགས། ད་ཅི་ང་བཅས་རའི་ད་ཚད་རིམས་ཀྱི་བརྟག་དཔྱད་ཁང་འདི་སྒོ་ཕྱེ་བའི་སྒང་ལས་འདི་ནང་ལུ་ཏེ་ད་ཅི་གསུང་དོ་བཟུམ་སྦེ་ར་ཏེ་ཉིནམ་རེ་ནང་ལུ་ཏེ་ད་ཚད་རིམས་ཀོ་བིཌ་ཐོབ་མི་འདི་ཏེ་ཉིནམ་གཅིག་ཉིནམ་གཅིག་ཨ་ཙི་ཡར་ཕར་འགྱོ་ཡི་འགྱོ་ཡི་སྦེ་འབདཝ་ད་ལུ་ཏེ་འདི་ཚུ་ཏེ་ད་ཀོ་བིཌ་ཐོབ་སྦེ་ད་བཟུམ་པ་ཅིན་ཏེ་ད་འབྲེལ་བ་ག་དེ་སྦེ་ར་འཐབ་ཨིན་ན། ཏེ་འདི་ཚུ་གི་འཛིན་སྐྱོང་ག་དེ་སྦེ་འཐབ་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ལགས། དྲི་བ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་པས་ལགས། ད་རང་གི་ཚད་རིམས་བཟུམ་སྦེ་ཐོབ་སྟེ་གི་འབད་བ་ཅིན་ཏེ་མི་མང་ལུ་ག་འབད་རུང་ར་མར་ང་བཅས་ར་གི་ཚད་རིམས་ཀྱི་ནད་གཞི་བརྟག་དཔྱད་འབད་ནི་གི་ཁྲིམས་སྲུང་འགག་པ་གི་ཐིམ་ཕུག་བཟུམ་ཅིག་འབད་བ་ཅིན་ཁྲིམས་སྲུང་འགག་པ་གི་མར་ཐང་ནང་ཨིན་པས། གཞན་ཁར་འབད་བ་ཅིན་ང་བཅས་ར་གི་སྨན་ཁང་ནང་བྱོན་སྦེ་ཊེསཊ་འདི་གནང་དགོཔ་འདི་གནམ་མེད་ས་མེད་ཁག་ཆེ་ལགས་ནི། ཏེ་ད་ཊེསཊ་འདི་ཐོབ་ཊེསཊ་འདི་ད་པོ་ཟི་ཊིབ་ཐོན་ཡར་སོང་པ་ཅིན་རང་གི་ཁྱིམ་ནང་ལུ་ཉིནམ་ལྔ་འདི་ཁྱིམ་ནང་ལུ་སྡོད་དགོ་ལགས་ནི། ཏེ་ཉིནམ་ལྔ་འདི་ཉིནམ་ལྔ་ཚུན་ཚོད་འདི་ཨ་ནི་ནད་གཞི་འདི་སྤེལ་ཏེ་གི་རོགས་གཞན་ལུ་ཡང་སྤེལ་ནི་གི་ཉེན་ཁ་འདུག་པ་ལགས། ཏེ་རང་འབད་རུང་ཡང་ཏེ་ལཱ་མ་འབད་བར་ཨ་ཙི་ཅིག་ལེགས་ཤོམ་སྦེ་ཁྱིམ་ནང་ལུ་ཨ་ནི་ལེགས་ཤོམ་སྦེ་བཞེས་སྒོ་ཚུ་ཨ་ནི་སྡོད་ནི་འདི་ཁག་ཆེ་བས་ལགས། ཤུགས་སྦེ་མེན་ན་ནི་གི་ཨ་ནི་དོན་གཉིས་ཨིན་ལགས། ག་ཅི་སྦེ་ཁྱིམ་ནང་སྡོད་དགོཔ་ཨིན་ན། དེ་ལས་ཉིནམ་ལྔ་གི་ཤུལ་མ་འདི་ད་ནཱ་ཊེསཊ་མ་གནང་རུང་ཡང་ཏེ་དྲག་སྟེ་འགྱོ་བ་ཅིན་དེ་ལས་ལོག་སྟེ་འགྱོ་བ་ཁྱད་མེད་ལགས། རང་གི་ཕྱག་ལཱ་འབད་བ་ཏེ་མར་བ་ཛར་ཁྲོམ་ཁར་འགྱོ་རུང་ཡང་ཁྱད་མེད་ལགས། ད་ཅི་འདི་ཤུགས་སྦེ་ན་བ་ཅིན་ཨ་ཙི་ཅིག་འབུ་བཏང་མ་ཚུགས། ཨ་ནི་སྦེ་ན་བ་ཅིན་འདི་དུས་འཕྲལ་ལས་ར་ང་བཅས་ར་གི་སྨན་ཁང་ནང་112་ཨ་ནི་ནང་ལུ་བརྒྱུད་འཕྲིན་གནང་སྟེ་གི་སྦེ་མར་སྨན་ཁང་ནང་བྱོན། ཨ་ནི་སྦེ་སྨན་བཅོས་ལེན་ནི་འདི་ཁག་ཆེ་ལགས། ཨ་ནི་ད་རུང་ག་ཡང་ག་ཅི་མེད་པས་ཟེར་ད་རུང་ལ་ལུ་ཅིག་རང་རང་སོ་གི་ཨ་ནི་ཡུ་ནིཀ་ཟེར་སླབ་མས་པ་ལགས། ཨ་ནི་ཡོད་ཁག་ཆེ། ཨ་ནི་འབད་ནི་འདི་གིས་མར་དྲུང་འཚོ་ཚུ་དང་ཨ་ནི་འབད་ནི་འདི་ཁག་ཆེ་ལགས། ཨ་ནེམ་ཅིག་འབད་དགོཔ་ཨིན་པས་ལགས། ཐོབ་མི་ཚུ། ལགས་སོ། ད་ཅི་ནཱ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ད་ཕར་ཚུར་འགྱོ་སྦེ་བལྟཝ་ད་ལུ་ཏེ་ག་ར་ཚ་རིམས་ཐོབ་སྟེ་གིས་སྦེ་ས་ཅིག་ཀོ་བིཌ་འདི་ར་ཨིན་པས་ང་ཤེས་ཅི་ཟེར་སླབ་སྦེ་སྦེ་ཏེ་དེ་ལས་འདི་སྣང་མེད་སྦེ་དེ་སྦེ་ཏེ་སྡོད་ས་འདི་ད་བརྟག་དཔྱད་འདི་མ་འབད། དེ་འབདཝ་ད་ལུ་ཀོ་བིཌ་འདི་ཐད་རི་བ་རི་ཀོ་བིཌ་ར་ཨིནམ་བཟུམ་འདུག་ཟེར་དེ་སྦེ་སླབ་མི་འདི་ད་འདི་འདི་ར་འདུག་ལགས། ད་ཅི་ད་ཌོག་ཊར་གྱིས་ད་ལྟོ་གསུངས་དོ་བཟུམ་འབད་བ་ཅིན་ད་ནད་གཞི་འདི་ཐོབ་སྦེ་ད་བཟུམ་ཡར་སོང་པ་ཅིན་ཏེ་རང་རང་སོ་སོ་གི་ཁྱིམ་ནང་ལུ་ཏེ་ཟུར་བཞག་གི་ཏེ་ཉིནམ་ཏེ་དག་པ་ཅིག་སྡོད་དགོཔ་སྦེ་ནཱ་གསོ་བའི་གི་ཁ་ཐུག་ལས་དེ་སྦེ་མས། ད་ཡིག་ཚང་ཁག་ནང་ལས་ཕར་གནས་སྟངས་ལ་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ད་རེས་ནངས་པ་ག་ར་གིས་མཁྱེན་ས་ཨིན་ལགས། ཏེ་དགོངས་ཞུ་འགྱོ་མི་མང་སུ་ཅིག་སྦེ་ཏེ་རང་རང་སོ་སོ་གི་འོང་འབབ་ཀྱི་མཐའ་དོན་རེ་ད་ཕྱི་རྒྱལ་ཁབ་ལས་ཕར་འགྱོ་འབད་བའི་སྒང་ལས་ཡིག་ཚང་ནང་ལས་ཕར་ལཱ་འབད་མི་འདི་ཉུང་སུ་ཉུང་སུ་འགྱོ། ལཱ་འབད་དགོཔ་འདི་ལེ་ཤ་ཐོན་སྦེ་འབདཝ་ད་ལུ་ཏེ་ཡིག་ཚང་ནང་ལས་ཏེ་ད་ཤ་ད་ཤ་ད་ད་ཀོ་བིཌ་འདི་ཏེ་ལ་ལུ་ཏེ་གནམ་མེད་ས་མེད་ཅིག་ཁྱད་མིན་འདུག། ཤོག་ཤོག་ལཱ་འབད་བར་ཤོག་ཟེར་དེ་སྦེ་ཏེ་སླབ་མི་རེ་ཐོན་དོ་འོང་ནི་མས་ལགས། ཏེ་འདི་ཚུ་ཏེ་ད་ཁྱིམ་ནང་འབད་བ་ཅིན་ཨ་ལུ་ཆུང་ཀུ་གང་ག་རྒན་རྒས་ཡོད་མི་འདུག་ལགས། ཏེ་ཨ་ནི་ཚུ་འབད་བ་ཅིན་ད་འདི་ཚུ་ད་གསོ་བའི་ཁ་ཐུག་ལས་ཏེ་འདི་ཚུ་ག་ཅི་ཅིག་གསུང་ནི་ཡོད་ལགས། ང་བཅས་ནཱ་གསོ་བའི་ལྷན་ཁག་ཡོད་ག་མེད་ག་ཅིག་ལགས། ད་ག་ར་གིས་ཨ་ནི་ང་བཅས་ར་ནད་གཞི་འདི་ཐོབ་ཏེ་ཤུགས་སྦེ་ན་སྦེ་ཚ་རིམས་བཟུམ་སྦེ་རྐང་ཚིགས་ལག་ཚིགས་ན་དེ་ལས་གློ་ཁོག་དེ་ལས་དྲོད་ཤུགས་འབར་སྦེ་ཨ་ནི་སྦེ་ན་བ་ཅིན་འདི་ཁྱིམ་ནང་སྡོད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལགས་སོ། ཏེ་ད་མར་ཁྲེ་ཁྲེ་སྦེ་ཚ་རིམས་ཨ་ཙི་རེ་ལྷ་པ་དང་སྐྱོམ་ཡར་སོ་ཅིག་སྦེ་ཏེ་མར་ཊེསཊ་ཅིག་ཐོན་པོ་ཟི་ཊིབ་ཐོན་པ་ཅིན་ཨིན་ཅི་མིན་ཅི་ད་ལཱ་འདི་ཐབས་ར་མེད་པར་ལཱ་ཁག་ཆེ་དྲགས་ཡོད་པ་ཅིན་ཏེ་རང་གི་ཁ་རས་འདི་སྤུབ་སྦེ་ཐབས་ར་མེད་པ་ཅིན་ཨ་ནི་འགྱོ་ནི་འདི་གནམ་མེད་ས་མེད་ཉེན་ཁ་མིན་འདུག་ལགས། ལགས་སོ། དེ་འབདཝ་ད་གཞན་ལུ་ཡང་གསུང་དགོ་པས། ང་ཨ་ནི་སྦེ་ཐོབ་སྟེ་ཡོད། ད་ཨ་ཙི་ཅིག་ཕར་ཟུར་ཏེ་གིས་བཞུགས་གནང་། དེ་ལས་མཱསཀ་འདི་ང་བཅས་ཁ་རས་འདི་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཁོང་ར་གིས་སླབ་དགོ་པས། ལགས་སོ། ཏེ་རབ་ཏུ་བྱུང་པ་ཅིན་འདི་ད་ཁྱིམ་ནང་ལོག་ཉིནམ་ལྔ་འདི་ང་བཅས་ར་འདི་འཛེམ་སྟེ་སྡོད་དགོཔ་འདི་ཁག་ཆེ་ལགས། ད་ལཱ་འདི་ཁག་ཆེ། ལཱ་བ་ཡང་རང་གིས་གཙོ་འདི་ཁག་ཆེ་ཡོད་པ་ལགས། འདི་གི་ནང་དོ་ལས་དོ་རུང་གཞན་ལུ་སྤེལ་ནི་གི་ཉེན་ཁ་ཅན་གྱི་མི་ཚུ་ལུ་སྤེལ་ནི་གི་ཨ་ནི་ཉེན་ཁ་འདུག་ལགས། ལགས་སོ། ད་ཨ་ནི་ནད་གཞི་གི་ད་ལྟོ་གི་ང་བཅས་ཀྱིས་བལྟ་བ་ཅིན་ད་ལྟོ་ཡར་ཀརབ་ཟེར་སླབ་མས་པ་ལགས། ལགས་སོ། ཨེ་པི་ཌེ་མིག་ཀརབ། ཏེ་ད་ལྟོ་འདི་ཡར་མ་ལྷོད་པས་ལགས། ང་བཅས་ཀྱིས་ཨ་ནི་གནས་སྟངས་འདི་བལྟཝ་ད་ད་ལྟོ་ཡར་འཛེགས་པའི་སྒང་ར་འདུག་པ་ལགས། དོ་རུང་བདུན་ཕྲག་གཉིས་གསུམ་དེ་ཅིག་གི་ནང་ལས་འདི་ཏེ་མར་ད་འབབ་ནི་གི་ཨ་ནི་གོ་སྐབས་འདུག་ལགས། ཨ་ནི་སྦེ། ཏེ་འདི་བརྟག་དཔྱད་འབད་བར་འོང་པ་ཅིན་རྐྱངམ་ཅིག་ཤེས་ཚུགས་ནི་མས་སྨོ་ལགས། ཨིན་ལགས། ཐུགས་བདེན་ལགས། ཨ་ནི་འདི་ལགས་སོ། རང་གི་ད་རེ་པིཌ་ཊེསཊ་ལ་ལུ་ཅིག་ཁྱིམ་ནང་རང་གིས་ཉོ་སྦེ་དང་ཞག་ཡང་ང་བཅས་ཀྱིས་ཨ་ནི་སྦེ་ར་ཨ་ནི་འབད་ཡི་ལགས། ལགས་སོ། རང་རང་ས་གིས་ཉོ་ཚུགས་པ་ཅིན་མར་ལས་ཐོབ་པས་ལགས། ཨ་ནི་རེ་པིཌ་ཊེསཊ་ཀིཊ་རང་གིས་ཊེསཊ་འབད་དེ་ལས་ཏེ་པོ་ཟི་ཊིབ་ཨིན་པ་ཅིན་ཏེ་མར་སྨན་ཁང་ནང་འགྱོ་མི་དགོ་པས། རང་གིས་ཨ་ནི་སྦེ་དེ་འབདཝ་ད་སྙན་ཞུ་འདི་འབད་བ་ཅིན་ལེགས་ཤོམ་མས་ལགས། ང་བཅས་གསོ་བའི་གི་ལྷན་ཁག་ནང་། དེ་ལས་ཏེ་ཤུགས་སྦེ་ན་ཨ་ནི་འབད་བ་ཅིན་དུས་འཕྲལ་ལས་ར་སྨན་ཁང་ནང་འགྱོ་ནི་འདི་གིས་ཨ་ནི་འདི་ཁག་ཆེ་ལགས། ལགས་སོ། ལགས་སོ། ད་དྲི་བ་ཞུ་དགོཔ་འདི་ལེ་ཤ་ཐོན་ནི་མས། ད་ཀོ་བིཌ་ཀྱི་དུས་མཐུན་སྙན་ཞུ་གི་ཐད་ཁར་ལྷོདཔ་ད་ཅིག་ད་མཇུག་ཅིག་ད་མ་འབད་ཟེར་མི་འདི་ཏེ་ད་སེམས་ཅན་གྱིས་ག་ཏེ་ཉན་ནི། ད་ང་བཅས་ར་མི་ར་འབད་རུང་ཏེ་ས་ཅིག་ར་མེད་ལགས། ཏེ་གསོ་བའི་གི་ཁ་ཐུག་ལས་བསླབ་སྟོན་ཏེ་དེ་ལས་ཏེ་ད་གསལ་བསྒྲགས་ག་དེ་སྦེ་ར་འབད་དེ་འབད་ས་ཅིག་རུང་ཏེ་དེ་ལས་མི་འཛོམས་ས་དེ་ལས་ཁ་རས་སྤུབ་དགོཔ་ཏེ་དེ་ལས་ཏེ་ད་ག་དེ་དྲག་དྲག་འགྲེམས་སྟོན་དགོ་པའི་གི་དེམ་ག་དེ་སྦེ་ར་འབད་དེ་འབད་ས་ཅིག་རུང་མི་གིས་འདི་དེ་སྦེ་གནམ་མེད་ས་མེད་ཉན་མི་བཏུབ་པས་ལགས། ད་ཉན་མ་བཏུབ་སྦེ་སྦེ་ཏེ་དེ་ལས་བརྟག་དཔྱད་འབད་བར་འོང་ཡི་འོང་ཡི། དེ་ལས་ཏེ་ཉིནམ་གཅིག་ཉིནམ་གཅིག་གྱངས་ཁ་འདི་ཡར་སེང་ཡར་སེང་ཏེ་ད་ཡུདཔ་ཅིག་ཐོབ་མི་འདི་ཏེ་ནད་གཞི་ཐོབ་མི་འདི་རྒྱ་ཆེ་དྲགས་སྦེ་ར་ཡར་སོང་པ་ཅིན་ཉེན་ཁ་ཅིག་ཏེ་འདི་ནང་ལུ་ཡོད་དོ་བཟུམ་མི་མཇལ་ག་ལགས། ད་ཉེན་ཁ་ཟེརཝ་ད་ཨ་ནི་ཀོ་བིཌ་པོ་ཟི་ཊིབ་ཐོན་མི་གི་གཅིག། དེ་ལས་ཤུགས་སྦེ་ད་སྨན་ཁང་ནང་ར་སྨན་བཅོས་འབད་དེ་གིས་སྨན་ཁང་ནང་སྡོད་དགོཔ་གི་གཅིག། དེ་ལས་ཤི་རྐྱེན་འབྱུང་ནི། ཏེ་ང་བཅས་ད་ལྟོ་གི་གནས་སྟངས་བལྟ་བ་ཅིན་ད་སྨན་ཁང་ནང་ལུ་རྩུབ་དྲགས་སྦེ་ན་སྟེ་གིས་དབུགས་ལེན་མ་ཚུགས་ཨ་ནི་སྦེ་ན་དེ་ལས་ཤི་རྐྱེན་རེ་བྱུང་པ་ཅིན་ཨ་ནི་སྦེ་ཏེ་ང་བཅས་ར་གིས་ལེགས་ཤོམ་སྦེ་ར་ཨ་ནི་སྦེ་ན་སྟེ་གིས་ཝེ་རི་ཡེནཊ་གསརཔ་ཐོན་ཨ་ནི་སྦེ་འབད་བ་ཅིན་ལོག་སྟེ་ང་བཅས་གསོ་བའི་ལྷན་ཁག་གིས་སྔར་ན་ཧིང་ང་བཅས་ཀྱིས་དམ་དམ་སྦེ་ག་དེ་སྦེ་འབད་ཚུགས་ཚུགས་འདི་འདི་དུས་འཕྲལ་ལས་ར་འབད་འོང་ལགས། ལགས་སོ། ཨ་ནི་འབདཝ་ད་ང་བཅས་ཀྱིས་ད་ལྟོ་གནས་སྟངས་འདི་བལྟཝ་ད་ལུ་གནམ་མེད་ས་མེད་ཉེན་ཁ་ཅིག་སོངམ་ད་དེ་ལས་སྨན་ཁང་ནང་ལུ་གནམ་མེད་ས་མེད་རྩུབ་དྲགས་སྦེ་ན་སྟེ་གིས་མི་འདི་གཅིག་ཡང་མེད་ལགས། ད་ལྟོ་ལགས་སོ། ད་ལྟོ་གི་གནས་སྟངས་ནང་འབད་བ་ཅིན་བདུན་ཕྲག་ནང་ལུ་300དེ་ཅིག་འདུག་ལགས། དེ་གི་ནང་དོ་ལས་ང་བཅས་ཀྱིས་ད་ལྟོ་སྨན་ཁང་ནང་སྡོད་དགོཔ་འདི་དུས་ཚོད་གཅིག་འབད་མི་ཅིག་ཐོན་ནུག། ལགས་སོ། ཨ་ཙི་ཅིག་དབུགས་བཏང་མ་ཚུགས་པར། ལགས་སོ། དེ་ཡང་ང་བཅས་ར་གི་ཨོག་སི་ཇེན་འདི་ཌོག་ཊར་ཚུ་གིས་ཨོག་སི་ཇེན་འདི་ཨ་ནི་འདི་བྱིན་འབད་ཞིནམ་ལས་དྲག་སྟེ་ཁ་ཙ་ཡར་སོང་ནུག་ལགས། ལགས་སོ། ཨ་ནི་འབདཝ་ད་གྱངས་ཁ་མེད། ཨ་ནི་འབད་ནི་འདི་གིས་ཉེན་ཁ་ང་བཅས་ར་གིས་ལོག་ཌའུན་འབད་དགོཔ་དང་གནམ་མེད་ས་མེད་དམ་དམ་སྦེ་འབད་དགོཔ་གི་ཉེན་ཁ་ཅན་སྦེ་མི་མཇལ་བས་ལགས། ཨ་ནི་འབད་ནི། ལགས་སོ། ཏེ་ཨ་ནི་སྦེ་ཨ་ནི་བཟུམ་ཅིག་ན་སྟེ་གིས་ང་བཅས་ཀྱིས་སྔར་དང་ཞག་ན་ཧིང་དང་ག་དེ་སྦེ་འབདཝ་ག་དེ་སྦེ་འབད་དོ་ག་འདི་དང་འདྲཝ་སྦེ་ར་འབད་སྡོད་པ་ཅིན་དེ་ལས་དཔལ་འབྱོར་ལུ་ནི་དཔལ་འབྱོར་གྱི་སྦེ་ད་ཀོ་བིཌ་ཀྱིས་འདི་ཅིག་ཡང་མ་ཤི། དེ་འབདཝ་ད་ལུ་དཔལ་འབྱོར་གྱི་ལ་ལུ་ཅིག་ལྟོ་བཟའ་ནི་མ་ཐོབ། ལ་ལུ་ཅིག་ཌའིཊ་ཨིན་ཀམ་ལགས་སོ། ང་བཅས་ར་གི་ཨ་ནི་ཚུ་འབད་འབདཝ་ག་ལས་དེ་ལས་དོ་རུང་ལོག་ཌའུན་ཁྱིམ་ནང་ར་སྡོད་དགོཔ་ཨ་ནི་བཟུམ་འབད་བ་ཅིན་འདི་དོ་རུང་དོན་ཧིང་གི་ནད་གཞི་གུ་རམ་གྱི་ནད་གཞི་ཐོབ་སྦེ་ཉིནམ་ལོ་ལྔ་དྲུག་དེ་ཅིག་ལས་ཁོང་ཤི་ནི་མེད་པ་ལགས། དོ་རུང་ཉེན་ཁ་ཐོབ་ནི་ཨ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་གནས་སྟངས་འདི་ཨ་ནི་སྦེ་བལྟཝ་ད་ལུ་ད་འདི་ང་བཅས་ར་གི་ཨ་ཙི་ཅིག་ཉེན་ཁ་གནམ་མེད་ས་མེད་ཤུགས་སྦེ་མ་མཇལ། ཨ་ནི་འབད་ནི་འདི་གིས་ད་ལྟོ་འདི་ཨ་ནི་སྦེ་ད་སྒོ་རེ་ཚུ་ཕྱེ་སྦེ་ཏེ་སྔར་ཨ་ནི་སྦེ་ལེགས་ཤོམ་སྦེ་འབད་རུང་ར་ཁྱད་མིན་འདུག་ཟེར་མནོ་ནི་ལགས། དེ་འབདཝ་ད་ང་བཅས་གསོ་བའི་ལྷན་ཁག་ནང་ལུ་ད་ལྟོ་ང་བཅས་ར་གི་ཕྱི་ཁ་ལས་འོང་མི་ད་ནད་གཞི་གསརཔ་འབུཔ་ཨ་ནི་ཝེ་རི་ཡེནཊ་གསརཔ་འདི་ཐོན་པ་ཅིན་ཕྱི་ཁ་ལས་འོང་ནི་མེད་པ་ལགས། ང་བཅས་ཕྱི་ཁ་ཡང་བལྟ་སྟེ་ར་སྡོད་དོ། ཏེ་ནང་ན་ད་ང་བཅས་ཀྱི་ནངས་པ་ལས་ང་བཅས་ར་འཕྲུལ་ཕབ་ཀྱི་ཉིནམ་གྱི་ཨ་ནཱ་ལས་འགོ་བཟུང་སྟེ་གིས་ད་ང་བཅས་ཀྱི་གསོ་བའི་གི་ལམ་ལུགས་ཡང་ཀོ་བིཌ་ཀྱི་འདི་གསོ་བའི་ལམ་ལུགས་ཚུ་ཡང་ཨ་ཙི་ཅིག་མར་ཕབ་སྦེ་བཏང་ཡི་ལགས། ག་ཅི་འདི་ཡང་ཉེན་ཁ་མིན་འདུག་ཟེར་མནོ་སྟེ་གིས། ཏེ་ཨ་ནི་ནང་ལུ་ད་ང་བཅས་ཨ་རྟག་འབད་བ་ཅིན་ད་ལྟོ་ཚུན་ཚོད་འབད་བ་ཅིན་ཕྱི་ཁ་ལས་བྱོན་པ་ཅིན་ད་རེས་RT-PCR འདི་ནང་ནངས་པ་ཆུ་ཚོད་5་དེ་ཅིག་ནང་ལུ་ཏེ་དབྱེ་ཞིབ་ཀྱི་ཨ་ནི་རི་ཛལཊ་འདི་ཐོན་ཞིནམ་ལས་བཏངམ་འབད་དོ་པ་ལགས། ལགས་སོ། དེ་ལས་ལོ་རྒྱལ་ཁབ་ད་ལྟོ་གཞན་མི་ནང་འབད་བ་ཅིན་ཁབ་ཐེངས་གཉིས་པ་འདི་རྐྱབ་དགོ་པས། ལོ་12་ལས་ཡར་བཏབ། འདི་མེན་པ་ཅིན་ཨ་ནི་ཁབ་འདི་མ་རྐྱབ་པ་ཅིན་ང་བཅས་ར་གི་ཉིནམ་གསུམ་གྱི་ནང་འཁོད་ལུ་ཀོ་བིཌ་ཨ་ནི་གནམ་གྲུ་ནང་མ་བྱོན་པའི་གི་ཧེ་མ་ཏེ་ཀོ་བིཌ་ཊེསཊ་རྐྱབ་ནེ་གེ་ཊིབ་ཀྱི་རི་ཛལཊ་འདི་སྟོན་དགོཔ་འདུག་པ་ལགས། ད་ལྟོ་ལགས་སོ། རྒྱལ་ཁབ་མང་ཤོས་ཅིག་ནང་འདུག། ད་ཉིནམ་བདུན་ཕྲག་ལས་བདུན་ཕྲག་ལས་སྦེ་རྒྱལ་ཁབ་གཅིག་ལས་གཉིས་གསུམ་སྦེ་ཨ་ནི་བཞི་ཨ་ནི་སྦེ་ཡར་བཏབ་སྦེ་ཁོང་གིས་ཨ་ནི་ཡངས་ཆག་བཏང་མས་ལགས་ཨ་ནི། ལགས་སོ། ཏེ་ང་བཅས་ཀྱིས་ད་ཨ་ནི་འདི་མེདཔ་སྦེ་ཡངས་ཆག་བཏང་དགོཔ་སྦེ་ཨ་ནི་འདི་དང་པ་འདི་ཨ་ནི་ཨིན་པས་ལགས། ལགས་སོ། དེ་འབདཝ་ད་ད་ང་བཅས་སྒོ་རེ་ལས་མར་ཕུན་ཚོགས་གླིང་ལོ་བསམ་རྩེ་ལོ་དགེ་ལེགས་ཕུག་ལུ་འབད་བ་ཅིན་ཏེ་ང་བཅས་ར་གི་ལྟ་བུ་ར་མར་རྒྱ་གར་ས་མཚམས་ཀྱི་མར་ལས་ཡར་ད་ཉིནམ་རེ་ཆ་མེད་པར་ལཱ་འབད་ཨ་ནི་ཚུ་འོང་མི་འདི་ཁབ་མ་ཚུགས་པ་ཅིན་ཨིན་ཅི་མིན་ཅི་ཁབ་འདི་ཚུགས་དགོ་པས་ཁོང་ལུ། ལགས་སོ། ག་ཅི་སྨོ་ཁོང་ར་ལུ་ཉེན་ཁ་འོང་ནི་མེད་པ་ལགས། ཏེ་ཨ་ནི་སྦེ་ཉེན་ཁ་མི་འོང་ནི་གི་དོན་ལུ་ཁབ་འདི་ཚུགས་ནི་གི་འདི་ལོག་ང་བཅས་ཀྱི་ནཱ་ལས་ང་བཅས་ར་གི་མི་རྗེ་བློན་ཆེན་གྱིས་ར་བཀའ་གནང་སྟེ་གིས་ནཱ་ནང་ཨ་ནི་ལེགས་ཤོམ་སྦེ་ཧིང་སངས་ས་སྦེ་ཞུ་སྟེ་ཡོད་ལགས། ལགས་སོ། ཨ་ནི་ཚུ་ལེགས་ཤོམ་སྦེ་ལག་ལེན་འཐབ་དགོ་པས། དེ་ལས་གཉིས་པ་འདི་ད་ང་བཅས་ར་གི་རང་གི་ད་ལྟོ་ནཱ་འདི་གི་ཚ་འགྲེམས་བཟུམ་རྐྱབ་པ་ཅིན་མར་ལུ་ནད་གཞི་བརྟག་དཔྱད་ཀྱི་ཨ་ནི་འབད་སར་བྱོན་ཏེ་ཊེསཊ་འབད་དེ་པོ་ཟི་ཊིབ་ཐོན་པ་ཅིན་ཉིནམ་ལྔ་དེ་ཅིག་ཁྱིམ་ཁར་ཁྱིམ་ནང་ལུ་འཛུལ་ཏེ་གིས་སྦེ་གཟིམ་སྟེ་བཞུགས་དགོཔ་འདི་ཁག་ཆེ་ལགས་ཨ་ནི་སྦེ། དེ་ད་ང་བཅས་ཀྱི་གསོ་བའི་ལྷན་ཁག་ལས་འདི་ང་བཅས་ཀྱི་མར་ལས་སྒོ་རེ་ནང་ལས་མི་འོང་མི་ནང་ལས་ད་ཟླཝ་རེ་རེ་ནང་ལུ་མི་100་རེ་དེ་ཅིག་གི་རྩིས་འདི་ང་བཅས་ཀྱིས་ཊེསཊ་རྐྱབ་སྦེ་ནིའུ་ཝེ་རི་ཡེནཊ་འདི་ཇིན་སི་ཀུꯋེན་སིང་རྐྱབ་སྟེ་གིས་སྦེ་ཨ་ནི་སྦེ་བལྟ་སྟེ་སྡོད་ནི་ཨིན་ལགས་ཨ་ནི། ལགས། དེ་གི་ནང་དེ་ལས་ཕྱི་ཁ་ལས་ག་དེ་སྦེ་གནས་སྟངས་ག་དེ་སྦེ་འགྱུར་ཏེ་འགྱོ་དོ་ག་དེ་ཡང་ང་བཅས་ཀྱིས་ཉིནམ་རེ་ཆ་མེད་བལྟ་སྟེ་གིས་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་མ་པ་ད་དྲི་བ་མ་ཞུ་ལས་ར་ལན་ཧིང་སངས་ས་གསུངས་གནང་དེ་ལགས། ཏེ་དེ་ཚུ་གཙོ་བོ་ར་ང་བཅས་རའི་ས་མཚམས་སྒོ་རེ་གི་གྲ་སྒྲིག་ཟེར་བའི་སྒང་ལས་ཏེ་ད་ཅི་ད་ཌོག་ཊར་གྱིས་གསུངས་གནང་དོ་བཟུམ་སྦེ་འདི་ནང་ལུ་ཏེ་ད་འབད་དགོཔ་དང་མ་དགོཔ་གསོ་བའི་གི་ཁ་ཐུག་ལས་ཏེ་འདི་ནང་ཁྲིམས་སྲུང་འདུག། ཁྱིམ་མི་ནང་བཅུད་འདུག། ག་ར་འདི་ནང་ལུ་སྡེ་ཚན་སྦེ་འདུག་ལགས། ཏེ་དེ་ཚུ་ཏེ་ག་ར་འབོ་སྟེ་གིས་སྦེ་ནཱ་ཏེ་ད་ལས་རིམ་ཡང་འགོ་འདྲེན་མ་འཐབ། དེ་ཚུ་ག་ར་མར་ཕུན་ཚོགས་གླིང་ལས་སྦེ་ཁ་ཙ་ཏེ་ད་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཅི་ལགས། ད་ཅི་ང་བཅས་ར་ཏེ་ད་ག་ཅི་མནོཝ་མས་ཟེར་བ་ཅིན་ཏེ་ས་མཚམས་ལས་འཛུལ་ས་གོ་ལེ་ཤ་འདུག་ལགས། ཏེ་མར་ས་ཐོག་དང་གནམ་ཐོག་ཟེར། ཏེ་ས་ཐོག་ལས་ཏེ་ད་ཕུན་ཚོགས་གླིང་དགེ་ལེགས་ཕུག་བསམ་རྫོང་མཁར་རྐྱངམ་ཅིག་ནང་ལུ་བཅའ་སྒྲིག་རྐྱབ་སྟེ་ཡོད་པས་ན་ཡང་ཅིན་གཞན་ཁ་ལས་ཕར་ཏེ་ད་འཛུལ་ས་གོ་གཞན་མི་ཆུང་ཀུ་ཆུང་ཀུ་ཡང་ལེ་ཤ་འདུག་པ་ལགས། ཏེ་དེ་ཚུ་ནང་ལས་ཕར་བཅའ་སྒྲིག་ཚུ་ག་དེ་སྦེ་ད་ཡོད་པས་ན་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ། ད་མ་གི་ཨ་ནི་ད་ང་བཅས་ར་གི་ཨི་མི་གི་རེ་ཤཱན་དང་ཀཱས་ཊམ་ལོ་ཨ་ནི་ཚུ་གི་སྐོར་ལས་འདི་ང་ཞུ་མི་ཤེས་པས། ལགས་སོ། ང་བཅས་གསོ་བའི་ལྷན་ཁག་གི་ཨ་ནི་འབད་བ་ཅིན་ད་ལྟོ་ང་གིས་ཞུ་མི་འདི་ག་ར་ལུ་སྒོ་རེ་ཡར་གནམ་གྲུ་ནང་ལས་བྱོན་ཏེ་འབད་རུང་མར་ས་ཐོག་ནང་ལས་བྱོན་ཏེ་འབད་རུང་ར་ཅོག་ར་འཐདཔ་སྦེ་ཨིན་ལགས། ང་བཅས་ར་གི་ཝེག་སིན་འདི་སར་ཊི་ཕི་ཀེཊ་འདི་སྟོན་མ་དགོཔ་སྦེ། དེ་ལས་གཉིས་པ་འདི་RT-PCR མ་དགོཔ་སྦེ། ལགས། ཏེ་རབ་ཏུ་བྱུང་པ་ཅིན་ང་བཅས་ར་གི་ད་ཁ་སྐོང་འདི་ཁོང་ར་ཁབ་རྐྱབ་སྟེ་ར་བྱོན་པ་ཅིན། ལགས་སོ། བྱོན་གནང་ཟེར་མི་འདི་ག་ར་གིས་ཕར་ལུ་རྩོད་དེ་ཞུ་དགོ་པས་ལགས། ཕྱི་མི་ཚུ་ནང་ན་འཛུལ་ད་ལུ་ཁབ་འདི་གཅིག་གིས་བཏུབ་ཨིན་ན་ཡང་ཅིན་ཏེ་ད་གསུམ་བཞི་ནང་ང་བཅས་ར་ནང་ལུ་ཏེ་ཞབས་ཏོག་ཕུལ་དོ་བཟུམ་སྦེ་ར་དེ་སྦེ་ར་རྐྱབ་དགོཔ་ཨིན་ན་ལགས། ལགས། རབ་ཏུ་བྱུང་པ་ཅིན་ཁབ་ཐེངས་གཉིས་འདི་མ་པ་ལས་རྐྱབ་དགོ་ལགས། ལགས། ཏེ་ད་ལྟོ་གི་གནས་སྟངས་བལྟ་བ་ཅིན་ཁབ་ཐེངས་གསུམ་པམ་དང་བཞི་པམ་འདི་ཡང་བཞེས་པ་ཅིན་ད་ལྟོ་གནམ་བཞིན་དུ་ར་ཡོད། བཞེས་པ་ཅིན་འདི་ག་ར་ལུ་ཕན་ཐོགས་ལགས། ཕྱི་གི་མི་ཟེར་མེན་ནང་གི་མི་ཟེར་མེན་པར་ག་ར་ཅོག་ར་འཐདཔ་སྦེ་ར་བཞེས་དགོ་པས། འདི་བཞེས་དགོཔ་འདི་ཁག་ཆེ་ལགས། ད་ང་བཅས་ར་གི་ཨ་ནི་ནད་གཞི་ ཁབ་འདི་ང་བཅས་ར་འབྲུག་པའི་མི་ཚུ་འདི་ག་ར་ཁྱབ་སོང་ནུག་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་ཉེན་ཁ་མིན་འདུག། ཕྱི་ཁ་གི་མི་ཚུ་ཁབ་མ་རྐྱབ་པར་ནཱ་བྱོན་པ་ཅིན་ཏེ་ནཱ་ལུ་སྤེལ་ཏེ་སྤེལ་བའི་གི་ཨ་ནི་སྒང་འབད་ནི་འདི་གིས་ཁོང་ར་ལུ་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་ལྟ་བཤལ་གྱི་ནཱ་འབད་རུང་ཏེ་རང་གི་མི་གཞན་ཁར་འོང་སྟེ་འབད་རུང་འདི་ཁ་སྐད་ཕར་ལུ་གནང་ནི་འདི་ཁག་ཆེ་ལགས། ལགས་སོ། ད་འབྲུག་ནང་འཁོད་ཀྱི་མི་ཨིན་པ་ཅིན་ང་བཅས་ར་ཏེ་ས་མཚམས་ཕྱི་ཁར་འགྱོ་སྟེ་འབད་སོ་ཅི་རུང་འདི་ནང་ལུ་བརྟག་དཔྱད་དང་འདི་ཚུ་ག་ནི་ཡང་མིན་འདུག་སྨོ་ལགས། ད་ཁབ་ཏེ་གསུམ་གསུམ་བཞི་བཞི་རེ་དེ་སྦེ་རྐྱབ་ཚར་ཚརཝ་འབད་ནི་འདི། ད་སྒོ་ར་ནང་ལས་འཛུལ་ཐོན་འདི་མེད་ལགས། ཨ་ནི་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ད་མང་ཤོས་ཅིག་ར་བརྒྱ་ཆ་ལས་འབད་བ་ཅིན་95ལས་ཡར་ད་ཟད་སོང་ནུག་ལགས། ང་བཅས་ཁབ་ཐེངས་གཉིས་ཐོབ་མི། ཨིན་དེ་འབད་རུང་ལ་ལུ་ཅིག་ད་ལྟོ་ང་བཅས་ར་ཐོབ་མི་གི་གྲས་ཁ་ལས་ང་བཅས་ཀྱིས་བལྟ་ཡི་པ་ལགས། ཁབ་ཐེངས་གཉིས་འབདཝ་འདི་ག་དེམ་ཅིག་ཐོབ་ནུག་ཟེར། ད་ཨ་ནཱ་ལས་བརྒྱ་ཆ་ལས་འབད་བ་ཅིན་6དེ་ཅིག་གིས་ཁབ་མ་རྐྱབ་པར་འདུག་ལགས། ཁབ་ཐེངས་གཉིས་པ་མ་ཐོབ་པར། ད་ཨ་ནི་ཚུ་ཨིན་པ་ཅིན་འདི་ཁབ་འདི་བཙུགས་ནི་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབད་ནི་འདི་གིས་ཨ་ནི་མ་རྐྱབ་མི་ཚུ་འདི་ད་ལོག་སྟེ་ར་ད་ཕར་ལས་ཕྱི་ཁ་ལས་བྱོན་ནང་ན་གི་ཡང་ཡང་ཆ་མངམ་སྦེ་བཏང་འབདཝ་ད་ལུ་ཁོང་ར་ལུ་གནམ་མེད་ས་མེད་ཉེན་ཁ་འོང་ནི་མས་པ་ལགས། ཏེ་ཁབ་ཀྱི་འདི་ཉེན་ཁ་མེདཔ་འདི་ང་བཅས་ར་ག་ར་མཁྱེན་ས་ཨིན། ད་བརྒྱ་ཆ་ལས་97 98རེ་རྐྱབ་མི་ཨ་ལུ་ཚུ་འབད་བ་ཅིན་བརྒྱ་ཆ་ལས་འདི་བརྒྱ་ཆ་སྦེ་བཙུགས་ད་ནུག་ལགས། ཨ་ནི་འབད་རུང་ཉེན་ཁ་མིན་འདུག། ཨ་ནི་འབད་ནི་འདི་གིས་རེ་རེ་གཉིས་གཉིས་ཁབ་མ་རྐྱབ་མི་ཚུ་ཡོད་པ་ཅིན་ཏེ་ཡང་བསྐྱར་དུ་ར་ང་བཅས་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས། ཁབ་འདི་བཞེས་གནང་ཟེར། ཏེ་ཡང་བཞེས་ཏེ་འབད་བ་ཅིན་དེ་ལས་ཉེན་ཁ་ག་ཏེ་ར་འགྱོ་རུང་ཉེན་ཁ་མིན་འདུག་ལགས་ཨ་ནི། ལགས་སོ། ད་གྲོས་བསྡུར་འབད་སྡོད་དུས་བར་ན་ར་དུས་ཚོད་རྫོགས་སོ་ལགས། ད་དུས་ཚོད་རྫོགས་ཡོད་པ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་དྲི་བ་ཞུ་དགོཔ་ད་རུང་དག་ཅིག་ཡོད། ཨིན་རུང་དུས་ཚོད་ཀྱིས་མ་ལང་ལགས། ཏེ་འབད་དེ་འབད་སོ་ཅི་རུང་ང་བཅས་ཀྱིས་དུས་མཐུན་སྙན་ཞུ་ཟེར་ད་དོན་ཚན་ར་དེ་སྦེ་ཡོད་ལགས། ཏེ་དུས་མཐུན་སྙན་ཞུ་ཚུ་འབད་དགོཔ་རེ་ཐོན་འབད་བ་ཅིན་ཏེ་ལོག་སྟེ་ནཱ་ཌོག་ཊར་དང་གཅིག་ཁར་ལུ་ཏེ་ད་འབྲེལ་བ་འཐབ་སྦེ་འབད་ཞིནམ་ལས་ང་བཅས་ལས་རིམ་ཅིག་ད་རེས་ཏེ་ད་འགོ་འདྲེན་འཐབ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། ད་ད་རིས་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ནད་ཡམས་དང་འབྲེལ་བའི་གི་དུས་མཐུན་སྙན་ཞུ་དང་ཏེ་དེ་ལས་ཏེ་ས་མཚམས་སྒོ་རའི་གྲ་སྒྲིག་ཟེར་བའི་སྒང་ལས་ཏེ་ནད་ཡམས་ནཱ་འབྲུག་རྒྱལ་ཁབ་ནང་གི་སྙན་ཞུ་ཚུ་འདི་ད་ཌོག་ཊར་གྱིས་མ་བཏུབ་བཏུབ་སྦེ་ར་གསུངས་གནང་ཡི། ཏེ་དེའི་ནང་དོན་ཉིད་ལས་ས་མཚམས་སྒོ་རའི་གི་ཐད་ལས་འབད་དེ་འབད་སོ་ཅི་རུང་འདི་ནང་ལུ་ཏེ་ད་ག་དེ་སྦེ་འབད་དགོཔ་ཨིན་ན་སྐོར་ལས་ད་མ་གཞི་ད་དངོས་མཐོང་དང་གྲོས་བསྡུར་གྱི་ལས་རིམ་ཚུ་མར་ཕུན་ཚོགས་གླིང་ལས་སྦེ་འགོ་འདྲེན་འཐབ་ཅི། ཏེ་ཨིན་དེ་འབད་སོ་ཅི་རུང་དེ་ཚུ་ཁག་ཆེ་བའི་གི་དུས་ཚོད་དང་བསྟུན་ཏེ་ད་དུས་མཐུན་སྙན་ཞུ་རེ་འབད་དགོཔ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ར་ཏེ་ད་དངོས་མཐོང་སྦེ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ཀྱི་ཏེ་ལས་རིམ་འདི་ཏེ་དུས་ཚོད་དེམ་ཅིག་སྦེ་ཚངམ་ཨིན་ཟེར་ཞུ་ནི། ས་གནས་ཐེམ་ཐད་ཁར་ལས་ཕར་ཏེ་བཞུགས་ཏེ་གིས་སྦེ་ལས་རིམ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGBགི་ཐོག་ལས་བསམ་རྩེ་ལས་སྲིབ་སོ་གི་གཞུང་ལམ་ཁར་རྩིག་གདན་རྐྱབ་ནི་དང་སྤྱི་ཏི་ཟམ་གྱི་རྩིག་གདན་དང་རྩིགཔ་རྐྱབ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་ཕྱི་ཚེས་3གྱི་ཕྱི་རུ་ཆུ་ཚོད་4དང་སྤྱི་ཟླ་10པའི་ཕྱི་ཚེས་5གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egb.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་དང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་གཟིགས་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལོ་2ཀྱི་རིང་ཁག་འབག་གི་ཐོག་ལུ་སྡོད་གཡོགཔ་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་ཕྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་འདི་སྤྱི་ཟླ་10པའི་ཕྱི་ཚེས་10གྱི་དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་དོན་ལུ་17914971དང་ཡང་17121474གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་ཕྱི་ཚེས་23ལས་རྒྱལ་སྤྱིའི་ས་མཚམས་སྒོ་ར་ལོག་སྒོ་ཕྱེཝ་དང་འབྲེལ་རྒྱ་གར་གྱི་གཞུང་ལམ་བརྒྱུད་དེ་ལྷོ་ཕྱོགས་རྫོང་ཁག་ཚུ་ནང་རྒྱུན་འགྲུལ་འཐབ་པའི་སྐབས་ཕུན་ཚོགས་གླིང་ལས་བསམ་རྩེ་དང་སྲིབ་སོ་ལུ་རྒྱུན་འགྲུལ་འཐབ་པའི་སྐབས་རྡོ་འཁོར་ཚུ་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དང་གཞན་མི་སྣུམ་འཁོར་ཚུ་ནང་འཁོད་ཀྱི་ལམ་ལག་ལེན་འཐབ་དགོཔ་དང་ཕུན་ཚོགས་གླིང་ལས་སྒོམ་ཕྲུག་དང་པག་ལི་རྒྱུན་འགྲུལ་འཐབ་མི་ཚུ་རྒྱ་གར་གྱི་གཞུང་ལམ་ལས་རྒྱུན་འགྲུལ་འཐབ་ཆོག་ཟེར་ཨིན་མས། གཞན་མི་རྒྱུན་ལམ་ལག་ལེན་འཐབ་མི་ཚུ་ལུ་ཀོ་བིཌ་སྔོན་འགོག་ལམ་ལུགས་སྔར་ག་ཨིནམ་སྦེ་ར་ལག་ལེན་འཐབ་གནང་ཟེར་ཨིནམ་ད་ལམ་འགྲུལ་པ་ཚུ་གིས་ལམ་ལུགས་ལུ་གནས་ཏེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་འབད་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་དོན་ལུ་322600གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་24་གཟའ་ཉིམ་ལུ་སྒེར་བདག་གོངམ་གི་གློག་ཐག་བཀལ་བའི་11་འབད་མི་འདི་སྤོ་ནི་ཨིནམ་ལས་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5:30་ཚུན་བྱེ་མའི་ནང་དང་སེ་ལུ་ནང་སེང་གེ་འཕྲུལ་ཁང་སྤུ་ལི་ནང་སྒེར་བདག་གོངམ་ས་གཏེར་དང་སྨན་ཁང་དེ་ལས་ཙན་དན་བརྡབ་ས་ས་གོ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་སྤྱི་འཐུས་དགོངས་ཡངས་ཨང་125་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་དོན་ལུ་ཕྱི་གསལ་ཐོག་ཚུ་ཡོངས་འབྲེལ་འཆར་སྒོ་www.bbs.bt་ནང་གསལ་བསྒྲགས་འབད་ཡོདཔ་ད་ཁ་གསལ་གྱི་དོན་ལུ་322600་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་G+3་སྡོད་ཁྱིམ་དང་འོང་འབབ་འབྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དགུ་པའི་སྤྱི་ཚེས་30་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་གཟིགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་འབབ་དང་འབྲེལ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་ལུ་དངུལ་ཀྲམ་1145990་གནས་པའི་སེམ་སུང་ཛི་ཕོལཌ་3་དང་གཞན་མི་དྲུག་ལུ་དངུལ་ཀྲམ་16200་གནས་པའི་སེམ་སུང་གེ་ལེག་སི་F62་རེ་བྱིན་ནི་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནིའི་དོན་ལུ་སྙན་སྤྲོད་ཚོང་མགྲོན་པ་ཚུ་གིས་སྤྱི་ཚེས་28་ཚུན་རྩིས་ཤོག་བཙུགས་དགོཔ་དང་ཁ་རྗེ་གདམ་འཐུ་གི་གྲུབ་འབྲས་དེ་སྤྱི་ཟླ་དགུ་པའི་སྤྱི་ཚེས་29་ལུ་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཕེསི་བུཀ་གི་ཐོག་ལས་བརྙན་ཐུང་སྦེ་གསལ་བསྒྲགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com་ནང་གཟིགས་ནི་དང་ཡང་7700་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའེ་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཁྱོད་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནིའི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIV་གི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའེ། འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་ལྟོ་ད་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་བློན་པོ་གིས་གསུངས་མི་ནང་ཏེ་འབྲུག་མི་ས་མཚམས་ཕར་ཁ་ལུ་ཉོ་ཚོང་རྐྱབ་པར་འགྱོ་མི་ཚུ་ལུ་ཏེ་ཁྲལ་བཀལ་ནི་གི་ལམ་ལུགས་འགོ་བཙུགས་ནི་ཨིན་མས་ཟེར་མི་གི་ལོ་རྒྱུས་འདི་མི་བདེན་ཟེར་ཨིན་པས། ཞབས་ཏོག་ལྷན་ཁག་གིས་སར་ཊི་ཕའིཌ་བིལ་ཌར་ཟེར་ཏེ་ངོ་སྦྱོར་ཡོད་པའི་གི་བཟོ་སྐྲུན་ལས་སྡེ་གི་ལམ་ལུགས་ཅིག་སྒོ་འབྱེད་འབད་ཡི། BOBA ལིག་ཟེར་མི་གི་ཏེ་ཕོ་སྐྱེས་ཚུ་གི་བཱསི་ཀེཊ་བོལ་འགྲན་བསྡུར་འདི་ཏེ་ད་རིས་ལས་འགོ་བཙུགས་ཡོདཔ་ཨིན། ད་གནས་ཚུལ་ཁ་གསལ། འབྲུག་མི་ས་མཚམས་ཕར་ཁ་ཉོ་ཚོང་རྐྱབ་པར་འགྱོ་མི་ཚུ་ལུ་ཁྲལ་བཀལ་ནི་གི་ཏེ་ལམ་ལུགས་འགོ་བཙུགས་ནི་གི་ལོ་རྒྱུས་ཡོད་མི་འདི་ལུ་མི་ཚུ་གིས་ཏེ་བསམ་འཆར་འདྲཝ་མ་འདྲཝ་སྦེ་བཀོདཔ་ཨིན་པས། ཏེ་མི་མང་ཤོས་ཅིག་གིས་གནས་སྐབས་འདི་ལུ་རྒྱབ་སྐྱོར་རྒྱབ་འགལ་ཨིནམ་སྦེ་ཏེ་བཤད་དེ་འབད་རུང་ཏེ་ལྷོ་ཁ་ཐུག་ས་མཚམས་ཁྲོམ་ཁ་ལུ་ཚོང་རྐྱབ་མི་ཆ་ཁྱབ་ཀྱིས་ཏེ་རྒྱབ་སྐྱོར་ཡོདཔ་སྦེ་ཨིན་པས། ཏེ་ལམ་ལུགས་འདི་དང་འཁྲིལ་བ་ཅིན་རྒྱ་གར་གྱི་ས་མཚམས་ཁྲོམ་ཁ་ལུ་ཉོ་ཚོང་རྐྱབ་པར་འགྱོ་མི་ཚུ་གིས་ཏེ་དངུལ་ཀྲམ་3000་གནས་པའི་གི་ཅ་ཆས་ཚུ་ཁྲལ་མ་ཕོགཔ་སྦེ་ཏེ་འབག་འོང་ཚུགས་ནི་ཨིན་པས། ཏེ་ཨིན་རུང་དངུལ་རྩིས་བློན་པོ་གིས་གསུངས་མི་ནང་དེ་བཟུམ་མའི་ལམ་ལུགས་འདི་མི་བཙུགས་ཟེར་ཨིན་མས། ལམ་ལུགས་འདི་ཧེ་མ་གསལ་བསྒྲགས་འབད་དོ་བཟུམ་སྦེ་མི་འོང་ཟེར་ཧ་གོ་བའི་ཤུལ་མི་མང་ཤོས་ཅིག་སེམས་དགའ་སྟེ་ཡོད་རུང་ཕུན་ཚོགས་གླིང་ལུ་མང་སུ་ཅིག་ལྷམ་དང་གོ་ལ་དེ་ལས་ཚོད་བསྲེ་བཙོང་མི་ཚོང་པ་ཚུ་དབུ་འགམ་སྟེ་སྦེ་འདུག། ཁ་ཙ་ཁ་ཉིནམ་འདི་ཨ་ནི་སྦེ་གོ་དོ་ཡོད་ལགས། ད་3000ལས་ཡར་ཅིག་ཅ་ལ་ཉོ་འབག་འོང་པ་ཅིན་མར་འདི་ཡར་ལས་ཏེ་འདི་ཊེགསི་ཕོག་ཟེར་ཧ་གོ་དོ་ཡོད་པ་ལགས། ཏེ་ད་རེས་འབད་བའི་སྒང་ལས་ཨ་ནི་འཆར་གཞི་འདི་ཆ་མེད་བཏང་གནང་ནུག་ཟེར་གོ་ཡི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ནཱ་ཡོད་མི་ཚུ་ག་ར་ད་ཚོང་ཉོ་བར་ས་མཚམས་བརྒལ་ཏེ་མར་རྒྱ་གར་ལས་ཉོ་འབག་འོང་ནི་བཟུམ་ཅིག་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ད་ནཱ་ཚོང་པ་ཚུ་ད་ཕྱི་མི་ཁང་གླ་དང་དེ་ལས་མི་ཁྲལ་འདི་ཚུ་ཨ་ཙི་ཐོན་ཚུགས་པར་ལཱ་ཁག་རྐྱབ་ནི་མས་ཟེར། ད་རེས་ད་ལོ་བརྒྱ་ཨ་ནི་བཟུམ་འགོར་འབདཝ་ད་ད་ག་ར་ཆ་མེད་བཏང་སྟེ་ད་3000གྱི་ཁྲལ་དེ་ལས་ག་ཅི་མི་ཕོག་ཟེར་སླབ་ད་ཏེ་ང་བཅས་ཚོང་པ་ཚུ་ལུ་གནམ་མེད་ས་མེད་གྱིས་ཕོག་པའི་གི་ཏེ་གདོང་ཁ་ཧེ་ཅིག་ལགས། ད་ཅིག་འབད་བ་ཅིན་ད་ཞུ་ནི་ང་བཅས་ནཱ་གི་ཚོང་པ་ཚུ་ལུ་ད་ཚོང་ར་མ་རྐྱབ་ད་ཁྱེད་ཚུ་ཕྱི་ནང་འགྱོ་ཟེར་བའི་གི་ལོ་རྒྱུས་ཅིག་མེན་ན་ཟེར་བའི་གི་ཚོར་སྣང་ཅིག་ཚོར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་གཞུང་གིས་ད་འདི་གིས་མེན་པར་སྦེ་དེ་སྦེ་མེན་པར་སྦེ་ཏེ་ལེགས་ཤོམ་སྦེ་ང་བཅས་ཚོང་པ་ཚུ་ལུ་ཏེ་ཨ་ནི་རྒྱབ་སྐྱོར་ཅིག་གནང་པ་ཅིན་ཏེ་དེ་བ་ལྷགཔ་ཅིག་ཏེ་གཞན་ག་ཅི་འབད་མི་དགོ་པས་ཞུ་ནི་ཨིན་ལགས། འབད་བ་ཅིན་གནམ་མེད་ས་མེད་ར་ཐོ་ཕོག་པས་ཟེར་ཞུ་ནི་ལགས། ད་ལྟོ་འདི་ག་ཅི་སྨོ་ཟེར་བ་ཅིན་ད་ཕར་གེཊ་སྒོ་ཕྱེ་ནི་ཟེརཝ་ད་གནམ་མེད་ས་མེད་ཚ་གྱང་འདུག་ལགས། ད་ང་བཅས་ཀྱི་ནཱ་ཚོང་གསརཔ་ཅིག་བཙོང་མི་འདི་ཚུ་ག་ར་ཉམ་ཆུང་ཙང་ཙང་ཨིན་སྨོ་ལགས། གསར་འགྱུར་པ་ཚུ་ཡོད་མི་འདི་ཚུ། ཨ་ནི་འབདཝ་ད་ལུ་ད་ཕར་འགྱོ་བ་ཅིན་མི་མང་ཤོས་ཀྱིས་ར་ཏེ་གསར་འགྱུར་ཕར་ལས་ཉོ་སྦེ་ང་བཅས་ནཱ་ཡི་སེལ་མི་འགྱོ་གོ་ཤིག། ཨ་ནི་འབད་ནི་འདི་གིས་ལགས་ཨ་ཙི་ད་ག་དེ་སྦེ་ཟེར་ཅི་རུང་གསར་འགྱུར་འདི་ནཱ་ལས་ར་འབག་ནི་ཡོདཔ་ཅིག་ཕར་ལས་ཨ་ནི་ཅིག་བཀའ་དམ་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ས་ཡིག་རྐྱབ་སྟེ་ཡོད་མི་ཡི་གུ་ཅིག་ཁྱབ་སྤེལ་སོང་ཡོདཔ་ད་དེ་ཡང་མི་ཚུ་གིས་འབད་བ་ཅིན་དང་པ་ར་གཞུང་གི་ལས་སྡེ་ཚུ་གིས་བཏང་ཡི་ཟེར་བཤདཔ་ཨིན་མས། ཡི་གུ་འདི་དང་འཁྲིལ་བ་ཅིན་མི་ཚུ་གིས་དངུལ་ཀྲམ་3000གནས་པའི་ཅ་ཆས་ཚུ་ཁྲལ་མ་ཕོགཔ་སྦེ་འབག་འོང་ཚུགས་ཟེར་ཨིན་མས། ཏེ་དངུལ་ཀྲམ་3000ལས་ལྷག་མི་ཅ་ཆས་ཚུ་གུ་ཁྲལ་བཀལ་ནི་སྦེ་ཨིན་མས། ཨིན་རུང་དངུལ་རྩིས་བློན་པོ་གིས་གསུངས་མི་ནང་དེ་བཟུམ་མའི་ལམ་ལུགས་འགོ་བཙུགས་ནི་གི་སྐོར་ལས་བསྟུན་གྲོས་རྐྱངམ་ཅིག་འབདཝ་མ་གཏོགས་ལག་ལེན་མི་འཐབ་ཟེར་ཨིན་མས། བློན་པོ་གིས་གསུངས་མི་ནང་ཡི་གུ་འདི་མི་མང་ལུ་སྤེལ་ནི་གི་དོན་ལས་མེན་ཏེ་འབད་རུང་ཁྱབ་སྤེལ་སོང་ཡོདཔ་ལས་མི་ཚུ་མགུ་འཐོམས་ནུག་ཟེར་ཨིན་མས། ཏེ་མི་སེར་འདི་ཚུ་འབད་དེ་འབད་ས་ཅིག་འདི་ཚུ་ཐུགས་དོགས་པ་བཞེས་དགོཔ་ག་ནི་ཡང་མེད། བཅའ་དུ་འཐབ་དགོཔ་ག་ནི་ཡང་མེད་ཟེར་ཞུ་ནི། Point of interest ནང་ལས་འཛུལཝ་ད་ལུ་ལག་པར་འབག་འོང་མི་གི་འདི་རང་གི་ཅ་ཆས་འབད་དེ་འབད་བ་ཅིན་3000གྱི་འོག་འཇུག་དགོ་པས་ཟེར་བ་ཅིན་འདི་གི་གནས་གཞི་སྟབས་མི་བདེ་བས་ལགས། ང་བཅས་གོ་ཅིག་ཉོ་སྟེ་འབད་3000གྱི་འོག་འཇུག་སྦེ་ཡར་ཉོ་ལགས། ད་ཨ་ནི་འབདཝ་ད་གནས་སྟངས་སྟབས་མི་བདེ་ཟེར། ད་འབག་འོངམ་ད་ལུ་ད་དཔེ་འབད་བ་ཅིན་མོ་བཱའིལ་ཕོན་མས། བརྒྱུད་འཕྲིན་ཊེ་ལི་ཕོན་མས། ད་ཨ་ནི་འདི་ཡོདཔ་ཅིག་པིསི་20་30སྦེ་ཏེ་ཚོང་འབྲེལ་འཐབ་ནི་གི་དམིགས་པ་བསྐྱེད་དེ་སྦེ་འབག་འོང་པ་ཅིན་ཨ་ནི་འདི་ཁྲལ་འཐབ་ར་འཐབ་དགོ་ཟེར་ཞུ་ནི་སྦེ་ལགས། འདི་མེན་པར་སྦེ་རང་མགོ་ཏེ་རང་རྒྱུད་མཁོ་བའི་གི་ཅ་རྣམས་འདི་ཚུ་ཅ་ཆས་འདི་ཚུ་འབག་འོངམ་ད་ལུ་འདི་ཏེ་ང་བཅས་ཀྱིས་ཏེ་རྩིས་ད་བཏང་སྟེ་གནམ་མེད་ཐང་ཟེར་ཞུ་ནི། ཤུལ་ལས་ལམ་ལུགས་འདི་འགོ་བཙུགས་འོང་ག་ཟེར་ཞུ་བའི་སྐབས་བློན་པོ་གིས་མི་བཙུགས་ཟེར་གསུངས་ཏེ། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་བའི་དོན་ལུ་ལོག་སྒོ་ཕྱེ་བར་ཉིནམ་གཉིས་ལས་བརྒལ་མེདཔ་ལས་མི་ཚུ་ག་ར་ས་ལངས་ཏེ་ཡོདཔ་ཨིན། ཏེ་སྤ་རོ་ལུ་ཡོད་པའི་ལག་བཟོ་ཚོང་ཁང་ཚུ་གི་དོན་ལུ་དུས་ཚོད་འདི་ཧེ་མའི་ལོ་ཕྱེད་དང་གསུམ་གྱི་རིང་ལུ་སྒུག་སྟེ་ར་ཡོད་པའི་གི་དུས་ཚོད་ཅིག་ཨིན་མས། ཚོང་འདུས་ཁྲོམ་ཁ་ལུ་ལག་བཟོ་ཚོང་ཁང་གྱངས་ཁ་མ་ཆོདཔ་ཅིག་ཡོད་རུང་ནད་ཡམས་འདི་གིས་ཏེ་ཚོང་ཁང་མང་ཤོས་ཅིག་སྒོ་བསྡམ་དགོཔ་ཐོན་ཡོདཔ་ད་ལ་ལུ་ཅིག་ཚོང་གཞན་ཡང་བཙུགས་དགོཔ་ཐོན་ནུག། ལོ་27ལང་མི་པདྨ་དབང་འདུས་འདི་ད་རེས་ཁོ་རའི་ཟ་ཁང་འདི་ལོག་སྟེ་ར་ལག་བཟོ་ཚོང་ཁང་སྦེ་བཟོ་སྟེ་རྩ་ཚུགས་མ་ཚུགས་པར་སྡོད་ནུག། ཏེ་སྤྱི་ལོ་2021གི་སྤྱི་ཟླ་བརྒྱད་པའི་ནང་ཕྱིའི་མི་ག་ཡང་འོང་ནི་མེདཔ་ལས་པདྨ་གིས་ལག་བཟོ་ཚོང་ཁང་འདི་ཟ་ཁང་སྦེ་བཟོ་ཡོདཔ་ཨིན་མས། ད་ཨ་ཞིམ་ཅིག་ཡོད་པས་ལགས་ནཱ་ལུ། ཆ་ར་ཧེན་ཌི་ཀརབ་ཨིན་པས་ལགས། ཏེ་ང་གིས་ཧོ་ཊེལ་ཅིག་བཙུགས་ཡི་ཟེར་ཞུ་ནི་ཨིན། ཏེ་ཨ་ཞིམ་འདི་གོ་རོ་སི་རི་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་སྦེ་རྐྱངམ་ཅིག་ད་ང་བཅས་ད་རིམ་བཞིན་དུ་གི་ཨ་ནི་ད་རེནཊ་འདི་ཨ་ནི་སྦེ་སྤྲོད་ཡི་ཟེར་ཞུ་ནི་སྦེ་ཨིན། དེ་ལས་ད་གེམ་གྱི་ཐད་ཁར་ད་ལུ་ད་བི་ཛ་མེ་ཤིན་མས་ལགས། ད་ཨ་ནི་གི་དོན་ལུ་ཨཔ་ཌེཊ་འབད་ནི་ཚུ་ག་ར་འབད། ད་གེམ་འདི་ཨིན་ཚེ་23འབདཝ་ད་ལུ་གནམ་མེད་ས་མེད་སང་ལང་སྟེ་ཡོད་ཟེར་ར་ཞུ་དོ་ལགས། པདྨ་བཟུམ་སྦེ་ཨོ་རྒྱན་མཚོ་མོ་ཡང་མོ་རའི་ཚོང་ཁང་ནང་ལུ་ཅ་ལ་ཚུ་བཞེས་པའི་སྒང་ཨིན་མས། ཏེ་ལོ་གཉིས་ལྷགཔ་ཅིག་གི་རིང་ཚོང་ཁང་འདི་ཚོད་བསྲེ་བཙོང་ས་སྦེ་བཟོ་སྟེ་ཡོདཔ་ད་ཨོ་རྒྱན་གྱིས་སླབ་མིའི་ནང་ད་རེས་རྒྱལ་ཁབ་ནང་ལྟ་བཤལ་བའི་ལམ་ལུགས་གསརཔ་བཟོ་མི་འདི་ལས་རེ་བ་སྦོམ་སྦེ་ར་བསྐྱེད་དོ་ཟེར་བཤད་ཅི། Previously, we have all kinds of tourism, with the ཧེ་མ་འབད་བ་ཅིན་ཉིན་ལྟར་གྱི་འཐུས་མ་ཚུགསཔ་སྦེ་ཡོདཔ་ལས་ལྟ་བཤལཔ་ག་ཅི་བཟུམ་ཡང་འོང་ནི་ཡོད། དེ་སྒང་དེ་དང་བསྟུན་པའི་ཚོང་རྐྱབ་ཨིན། ད་རེས་འཐུས་ཚུ་ཡར་སེང་འབད་ཡོདཔ་ལས་ལྟ་བཤལཔ་ཡང་ཕྱུགཔོ་ཚུ་འོང་དོ་འོང་། དེ་འབདཝ་ལས་ཅ་ལ་ཚུ་ཡང་སྤུས་ཚད་ལེགས་ཤོམ་དགོ་པས། Quality stuff, དེ་ལས་ཨ་ནི་ཚུ་ལུ་ར་ཨེ་ཕོརཌ་འབད་ཚུགས་ནི། སྤ་རོ་ཁྲོམ་ཁ་ལུ་ལག་བཟོ་ཚོང་ཁང་50ལྷགཔ་ཅིག་ཡོད་ས་ལས་ནད་ཡམས་འདི་ཐོན་ཞིནམ་ལས་ཚུར་ཚོང་ཁང་བརྒྱ་ཆ་90དེ་ཅིག་ར་ལ་ལུ་སྒོ་བསྡམ་ལ་ལུ་ཚོང་ཁང་གཞན་བཙུགས་དགོཔ་ཐོན་ནུག། ད་རེས་ཁོང་ག་ར་གིས་ལོག་སྟེ་ར་ལག་བཟོ་ཚོང་ཁང་ཚུ་བཙུགས་ཏེ་ཡོདཔ་ཨིན་མས། ད་ལྟོ་ཚུན་ཚོད་པེན་ཌེ་མིག་གིས་སྦེ་ང་བཅས་ལུ་ཏེ་ད་ལྟོ་བེ་སིཀ་སེ་ལ་རི་ནང་རྐྱངམ་ཅིག་སྦེ་ཨིན་པས་ལགས། ཏེ་རྒནམ་འདི་ཚུ་ཧེ་མ་འབད་བ་ཅིན་འདི་ང་བཅས་བེ་སིཀ་སེ་ལ་རི་དང་ས་ཌེན་ཨ་ནི་ཀོ་མི་ཤཱན་བཟུམ་སྦེ་ང་བཅས་སྦྱིན་བདག་ནང་ལས་ཐོབ་ནི་ཨིན། ཏེ་ཨ་ནི་འབདཝ་ད་ལུ་ད་ཨ་ནི་ནང་ཡང་ང་བཅས་ལུ་ཨ་ཙི་ཅིག་བེ་ནི་ཕིཊ་ཅིག་འདུག་ལགས་ཕའི་ནེན་ཤལ་ལི། So looking forward ལགས། ད་ནཱ་ལུ་ལེགས་ཤོམ་སྦེ་འོང་ཟེར་བ་ཅིན་ཀཱན་ཊི་ལུ་ཡང་ཨི་ཀོ་ནོ་མི་ཀ་ལི་བེ་ནི་ཕིཊ་འགྱོ་ནི་མས། And moreover ང་བཅས་ར་ལུ་འབད་རུང་གི་ it's gonna benefit ཨིན་མས་མེན་ན་སྨོ་ལགས། ད་3་years ཚུན་ཚོད་མི་ཏེ་ལོག་སྟེ་ར་ལཱ་ནང་ཨ་ནི་སྦེ་འགྱོ་ནི་ཐོབ་པས། ད་ཨེག་སའིཊ་མེནཊ་འདི་འདི་མས། ལག་ཆ་འདི་ཚུ་བཙོང་སྟེ་ཨིན་ལགས། ཏེ་ཤུལ་ལས་ང་ར་གིས་ཚོང་ཨ་ཙི་རེ་བཀལ་འབདཝ་ད་ཤོལ་འདི་ཚུ་བཀལ་འབདཝ་ད་ཁོང་ཧེན་ཌི་ཀརེཕཊ་ཀྱི་འདི་ཚུ་ལེགས་ཤོམ་སྦེ་སེལ་འགྱོ། ཏེ་ཁེབ་ས་ཡང་ལས་ཨ་ནི་ཧེན་ཌི་ཀརེཕཊ་ར་དྲག་པས་ཟེར་སླབ་མི་འདི་གིས། ཏེ་ད་མགྱོནམ་འོང་ནི་ཏ་རིག་23ནང་ག་ར་སྒོ་ཕྱེ་ཟེར་སླབ། ཨ་ནི་འབད་ནི་འདི་ཏེ་ང་ཡང་ཧེན་ཌི་ཀརེཕཊ་ཟེར་ཨིན་ལགས། དེ་དང་གཅིག་ཁར་སྤ་རོ་གི་ཁྲོམ་དེ་ར་ལེགས་བཅོས་བཏང་དོ་ཡོདཔ་ད་འགོ་དཔོན་ཚུ་གིས་ཁྲོམ་ཁ་ལས་ཕར་ཕྱགས་བདའ་རྐྱབ་དོ་ཡོདཔ་མ་ཚད་མཐུན་རྐྱེན་ཚུ་ཡང་བཅོ་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རང་གི་དོན་ལུ་ཁྱིམ་ཚུ་རྐྱབ་ད་འཕྲལ་འཕྲལ་ལཱ་འགོ་བཙུགས་ཏེ་མནོ་མནོ་ས་འགྱོ་མ་བཏུབ་པར་བུང་ཁམས་མགུ་ཏོ་ཡང་ན་དོ་ཡོདཔ་ཨིན། ཨིན་རུང་དེ་བཟུམ་མའི་སྟབས་མ་བདེཝ་ཚུ་མི་དགོ་པས་ཟེར་མནོ་བ་ཅིན་ཞབས་ཏོག་ལྷན་ཁག་གིས་ཐབས་ཤེས་ཅིག་བཏོན་ཏེ་འདུག། ཏེ་ཇོ་བདག་ཚུ་གིས་ཁོང་ར་གི་ཁྱིམ་འདི་Certified Builder ཟེར་མི་ངོ་སྦྱོར་ཡོད་པའི་གི་བཟོ་སྐྲུན་ལས་སྡེ་ཚུ་ལུ་རྐྱབ་བཅུག་པ་ཅིན་འཇམ་ཏོང་ཏོ་འོང་ཟེར་བཤདཔ་ཨིན་པས། ཏེ་Certified Builder ཟེར་མི་ཚུ་ཡང་སྒེར་གྱི་ཁྱིམ་རྐྱབ་ནི་གི་དོན་ལུ་གཞུང་གིས་ངོ་སྦྱོར་གནང་ཡོད་པའི་གི་ལས་སྡེ་ཨིན་པས། ཏེ་ད་རེས་ལམ་ལུགས་སྒོ་འབྱེད་འབད་མི་དང་འབྲེལ་ལྷན་ཁག་གིས་ཏེ་བཟོ་སྐྲུན་ལས་སྡེ་གསུམ་ཐོ་བཀོད་འབད་ཡོདཔ་ཨིན། ཁྱིམ་རྐྱབ་པའི་སྐབས་བཟོ་བཀོད་འབད་ནི་ལས་འགོ་བཙུགས་ལས་མི་འཚོལ་ནི་དང་ལཱ་ས་ལུ་ལཱ་ཚུ་ལྟ་རྟོག་འབད་ནི་ཚུན་ཚོད་ག་ར་ཇོ་བདག་དེ་གིས་འབད་དགོཔ་ལས་མགུ་རྙོག་དྲགས་ཅིག་ཨིན་མས། ཨིན་རུང་ལཱ་འདི་ཚུ་ག་ར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་གིས་འབད་ཚུགས་ནི་ཨིནམ་ལས་ཁྱིམ་གྱི་ཇོ་བདག་ཚུ་ལུ་གདམ་ཁ་ཡོདཔ་ཨིན་མས། You basically have to be the contractor for the construction of your own house. ཁྱིམ་རྐྱབ་ད་ལུ་ཁྱིམ་གྱི་ཇོ་བདག་འདི་ཁག་འབགཔ་བཟུམ་ཅིག་སྦེ་ལཱ་འབད་དགོ་པས། ཏེ་ད་ལས་ཕར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་སྤྲོད་ད་པ་ཅིན་ཁོང་འབད་ས་ལུ་ཆུ་བཙུགས་མི་དང་མེ་བཙུགས་མི་ལ་སོགས་པའི་བཟོ་རིག་གི་མི་སྟོབས་ཚུ་དང་འཕྲུལ་ཆས་ཚུ་མ་ལང་ལངམ་སྦེ་ཡོདཔ་ལས་འཇམ་ཏོང་ཏོ་སྦེ་འབད་ཚུགས། Currently, that you are doing when you are constructing house, that will be done by, taken over by the certified builders. ཁྱིམ་རྐྱབ་ནི་སྦེ་ཡོད་མི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་གདམ་ཁ་རྐྱབ་བཅུག་ནིའི་དོན་ལས་ལས་སྡེ་འདི་ཚུ་གི་སྲིད་བྱུས་ཚུ་དགོཔ་འདུག་ཟེར་བཤད་ཅི། I'm also hoping that the ministry and CDB will come up with certain policies. ལྷན་ཁག་དང་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཁ་ཐུག་ལས་མི་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་བློ་གཏད་ཚུགས་ནིའི་དོན་ལས་སྲིད་བྱུས་ཚུ་ཡང་བརྩམ་གནང་བའི་རེ་བ་ཡོད། དབང་འཛིན་ཚུ་གིས་དེ་བཟུམ་མའི་བཟོ་སྐྲུན་གྱི་ལཱ་ཚུ་ངོ་སྦྱོར་ཡོད་པའི་ལས་སྡེ་ཚུ་གིས་འབད་དགོ་ཟེར་བའི་སྲིད་བྱུས་ཅིག་བཟོ་ད་པ་ཅིན་ལས་སྡེ་དེ་ཚུ་དང་མི་སེར་ཚུ་དེ་ལས་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས། Not only the builders, but also the people and the economy of the country. Till now, we can see that all the works, all the private buildings are built. ང་བཅས་ལུ་དེ་བཟུམ་མའི་གི་གོ་སྐབས་ཐོབ་ད་ལུ་འབྲུག་པའི་མི་ཚུ་ལུ་གཡོག་གི་གོ་སྐབས་བྱིན་ཚུགས་པས། ཏེ་དེ་ག་ལས་ང་བཅས་རའི་ཏི་རུ་འདི་རྒྱལ་ཁབ་ནང་ར་སྡོདཔ་མ་ཚད་གཡོག་གི་གོ་སྐབས་བཟོ་ཚུགས་པས། To be done before you start the project. ལྷན་ཁག་གིས་བཀོད་མི་ནང་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལག་ལེན་འཐབ་བཅུག་ནིའི་དོན་ལས་འབྲུག་གི་ཁྱིམ་བཟོའི་ལམ་ལུགས་ནང་ཡོད་པའི་ཁྱད་རིག་གི་དགོས་མཁོ་ཚུ་དམ་དམ་སྦེ་ར་ལག་ལེན་འཐབ་འོང་ཟེར་ཨིནམ་ད་དེ་ཚུ་ཡང་བཟོ་སྐྲུན་གྱི་ལཱ་ཚུ་ངོ་སྦྱོར་ཡོད་པའི་བཟོ་རིག་འགོ་དཔོན་ཚུ་གིས་ལྟ་རྟོག་འབད་ནི་དང་དེ་ནང་ལུ་ངོ་སྦྱོར་ཡོད་པའི་ཆུ་བཙུགས་མི་དང་མེ་བཙུགས་མི་དགོཔ་སྦེ་ཨིན་མས། ལམ་ལུགས་འདི་གིས་རྒྱལ་ཁབ་ནང་བཟོ་སྐྲུན་གྱི་ལས་སྡེ་ཚུ་ནང་ཁྱད་རིག་གི་འགྱུར་བ་འབག་འོང་ཚུགས་པའི་རེ་བ་བསྐྱེདཔ་ཨིན་མས། ད་རེས་རྒྱལ་ཁབ་ནང་ཁག་འབགཔ་2700་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནད་དོན་འདི་གི་སྐོར་ལས་ཁ་གསལ་འབད་དེ་གནས་ཚུལ་གྱི་ཤུལ་ལས་གྲོས་བསྡུར་གྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། ད་གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། རྩི་རང་ལུ་ས་སྣུམ་བླུགས་ས་གི་ཏེ་ས་གོ་ཐེབས་ཅིག་ཏེ་རྐྱབ་པའི་བསྒང་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུགས་ས་གི་ས་གོ་འདི་ད་རེས་ཀྱི་ཟླཝ་ནང་ལས་དམ་ཕུ་ཁྲོམ་ཁ་ལུ་རྐྱབ་ནི་འགོ་བཙུགས་ཡོདཔ་ཨིན་མས། ད་རེས་ས་སྣུམ་བླུགས་སའི་ས་གོ་རྐྱབ་ནི་གི་ལཱ་ཚུ་ཤུལ་ལངམ་པའི་བསྒང་ར་ཡོདཔ་ད་ས་གོ་འདི་སང་ཕོད་སྤྱི་ཟླ་བཞི་པའི་ནང་རྐྱབ་ཚར་བའི་རེ་བ་འདུག། ཏེ་ས་གོ་འདི་ཡང་རྩི་རང་རྫོང་ཁག་ཁྲིམས་ཁང་གི་སྦོ་ལོགས་ཁར་ས་ཆ་ཌེ་སི་མཱལ་30་ནང་རྐྱབ་དོ་ཡོདཔ་ཨིན་མས། ད་རེས་ཁྲོམ་འདི་ནང་ས་སྣུམ་བླུགས་སའི་ས་གོ་གཅིག་ལས་བརྒལ་མེད་མི་དེ་གིས་ཞབས་ཏོག་ཚུ་རྩི་རང་གི་རྒེད་འོག་12་ཀྱིས་མ་དོ་བར་དར་དཀར་ན་གི་ཉེ་འདབས་ཀྱི་རྒེད་འོག་ཚུ་དང་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་སྣུམ་འཁོར་100་ལས་བཅད་མི་ཚུ་ལུ་ཡང་བྱིནམ་ཨིན་མས། ངེའི་འབད་བ་ཅིན་གནམ་མེད་ས་མེད་སྟབས་བདེ་ནི་མས་པ། མར་ཅིག་རྐྱངམ་ཅིག་འབད་བ་ཅིན་མར་ཐེ་ཏེ་ཁབ་ག་རི་མངམ་ཨིན་འདི་གིས་ཕར་ཚུར་འགྲོ་འགྲུལ་འབདཝ་ད་ཨ་ཙི་ལཱ་ཁག་རྐྱབ་མས་པ། མར་ཁུ་མེ་ཨ་ནི་བཟུམ་ཐོནམ་མས་པ་ཟེར། ད་ཡུལ་པའི་ག་རི་འདི་གནམ་མེད་ས་མེད་ཏེ་ད་ཡུལ་པའི་ཧ་ལམ་ཏེ་ཧེ་མ་དང་ཕྱད་པའི་གི་བརྒྱ་ཆ་དང་བརྒྱ་ཆ་སྦེ་ཡར་ལོག་ལོག་ལྟབ་ཡར་སོ་ཡི་ཟེར་ཞུ་ནི། ཅིག་ཡོད་པ་ཅིན་དོ་རུང་ཨ་ཙི་ཙི་ཏེ་མེད་པ་གུ་ནི་རེ་བ་ཅིག་འདི་སྐྱེ་བས་ལགས། ཨ་ཙི་ཙི་གོང་ཨ་ཙི་མི་འཇམ་པ་སོང་ནུག། བི་ཨོ་ཊི་རྩིས་ཀྱི་འདི་ཨ་ཙི་དམ་མི་ཟེར་མས་ལགས། མར་ཁུ་འདི་ང་བཅས་ཐེ་ཏེ་ཁབ་ཅིག་འདི་ང་བཅས་ཕར་ཚུར་འགྱོ་ནི་རི་ཛརབ་ཐོབ་ཨ་ནི་འབདཝ་ད་ཐེ་ཏེ་མར་ཁུ་གི་མར་ཁུ་མ་ཐོབ་པར་ཨ་ནི་སྦེ་རི་ཛརབ་ཡང་བཀོ་བཞག་དགོ་པས། ཨིན་རུང་འབྲུག་ཚོང་འབྲེལ་ལས་འཛིན་ནང་ལས་འགོ་དཔོན་ཅིག་གིས་སླབ་མི་ནང་ས་གོ་འདི་ནང་ལས་མེ་རླུང་འཇའ་ཟི་སོར་ནི་གི་ཞབས་ཏོག་ཚུ་མི་བྱིན་ཟེར་བཤད་ཅི། ད་རུང་ལས་འཛིན་འདི་གིས་དེ་བཟུམ་གྱི་ས་གོ་ཚུ་གཞན་མི་རྫོང་ཁག་དག་པ་ཅིག་ནང་ཡང་རྐྱབ་པའི་བསྒང་ཡོདཔ་མ་ཚད་དུས་ཅི་སྤྱི་ཟླ་12པའི་ནང་ལས་གསར་སྤང་སྦུར་ལུ་དང་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ཡང་རེ་རེ་རྐྱབ་ནི་གི་ལཱ་འགོ་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་5དེ་ཅིག་ཁར་ལུ་ཏེ་ཕུན་ཚོགས་གླིང་ཊམ་བྲག་ར་ལུ་ཏེ་སྣུམ་འཁོར་ཊག་ཅིག་འབུབ་རིལ་བའི་རྐྱེན་ངན་ནང་བསམ་རྩེ་ལས་ཨིན་མི་ཏེ་སྐྱེས་ལོ་30ལང་མི་དེད་གཡོགཔ་འདི་ལུ་ཤི་རྐྱེན་བྱུང་ནུག། ཨིན་རུང་ཏེ་དེད་གཡོགཔ་འདི་དང་གཅིག་ཁར་འགྲུལ་པ་གཉིས་ཡོད་མི་འདི་ལུ་ཏེ་སྐྱོན་ག་ནི་ཡང་མ་བྱུངམ་ཨིན་པས། ཏེ་ཕུན་ཚོགས་གླིང་གི་ཁྲིམས་སྲུང་འགག་པ་དང་འཁྲིལ་བ་ཅིན་རྐྱེན་ངན་འདི་སྣུམ་འཁོར་འབུབ་རིལ་སའི་ས་གོ་ནང་ལུ་ལམ་རྒྱ་ཆུང་ཀུ་ཡོད་པའི་ཁར་ཆརཔ་རྐྱབ་ནི་འདི་གིས་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། རྫོང་ཁག་གཞན་ཁ་ལས་ཕར་ཏེ་བྱ་ཤ་གི་དོན་ལུ་བྱ་གསོ་མི་གི་ཚོང་འདི་ལེགས་ཤོམ་འགྱོ་དོ་ཡོད་ནི་འདི་གིས་པདྨ་དགའ་ཚལ་ལུ་ཡང་ཏེ་མི་ཅིག་གིས་བྱ་ཤ་གི་དོན་ལུ་བྱ་གསོ་ནི་འགོ་བཙུགས་ནུག། ཏེ་རྫོང་ཁག་འདི་ནང་དེ་བཟུམ་མའི་བྱ་གསོ་སྐྱོང་ཁང་འགོ་དང་པ་བཙུགས་མི་ངག་དབང་ཚེ་རིང་གིས་ཏེ་ས་གནས་འདི་ཁར་ལུ་བྱ་ཤ་ནང་འདྲེན་འབད་ནི་འདི་ཏེ་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ནོར་བུ་སྒང་རྒེད་འོག་འབོ་རོང་མོ་ལས་སྐྱེས་ལོ་53ལང་མི་གི་ངག་དབང་ཚེ་རིང་གིས་བྱ་གསོ་སྐྱོང་ཁང་འདི་ཧེ་མ་གི་ཟླཝ་ནང་ལུ་འགོ་བཙུགས་ཏེ་སྦེ་ཡོདཔ་ད་འདི་ནང་ལུ་བྱ་1300དེ་ཅིག་ཡོདཔ་ཨིན་པས། ཁོ་གིས་བྱི་ཅུང་ཚུ་ཡང་གསར་སྤང་ལས་ཉོ་ནུག། ས་གཞི་ཁར་ལཱ་འབད་མི་ཅིག་འབདཝ་ལས་དེ་བཟུམ་མའི་གི་ལཱ་མ་འབད་བར་ཐབས་ར་མིན་འདུག། ང་ར་ཨ་ལུ་ལེ་ཤ་གསོ་ནི་ཡོད། མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ལུ་སའི་སྐྱིད་སྡུག་གནང་ཡོདཔ་ལས་ད་རེས་འོང་འབབ་བཟོ་ཚུགས་པའི་རེ་བ་བསྐྱེད་དེ་བྱ་གསོ་སྐྱོང་ཁང་ཅིག་འགོ་བཙུགས་ཅི། ཏེ་ད་རེས་བྱ་འདི་ཚུ་ཕོཝ་རྒྱགས་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ཤུལ་མ་གི་བདུན་ཕྲག་ནང་ལས་བཙོང་ནི་ཨིན་པས། ཁོ་གིས་བྱ་ཤ་དེ་ངང་ལམ་དྲུང་ཁག་ནང་འཁོད་ལུ་བཙོང་ནི་གི་རྩིས་རྐྱབ་དོ་ཡོདཔ་ད་ཁོ་གིས་སླབ་མི་ནང་ལཱ་འདི་འགོ་བཙུགས་པའི་སྐབས་ལུ་སྟབས་མ་བདེཝ་ཨ་ཙི་རེ་ཐོན་ཏེ་འབད་རུང་ད་རེས་ཉམས་མྱོང་ཐོབ་སྟེ་སྦེ་ཡོད་ཟེར་བཤད་ཅི། དེ་བཟུམ་མའི་ལཱ་འགོ་དང་པ་འབད་དོ་ཡོདཔ་ལས་ལཱ་ཁག་བཏང་ཡི། བྱི་ཅུང་ཚུ་ལེགས་ཤོམ་སྦེ་ར་བདག་འཛིན་འཐབ་དགོ་པས། ངེ་གི་བྱི་ཅུང་300དེ་ཅིག་ཤི་སོ་ཡི། ངག་དབང་གིས་བྱ་2000དེ་ཅིག་ཤོང་ཚུགས་པའི་གི་བྱ་ཁྱིམ་ཚུ་ཡང་རྐྱབ་ནི་གི་འཆར་གཞི་འདུག། ཏེ་ཁོ་གིས་བྱ་གསོ་སྐྱོང་ཁང་དེ་གཞི་བཙུགས་འབད་ནི་གི་དོན་ལུ་དངུལ་ཀྲམ་འབུམ་ལྔ་ལྷགཔ་ཅིག་འགྲོ་སོང་བཏང་ནུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ཞིང་ལཱ་འབད་མི་མང་ཤོས་ཅིག་ལུ་ར་ཏེ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་ཏེ་ཉིན་ལྟར་གྱི་ལཱ་ཅིག་སྦེ་ཐོན་ཏེ་འདུག། ཨིན་རུང་ཏེ་མགར་ས་མཁར་སྨད་རྒེད་འོག་ནང་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་ཡོདཔ་ཨིན་པས། དེ་རྒེད་འོག་འདི་ནང་ཡོད་པའི་དམ་སྦྱིས་དང་ཏེ་རྒྱ་བལ་ས་སྤྱི་འོག་ནང་ལུ་དུས་ཅི་སྤྱི་ཟླ་བཞི་པའི་གི་ནང་ལུ་གཞུང་གིས་ཏེ་ཕར་ཚུར་འབག་བཏུབ་པའི་གློག་མེ་རཝ་ཚུ་བྱིན་མི་འདི་གིས་ཨིན་མས། དམ་སྦྱིས་དང་རྒྱ་བལ་ས་སྤྱི་འོག་གི་མི་ཚུ་གི་འཚོ་བ་འདི་བྱཱ་ལུ་བརྟེན་སྐྱོང་དོ་ཡོདཔ་ཨིན་མས། ཏེ་ཕར་ཚུར་འབག་བཏུབ་པའི་གློག་མེ་ར་བ་འདི་གིས་ད་རེས་ཞིང་ཚུ་ནང་བྱེ་རྡུལ་ཕུད་རྡོག་ཅིག་ཡང་ལག་ལེན་འཐབ་མ་དགོ་པར་འདུག། ད་རེས་ལོ་ཐོག་ཚུ་བསྡུ་རན་ཏེ་ཡོདཔ་ལས་དུས་ཅི་ཞིང་ལཱ་འབད་མི་ཚུ་གིས་ལོ་ཐོག་ཚུ་སྲུང་སྟེ་ཞག་གཅིག་ཡང་སྡོད་དགོཔ་མ་ཐོན་པས། ཁྱིམ་གུང་པ་ལ་ལུ་ཅིག་གིས་སྤྱི་ལོ་2016ལུ་གློག་མེ་ར་བ་སྒུག་ཡོདཔ་ཨིན་རུང་ད་རེས་ཕར་ཚུར་འབག་བཏུབ་པའི་གློག་མེ་ར་བ་བཟུམ་ཅིག་ཕན་ཐོགས་མ་ཚུགས་ཟེར་བཤད་ཅི། ཏེ་གློག་མེ་ར་བ་འདི་ཡང་ནང་འཁོད་ནང་ལས་གློག་ཐག་ཡོད་པའི་འགྱིབ་ཀྱི་ཐགཔ་འདི་ལག་ལེན་འཐབ་སྟེ་སྒུགཔ་ཨིན་མས། ཀི་ལོ་མི་ཊར་5འབད་མི་གློག་མེ་ར་བ་འདི་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་Bhutan for Life ཟེར་མི་ལས་སྡེ་ལས་མ་དངུལ་རྒྱབ་སྐྱོར་ལེན་ཏེ་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་སྒུག་ནུག། ཧེ་མ་གི་འདི་སྟབས་མི་བདེ་ཟེར་ཞུ་ནི་མེད་ལགས། ཧེ་མ་བདེ་ཏོག་ཏོ་ར་ཡོད། ཏེ་ལེགས་ཤོམ་ཡོད། ཡོད་རུང་ད་ད་རེས་ནངས་པ་གི་ཨ་ནི་འབད་སྒང་ལས་འདི་རུང་ཏེ་ཐབས་ར་འབད་ཟེར་རུང་འདི་ཚུ་ག་ར་རྡོ་འབག་བཏུབ། དེ་ལས་ཀཝ་ར་ང་བཅས་ཟམ་འགྱོ་ནི་གི་ཉེན་ཁ་ག་ནི་ཡང་མིན་ནུག་ལགས། དེ་ལས་ཐུ་རེ་ཐུ་ཏོག་འབད་རུང་ནོཊ་རྐྱབ་སྦེ་སྦེ་འཇམ་ཏོང་ཏོ་སྦེ་ལེགས་ཤོམ་འདུག་ཟེར་ཞུ་ནི་ལགས། དེ་ལས་མེ་གི་ཤུགས་ཚད་ར་འབད་ཟེར་རུང་ཏེ་ཧེ་མ་དང་ད་རེས་འདི་བར་ན་ལུ་ལོག་ལྟབ་སྦེ་ད་རེས་འདི་ཤུགས་ཆེ་ཟེར་ཞུ་ནི། ཧེ་མ་འབདན་བྱ་འདི་ཚུ་དོམ་ཕགཔ་ཏེ་དེ་ལས་དེ་གིས་མིན་འདུག། ཏེ་ང་བཅས་ཤེའུ་ཀ་ཤ་འདི་ཚུ་ལགས་པུ་ར་ནང་ན་འོང་མི་ལགས། ག་དེ་སྦེ་ར་རྐྱབ་བཞག་རུང་ཏེ་ད་ལྟོ་གི་འདི་བཟུམ་ཅིག་འབད་བ་ཅིན་ང་བཅས་རྐྱབ་བཞག་ཞིནམ་ལས་ཕགཔ་ལོ་ཤེའུ་ཀ་ཤ་ལོ་ཟེར་མི་ཚུ་འདི་མ་པ་ལས་ནང་ན་འོང་ནི་མེད་ལགས། ད་ཕྱི་ཁར་མ་པ་ལས་མེདཔ་འདྲས་ཟེར་ཕར་ཕྱི་ཁར་བལྟ་བར་འགྱོ་བ་ཅིན་ཕྱི་ཁར་འདི་གནམ་མེད་ས་མེད་ཟེགས་ཏེ་ཡོད་ལགས། ང་བཅས་ཡར་ཨེ་ལོ་མ་རྩྭ་ནང་འཛུལ་ད་ལགས། ནོར་མགུ་ཏོ་ཅིག་ཕར་བཙུགས་མི་ཚུགས་ལགས། བཙུགསཔ་ཅིག་གུ་རྐྱབ་ཐོན་ཡར་ནི་ལགས། ཧེ་མ་འབད་བ་ཅིན་ད་ཞིང་མི་རེ་ནང་དོམ་ཁྱི་རེ་བཀལ་དགོ་དེ་ལགས། ཚུར་འུ་འུ་ཟེར་མི་ཆ་མཉམ་བཀལ་འགྱོ་འགྱོ་བ་གིས་ཧེ་མ་ལོ་མའི་རོགས་འདི་གནམ་མེད་ས་མེད་ཕན་མ་ཐོགས་ནི་དེ་གིས་ལགས། ད་རེས་ཀྱི་ལས་འགུལ་འདི་མོ་བཏབ་འབདཝ་ལས་རྒེད་འོག་གི་འགོ་དཔོན་ཚུ་གིས་སླབ་མི་ནང་ལས་འགུལ་འདི་ལེགས་ཤོམ་སྦེ་ར་འགྱོ་བ་ཅིན་ཤུལ་མའི་ལོ་ལྔ་གི་འཆར་གཞི་ནང་གཙོ་རིམ་བཟུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། BOBA ལིག་ཟེར་མི་ཕོ་སྐྱེས་ཚུ་གི་བཱསི་ཀེཊ་བོལ་འགྲན་བསྡུར་འདི་ཏེ་ཐིམ་ཕུག་ལུ་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། ཏེ་ད་རེས་རྩེད་འགྲན་དང་པའི་ནང་ལུ་ཕོ་རྒྱས་དང་པ་ཛབ་ཟེར་མི་སྡེ་ཚན་གྱི་བར་ན་ལུ་རྩེད་པའི་སྐབས་པ་ཛབ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་གི་ཤུལ་ལས་ཏེ་བྱ་ཁྱུང་དང་ཌི་ལིང་ཀུའིནསི་གཉིས་ཀྱི་བར་ན་ལུ་རྩེད་པའི་སྐབས་ཌི་ལིང་ཀུའིནསི་གིས་རྒྱལ་ཁ་ཐོབ་ཡོདཔ་ཨིན། ཟླཝ་གཉིས་ཀྱི་རིང་རྩེད་འགྲན་འབད་ནི་ཨིན་མི་གི་འགྲན་བསྡུར་འདི་ནང་ལུ་སྡེ་ཚན་14གིས་གྲལ་ཁར་གཏོགས་དོ་ཡོདཔ་ཨིན་མས། པ་ཀི་སི་ཐན་ལུ་ཏེ་ཆུ་རུད་ཐོན་མི་འདི་གིས་ཏེ་ཆུ་ལས་བརྟེན་པའི་ནད་གཞི་ཐོབ་མི་འདི་ཚ་གྱང་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དབང་འཛིན་ཚུ་གིས་ནད་གཞི་འདི་ལས་བརྟེན་འདས་པའི་ཆུ་ཚོད་24ནང་ལུ་ཏེ་ཉུང་ཤོས་ར་མི་དགུ་ལུ་ཤི་རྐྱེན་བྱུང་ཡོདཔ་སྦེ་སྙན་ཞུ་འབད་དེ་འདུག་ཟེར་ཨིན་པས། ཏེ་ཤི་རྐྱེན་བྱུང་མི་གི་གནད་དོན་ཆ་མཉམ་ར་ཤར་ལྷོ་གི་མངའ་སྡེ་ནང་ལས་སྙན་ཞུ་འབད་དེ་ཡོདཔ་ད་ཏེ་མངའ་སྡེ་འདི་ནང་ཆུ་རུད་ཐོན་མི་འདི་གིས་སྤྱི་ཟླ་བདུན་པ་ལས་ཚུར་མི་300ལྷགཔ་ཅིག་ལུ་ཤི་རྐྱེན་བྱུང་ནུག། འགོ་དཔོན་ཚུ་གིས་སླབ་མི་ནང་སིན་གྱི་མངའ་སྡེ་ནང་མི་137,000ལྷགཔ་ཅིག་ལུ་ཆབ་གསང་གཤག་ནད་དང་མི་4000དེ་ཅིག་ལུ་ཚད་ནད་མ་ལེ་རི་ཡ་ཚུ་ཐོབ་སྟེ་ཡོདཔ་ཨིན་མས། དེ་བཟུམ་སྦེ་ཆུ་རུད་དེ་ལས་བརྟེན་མི་500,000དེ་ཅིག་སྡོད་ཁྱིམ་མེདཔ་སྦེ་འགྱོ་སྟེ་ཡོདཔ་ལས་གནས་སྐབས་ཀྱི་སྡོད་ཁྱིམ་ཚུ་ནང་སྡོད་དགོཔ་ཐོན་ཏེ་འདུག། ཏེ་འགོ་དཔོན་ཚུ་གིས་བཀོད་མི་ནང་གསོ་བ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་གསོ་བའི་མཐུན་རྐྱེན་450དེ་ཅིག་བཟོ་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་གྱིས་ཁ་ཙ་སླབ་མི་ནང་ཆུ་རུད་དེ་ལས་བརྟེན་ཤི་རྐྱེན་བྱུང་མི་གི་གྱངས་ཁ་དེ་1559ལུ་ཡར་སེང་སོང་སྟེ་ཡོདཔ་སྦེ་བཤད་ནུག། ཏེ་པ་ཀི་སི་ཐན་ལུ་སྤྱི་ཟླ་དྲུག་པའི་ཟླ་ཕྱེད་ལས་ཆརཔ་ཤུགས་སྦེ་རྐྱབ་མི་དང་ཁྱེགས་ཚུ་ཞུ་མི་དེ་གིས་ཆུ་རུད་ཐོན་ཡོདཔ་ལས་སྡོད་ཁྱིམ་ས་ཡ་གཅིག་ལྷགཔ་ཅིག་མེདཔ་བཏང་ཡོད་པའི་ཁར་འཁོར་ལམ་དང་རི་ལི་གི་ལམ་དེ་ལས་ཟམ་ཚུ་ཡང་མེདཔ་བཏང་ནུག། གཞུང་གིས་བཀོད་མི་ནང་ཧེ་མ་ལས་ར་དཔལ་འབྱོར་ལུ་སྟབས་མ་བདེཝ་ཐོན་མི་གུ་ལུ་ཆུ་རུད་དེ་གིས་ཡུ་ཨེསི་ཌོ་ལར་ཐེར་འབུམ་30དེ་ཅིག་གྱོང་གུད་ཕོག་ནི་བཟུམ་ཅིག་ཡོདཔ་ལས་འཛམ་གླིང་རྒྱལ་ཁབ་ཚུ་ལས་རྒྱབ་སྐྱོར་ཚུ་དགོཔ་སྦེ་ཞུ་བ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དངུལ་རྩིས་བློན་པོ་གིས་གསུངས་མི་ནང་འབྲུག་མི་ས་མཚམས་ཕར་ཁར་ཉོ་ཚོང་རྐྱབ་པར་འགྱོ་མི་ཚུ་ལུ་ཁྲལ་བཀལ་ནི་གི་ལམ་ལུགས་འགོ་བཙུགས་ནི་མས་ཟེར་མི་གི་ལོ་རྒྱུས་འདི་མི་བདེན་ཟེར་ཨིན་པས། ཞབས་ཏོག་ལྷན་ཁག་གིས་སར་ཊི་ཕའིཌ་བིལ་ཌར་ཟེར་ངོ་སྦྱོར་ཡོད་པའི་གི་བཟོ་སྐྲུན་ལས་སྡེ་གི་ལམ་ལུགས་ཅིག་སྒོ་འབྱེད་འབད་ནུག། BOBA ལིག་ཟེར་མི་ཕོ་སྐྱེས་ཚུ་གི་བཱསི་ཀེཊ་བོལ་འགྲན་བསྡུར་འདི་ཏེ་ད་རིས་ལས་འགོ་བཙུགས་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ས་སྨུག་སྤུབས་ཞིནམ་ལས་ཏེ་ཆརཔ་རན་ཏོག་ཏོ་དང་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ལས་རིམ་ནང་ལུ་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་གི་སྐོར་ལས་ཏེ་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་བསམ་རྩེ་ལས་སྲིབ་སོ་གི་གཞུང་ལམ་ཁར་རྩིག་གདན་རྐྱབ་ནི་དང་ལྗིད་ཏི་ཟམ་གྱི་རྩིག་གདན་དང་རྩིགཔ་རྐྱབ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་ཕྱི་ཚེས་3གྱི་ཕྱི་རུ་ཆུ་ཚོད་4དང་སྤྱི་ཟླ་10པའི་ཕྱི་ཚེས་5གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་དང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཅིག་གི་ས་སྟོང་ཡོདཔ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་https://corp.bll.bt ནང་གཟིགས་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལོ་2ཀྱི་རིང་ཁག་འབག་གི་ཐོག་ལུ་སྡོད་གཡོགཔ་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་ཕྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་འདི་སྤྱི་ཟླ་10པའི་ཕྱི་ཚེས་10གྱི་དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་དོན་ལུ་17914971དང་ཡང་17121474གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་ཕྱི་ཚེས་23ལས་རྒྱལ་སྤྱིའི་ས་མཚམས་སྒོ་ར་ལོག་སྒོ་ཕྱེཝ་དང་འབྲེལ་རྒྱ་གར་གྱི་གཞུང་ལམ་བརྒྱུད་དེ་ལྷོ་ཕྱོགས་རྫོང་ཁག་ཚུ་ནང་རྒྱུན་འགྲུལ་འཐབ་པའི་སྐབས་ཕུན་ཚོགས་གླིང་ལས་བསམ་རྩེ་དང་སེབ་ཟུར་ལུ་རྒྱུན་འགྲུལ་འཐབ་པའི་སྐབས་རྡོ་འཁོར་ཚུ་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དང་གཞན་མི་སྣུམ་འཁོར་ཚུ་ནང་འཁོད་ཀྱི་ལམ་ལག་ལེན་འཐབ་དགོཔ་དང་ཕུན་ཚོགས་གླིང་ལས་སྒོམ་ཕྲུག་དང་པག་ལི་རྒྱུན་འགྲུལ་འཐབ་མི་ཚུ་རྒྱ་གར་གྱི་གཞུང་ལམ་ལས་རྒྱུན་འགྲུལ་འཐབ་ཆོག་ཟེར་ཨིན་མས། གཞན་མི་རྒྱུན་ལམ་ལག་ལེན་འཐབ་མི་ཚུ་ལུ་ཀོ་བིཌ་སྔོན་འགོག་ལམ་ལུགས་སྔར་ག་ཨིནམ་སྦེ་ར་ལག་ལེན་འཐབ་གནང་ཟེར་ཨིནམ་ད་ལམ་འགྲུལ་པ་ཚུ་གིས་ལམ་ལུགས་ལུ་གནས་ཏེ་རྒྱུན་འགྲུལ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་འབད་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་དོན་ལུ་322600 གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་ཕྱི་ཚེས་24གཟའ་ཉིམ་ལུ་གི་ཟླ་གོངམ་གི་གློག་ཐག་KV11འབད་མི་འདི་སྤོ་ནི་ཨིནམ་ལས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6:30ཚུན་བྱེ་མའི་ནང་དང་སེ་ལུ་ནང་སེང་གེ་འཕྲུལ་ཁང་སྤུ་ལི་ནང་གི་ཟླ་གོངམ་ས་གཏེར་དང་སྨན་ཁང་དེ་ལས་ཙན་དན་འདབ་ས་ས་གོ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་དོན་ལུ་སྤྱི་འཕྲུལ་སྒོ་ཨང་125 ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་དོན་ལུ་ཕྱི་གསལ་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་དོན་ལུ་322600 ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་G+3སྡོད་ཁྱིམ་དང་འོང་འབབ་འབྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9པའི་ཕྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3:30ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་འབབ་དང་འབྲེལ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་ལུ་དངུལ་ཀྲམ་1145990གནས་པའི་སེམ་སུང་ཛི་ཕོལཌ་3དང་གཞན་མི་དྲུག་ལུ་དངུལ་ཀྲམ་16200གནས་པའི་སེམ་སུང་གེ་ལེག་སི་F62རེ་བྱིན་ནི་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནིའི་དོན་ལུ་སྔོན་འགྲོའི་ཚོང་མགྲོན་པ་ཚུ་གིས་སྤྱི་ཚེས་28ཚུན་རྩིས་ཤོག་བཙུགས་དགོཔ་དང་ཁ་རྗེ་གདམ་འཐུ་གི་གྲུབ་འབྲས་དེ་སྤྱི་ཟླ་9པའི་ཕྱི་ཚེས་29ལུ་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཕེསི་བུཀ་གི་ཐོག་ལས་བརྙན་ཐུང་སྦེ་གསལ་བསྒྲགས་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་གཟིགས་ནི་དང་ཡང་77000གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་འདི་ཚེ་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའི་ངེ་ཚོ་གི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཆེན་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནིའི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་འདྲ་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIVགི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའི་ཏེ་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་བརྡ་དོན་དང་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIVགི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའི་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། ཁྱོད་ར་ཤེས་ར་མ་ཤེས་རུང་ཕོ་མཚན་ཤུབས་ཀོན་ཌོམ་ལག་ལེན་འཐབ་ནི་འདི་འབདན་བརྗེད་ནི་མི་འོང་མས། ཨའོ་ནེམ། ཨིན་མས་ཨིན་མས། འདི་ཡང་མི་སྡེ་ལུ་ཞབས་ཏོག་ར་མས། དེ་འབདཝ་ད་ཅིག་བརྟག་དཔྱད་འབད་དགོ་པའི་ལཱ་ཅིག་འབད་དགོཔ་འདྲས་མེན་ན། ཨ་ཀརྨ། ཁྱོད་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་མེན་སྨོ། ང་བཅས་ཀྱིས་དེ་སྦེ་ར་ཉེ་རིང་ཕྱེ་ནི་འདི་གིས་ར་HIV བརྟག་དཔྱད་འབད་ནི་ལུ་གཡང་ཟ་སྟེ་སྡོདཔ་མས། ཏེ་གཡང་ཟ་སྟེ་སྡོདཔ་ད་ར་མི་སྡེ་ནང་HIVགི་ནད་འབུབ་འདི་བཀག་ཐབས་ལུ་གདོང་ལེན་ག་དེ་སྦེ་འབྱུང་མི་ཨིན་ན་ཁྱོད་ཀྱིས་མི་ཤེས་པས་ཏེ་སྨོ། ཨ་གི་དྲག་ལགས་པས། ང་ཡང་ཁྱོད་དང་གཅིག་ཁར་བརྟག་དཔྱད་འབད་བར་འགྱོ་ནི་ཏེ། ཨིན་ན་དྲག་དྲག་ཁྱོད་ར་གཉིས་འགྱོ་ནི་མས། ཏེ་གྲུབ་འབྲས་འདི་ང་ལུ་འབག་ཤོག་མས། སྐུ་གཟུགས་བཟང་པོ། ནཱ་ལས་མར་ལུ་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་སྦེ་འདུག་ལགས། ད་ད་རེས་ཀྱི་དོགས་སེལ་གྱི་ལས་རིམ་འདི་ང་བཅས་ར་བཟོ་སྐྲུན་གོང་འཕེལ་བཀོད་ཚོགས་དང་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་དེ་ལས་དེ་བཟུམ་སྦེ་ར་ཞིནམ་ལས་ང་བཅས་ར་གི་ཞབས་ཏོག་ལྷན་ཁག་འདི་ཚུ་གིས་ཏེ་ད་ཚོགས་སྡེ་འདི་ཚུ་གི་མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་དེ་ནང་ལུ་ང་བཅས་ར་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་བའི་གི་ལམ་ལུགས་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ཨ་ནི་ལམ་ལུགས་འདི་གཞི་བཙུགས་འབད་དགོ་པའི་གི་གནད་དོན་དེ་ལས་དེ་བཟུམ་སྦེ་ཞིནམ་ལས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་བའི་གི་དོན་དག་འདི་ག་ཅི་སྟོནམ་ཨིན་ན་དང་དེ་ལས་དེ་བཟུམ་སྦེ་ར་ཞིནམ་ལས་དེ་ཚུ་གི་མཛད་ཆོགཔ་དང་མ་ཆོགཔ་འདི་ཚུ་ག་ཅི་ར་ཡོད་ན་དེ་གི་དོགས་པ་སེལ་ནི་སྦེ་དོན་ལུ་སྦེ་ནཱ་ལས་མར་ལུ་ལཱ་འགོ་བརྩམས་ཞིནམ་ལས་ཕུལ་ནི་སྦེ་འདུག་ལགས། ད་དེ་གི་དོན་ལུ་ང་བཅས་ར་ཞབས་ཏོག་ལྷན་ཁག་གི་ནང་ལས་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ་དེ་ལས་དེ་བཟུམ་སྦེ་ཅིག་ང་བཅས་ར་གི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ནང་ལས་ཁྲིམས་དོན་འགོ་དཔོན་ཡེ་ཤེས་ཕུན་ཚོགས། དེ་ལས་ཅིག་དོ་རུང་དེ་ནང་ལུ་ང་བཅས་ར་ཐིམ་ཕུག་ཁྲོམ་སྡེ་གི་ནང་ལས་ཏེ་ཐད་ཀར་དུ་འབྲེལ་བ་ཡོད་མི་ཅིག་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ང་བཅས་ར་གི་བཟོ་རིག་གཙོ་འཛིན་འགོ་དཔོན་བཀྲ་ཤིས་ཕུན་ཚོགས་ཁོང་ར་གསུམ་ནཱ་ལུ་བཞུགས་ཏེ་སྦེ་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ད་མར་ང་ནཱ་ཞབས་ཏོག་ལྷན་ཁག་གི་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ་ལུ་སྦེ་འགོ་བཙུགས་ད་དགོ་ནི་མས། ཨ་ནི་འབདཝ་ད་ལུ་ད་རེས་ཀྱི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་མི་འདི་ཏེ་ཚིག་གསརཔ་ཅིག་སྦེ་གོ་དོ་བཟུམ་ཅིག་སྦེ་ཧེ་མ་ཡོད་མི་གི་འདི་ཚུ་ཏེ་ངོས་ལེན་མེདཔ་བཟུམ་མའི་གི་ཚོར་སྣང་རེ་བྱུང་སྲིད་ནི་མས། ད་ཧེ་མ་ཡོད་མི་དང་ད་རེས་ཀྱི་བར་ན་ལུ་དེ་གི་དབྱེ་བ་འདི་ད་མར་ང་སོ་སོ་ལུ་ཞུ་ད་གེ། དང་པ་ར་དེ་གི་ལཱ་འགོ་ཅིག་ག་དེ་སྦེ་བརྩམས་བརྩམསམ་ཨིན་ན་ངོ་སྤྲོད་ཅིག་ག་ཅི་སྦེ་མཛད་མཛདཔ་ཨིན་ན་གསུང་གནང་ཟེར་བ་ཅིན་ལགས། ལགས། འབྲུག་རྒྱང་བསྒྲགས་ལས་འཛིན་ལུ་ཡང་བསྐྱར་དུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་ཏོག་ལྷན་ཁག་དང་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་མཉམ་འབྲེལ་གྱི་ཐོག་ལས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གི་མཉམ་འབྲེལ་གྱི་ཐོག་ལས་ང་བཅས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་འགོ་བཙུགས་དགོ་མི་འདི་ཡང་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་རྒྱལ་ཁབ་ནང་ལུ་རྒྱལ་ཁབ་རྒྱལ་སྤྱི་རྒྱལ་ཁབ་ག་ཏེ་ར་འབད་རུང་དཔལ་འབྱོར་ལུ་ཕན་ཐོགས་འབྱུང་མི་འདི་གཅིག་འདི་བཟོ་སྐྲུན་གོང་འཕེལ་འདི་ར་ཨིན་ཟེར་ཞུ་ནི་ལགས། འདི་ཡང་ག་ཅི་སྦེ་ཟེར་བ་ཅིན་རྒྱལ་ཡོངས་དངུལ་རྩིས་སྙན་ཞུ་2021མ་གཟིགས་དཔ་འབད་བ་ཅིན་སྤྱི་ལོ་2020ལུ་ནད་ཡམས་ལས་བརྟེན་པའི་དཔལ་འབྱོར་ལུ་ཐོ་སྦོམ་ཕོག་སྟེ་ཡོད་དེ་གིས་འབད་རུང་རྒྱལ་ཡོངས་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལུ་བཟོ་སྐྲུན་གོང་འཕེལ་གྱིས་བརྒྱ་ཆ་9.5དེ་ཅིག་ཕན་ཐོགས་བྱུང་ནུག་ཟེར་ཞུ་ནི་ལགས། དེ་བཟུམ་སྦེ་གཞུང་དབང་དང་ལས་སྡེ་སྒེར་སྡེ་གི་བཟོ་སྐྲུན་ལས་བརྟེན་རྒྱལ་ཡོངས་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་61.9དེ་ཅིག་བཟོ་སྐྲུན་ལས་བརྟེན་ཏེ་ཕན་ཐོགས་བྱུང་ནུག་ཟེར་ཞུ་ནི་ལགས། ཏེ་བཟོ་སྐྲུན་གོང་འཕེལ་གྱི་དེ་བཟུམ་སྦེ་ག་ཅི་སྦེ་ངོས་ལེན་གྲུབ་པའི་གི་བཟོ་སྐྲུན་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་དེ་ཡང་ཁྲོམ་ཚོགས་གོང་འཕེལ་དང་ཁྲོམ་ནང་ལུ་མི་རློབས་ཡར་སེང་ལས་བྱུང་བརྟེན་སྒེར་གྱི་སྤྲིན་ཁྱིམ་དང་བཟོ་སྐྲུན་འབད་དགོ་པའི་གནད་དོན་ཡང་མར་ལེ་ཤ་ཅིག་ཐོན་དགོ་པའི་ཁར་དེ་ནང་ལུ་སྤུས་ཚད་དང་མི་ཡང་ལས་གཡོག་གི་གོ་སྐབས་ཡང་གནམ་མེད་ས་མེད་ཐོན་སྲིད་ནི་མས་ཟེར་ཞུ་ནི་ལགས། ཨིན་རུང་ད་རེས་ཕར་ད་རེས་རྐྱབ་མི་གི་སྤྲིན་ཁྱིམ་འདི་ཚུ་སྒེར་གྱི་སྤྲིན་ཁྱིམ་འདི་ཚུ་སྤུས་ཚད་དང་འདི་ཚུ་མེན་ཟེར་མེན་པར་སྒེར་གྱི་སྤྲིན་ཁྱིམ་འདི་ཚུ་ཁྱད་རིག་དང་དེ་འཕྲུལ་སྒྱུར་མེ་ཀ་ནའི་ཛེ་ཤཱན་འདི་ཚུ་ཡང་ཨ་ཙི་ཅིག་དུམ་གྲ་ཉམས་སོང་ནི་འདི་གིས་སྤུས་ཚད་ཡང་རང་གི་བློ་འདོད་ལྟར་ཐོན་མ་ཚུགས་པའི་ཁར་བཟོ་སྐྲུན་གྱི་གོང་གནས་གནས་པའི་གི་དུས་ཚོད་ཁར་ད་རུང་དུས་ཚོད་ལུ་གྲུབ་མ་ཚུགས་པ་ལས་བརྟེན་ཏེ་ང་བཅས་འདི་ཚུ་གི་དཀའ་ངལ་ཡོད་བཞིན་དུ་ཞབས་ཏོག་ལྷན་ཁག་དང་མཉམ་འབྲེལ་གྱི་ཐོག་ལས་བཟོ་སྐྲུན་གོང་འཕེལ་བཀོད་ཚོགས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གི་གཞི་བཙུགས་དགོ་པའི་གནད་དོན་དུམ་གྲ་ཅིག་ཞུ་བ་ཅིན་བཟོ་སྐྲུན་ལས་སྡེ་འདི་ཁྱད་རིག་ལྡན་བཟོ་ནི་གི་ཅིག་ཨིན་ཟེར་ཞུ་ནི་ལགས། Professionalize the construction sector. འཕྲུལ་སྒྱུར་ཡར་དྲག་བཏང་ནི། Promote mechanization ཨིན་ཟེར་ཞུ་ནི་ལགས། བཟོ་སྐྲུན་གྱི་སྤུས་ཚད་ཡར་དྲག་བཏང་ནི། Improve the quality of construction ཨིན་ཟེར་ཞུ་ནི་ལགས། གནས་གོང་ག་དེ་དྲག་དྲག་སྤྱོད་ནི། Cost optimization ཨིན་ཟེར་ཞུ་ནི་ལགས། དུས་ཚོད་ཁར་སྒྲུབ་ནི། Time saving. ལས་གཡོག་གོ་སྐབས་སྤྲོད་ནི་ལགས། Employment opportunities ལགས། འགན་འཁྲི་དང་འགན་ཁུར་འདི་ཚུ་བཀལ་ནི་ཨིན་ཟེར་ཞུ་ནི་ལགས། ལགས། ད་དེ་ནང་ལུ་མ་པ་ད་ད་རེས་ཀྱི་ངོ་སྤྲོད་དེ་བཟུམ་གྱི་ངོས་ལེན་གྲུབ་པའི་གི་ཏེ་བཟོ་སྐྲུན་པ་གི་ངོ་སྤྲོད་འབད་དགོ་པའི་གི་ཏེ་ད་དེ་གི་ཁེ་ཕན་ལེ་ཤ་ར་ཡོད་པའི་གི་ལོ་རྒྱུས་གསུངས་ཏེ་ད་དེ་གི་ཁེ་ཕན་ཚུ་ག་དེ་སྦེ་བྱུང་ཚུགས་ནི་ཨིན་ན་ཅིག་ད་མར་ང་སོ་སོ་སྦེ་ཞུ་ད་གེ། ད་མར་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་མི་དེ་གི་རྒྱབ་ཁུངས་ཅིག་འདི་ནཱ་གིས་ཟེར་ཏེ་ད་ནཱ་ཁྲིམས་དོན་འགོ་དཔོན་གྱི་ཁ་ཐུག་ལས་ད་ཧེ་མ་ཡོད་མི་ཚུ་ངོས་ལེན་མེདཔ་བཟུམ་སྦེ་འགྱོ་ནི་ཉེན་ཁ་འདུག་པ་ལགས། ད་སར་ཊི་ཕའིཌ་བིལ་ཌར་ཟེར་ག་ལས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་ག་ལས་ད་ཧེ་མ་རུ་བཟོ་སྐྲུན་གྱི་ལཱ་འབད་དེ་སྡོད་མི་འདི་ཚུ་འདི་ད་ནཱ་ཕར་ངོས་ལེན་མེདཔ་བཟུམ་སྦེ་ད་ནཱ་ལས་ཕར་ལུ་ང་བཅས་ར་གི་ཏེ་ད་ངོས་ལེན་གྲུབ་མི་འདི་ལུ་རྐྱངམ་ཅིག་ར་བཟོ་སྐྲུན་གྱི་ལཱ་འདི་ཚུ་འབད་ཆོག་ནི་བཟུམ་སྦེ་ཨ་ནི་བཟུམ་གྱི་ཚོར་སྣང་འདྲཝ་མ་འདྲཝ་བྱུང་སྲིད་ནི་ཉེན་ཁ་ཡང་འདུག། དེ་གི་དབྱེ་བ་ཅིག་ཕྱེ་གནང་དགོ་ནི་མས་ལགས། ད་མར། ལགས་སོ་བཀའ་དྲིན་ཆེ་ལགས། དེ་སྦེ་མེན་ཟེར་ཞུ་ནི་ལགས། ད་ང་བཅས་ཀྱི་གཞུང་དབང་གི་བཟོ་སྐྲུན་ལས་སྡེ་ནང་གཟིགས་པ་ཅིན་མཇལ་བ་ཅིན་དང་པ་ར་ང་བཅས་ཀྱི་ཁོར་ཡུག་གི་བཅའ་ཡིག་ལས་རིགས་འབྲེལ་ཏེ་གིས་དེ་ལས་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཐོ་བཀོད་ཀྱི་ལམ་ལུགས་འདི་ཚུ་བཟོ། དེ་ལས་འདི་དང་ཅོག་ར་འཐདཔ་སྦེ་གཞུང་སྤྱི་ལས་ཁུངས་ཀྱི་ཁ་ཐུག་ལས་རོགས་ད་སྲིད་བྱུས་འདི་ཚུ་བརྩམ་ནི་གི་བཟོ་སྐྲུན་ལས་སྡེ་ནང་ལུ་ཕྱག་ལཱ་ག་དེ་སྦེ་གནང་ད་སྲིད་བྱུས་བརྩམ་ནི་གི་འདི་ཚུ་ག་ར་བཟོ། དེ་ལས་ལཱ་སྤྲོད་མི་ལས་སྡེ་ཁ་ཐུག་ལས་རོགས་ལཱ་འདི་ག་དེ་སྦེ་སྤྲོད་ན་ལཱ་ག་དེ་སྦེ་འབད་ན་ཧིང་སངས་ས་བཟོ་སྟེ་འདུག་པ་ལགས། དེ་འབདཝ་ད་ང་བཅས་སྒེར་སྡེ་གི་བཟོ་སྐྲུན་ལས་སྡེ་ནང་ལུ་ད་ལྟོ་ཨ་ཙི་ཅིག་འདི་ཧིང་སངས་ས་ཅིག་མེད་ཟེར་ཞུ་ནི་ལགས། དང་པ་ཅིག་ལུ་འདི་བཟོ་སྐྲུན་གྱི་ལཱ་འབད་མི་འདི་ཐོ་བཀོད་འབད་དགོཔ་ ཀྱི་ལམ་ལུགས་ཅིག་མེད། ག་གིས་འབད་རུང་ཡང་བཏུབ་སྦེ་འདུག་ལགས། ཏེ་གཉིས་པ་ཅིག་ཟེར་བའི་སྒང་ལས་འདི་ནང་ལུ་ས་ཁོངས་ནང་ལུ་ཏེ་ཚད་འཛིན་འབད་ནི་དང་དམ་འཛིན་འབད་ནི་གི་འདི་ལམ་ལུགས་འདི་ཚུ་གནམ་མེད་ས་མེད་ཧིང་སངས་ས་མིན་འདུག་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་ད་ཨ་ནི་བཟུམ་གྱི་ད་བཟོ་སྐྲུན་གྱི་བཟོ་སྐྲུན་པ་འབད་རུང་ད་ཁྱད་རིག་ཅན་གྱི་བཟོ་སྐྲུན་པ་འབད་རུང་ད་ལག་ཁྱེར་བཅང་མི་བཟོ་སྐྲུན་པ་འབད་རུང་ད་ཏེ་ཨ་ནི་བཙུགས་དགོ་མི་འདི་ར་ཏེ་ཨ་ནི་སྒེར་གྱི་བཟོ་སྐྲུན་ལས་སྡེ་འབད་རུང་ད་ཁྱད་རིག་ཅན་ཅིག་སྦེ་བཟོ་ནི་གི་དོན་ལུ་ལམ་ལུགས་འདི་ཚུ་ཧིང་སངས་ས་བཟོ་ནི་གི་དོན་ལུ་ཨིན་པས་ལགས། དེ་ཨིནམ་ད་ལུ་ད་ཁོང་གི་ཁྱབ་ཚད་འདི་ག་ཏེ་སྨོ་ཟེར་བ་ཅིན་སྒེར་གྱི་བཟོ་སྐྲུན་ལས་སྡེ་ནང་ལུ་རྐྱངམ་ཅིག་ཨིན་ལགས། སྒེར་གྱི་བཟོ་སྐྲུན་ལས་སྡེ་ནང་ལུ་པབ་ལིཀ་ཀོན་སི་ཊ੍ರག་ཤཱན་ཨིན་ཌསི་ཊི་ནང་ལུ་ཏེ་བཟོ་སྐྲུན་གྱི་ལཱ་སྒྲིང་ཁྱིམ་གྱི་བཟོ་སྐྲུན་གྱི་ལཱ་འབད་དགོ་པ་ཅིན་ཏེ་ཁོང་གིས་འབད་ཐངས་ཨ་ནཱ་རྐྱངམ་ཅིག་ཆོག་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་གཞུང་གི་བཟོ་སྐྲུན་ལས་སྡེ་ནང་ལུ་འབད་མི་འདི་ད་ལྟོ་ང་བཅས་བཟོ་སྐྲུན་གོང་འཕེལ་བསྐྱེད་ཚོགས་ཅིག་ཁར་ཐོ་བཀོད་འབད་དེ་ཡོད་པའི་གི་ཁག་འབགཔ་2500དེ་ཅིག་ཡོད་ལགས། ཏེ་ཁོང་གིས་དེ་སྦེ་ར་རོགས་གཞུང་གི་བཟོ་སྐྲུན་ལས་སྡེ་གི་ལཱ་འདི་ཁོང་གིས་འབད་སྦེ་ར་སྡོད་འོང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ང་བཅས་བཟོ་སྐྲུན་གོང་འཕེལ་བསྐྱེད་ཚོགས་གཅིག་ཁར་ལུ་ཐོ་བཀོད་གྲུབ་པའི་གི་ཁག་འབགཔ་2500ཡོད་མི་ནང་ན་ལས་ཏེ་ཁོང་འདི་སྒེར་གྱི་ལཱ་འབད་མ་ཆོགཔ་ཨིན་ན་ལས་འཛིན་གྱི་ལཱ་འབད་མ་ཆོགཔ་ཨིན་ན་ཟེར་དེ་སྦེ་མེན་ཟེར་ཞུ་ནི་ལགས། ད་ལྟོ་རོགས་ཁག་འབགཔ་དག་པ་ཅིག་གིས་ཏེ་ཁོང་གཞུང་གི་ལཱ་འབད་ནི་གི་ཡོད་པའི་གུ་ལུ་ཏེ་སྒེར་གྱི་ལཱ་རེ་རེ་གཉིས་ཁོང་ར་གཅིག་གཅིག་འཆམ་འཆམ་ངོ་ཤེས་མི་ལྟ་རྟོག་ཚང་འདི་ཚུ་གིས་སྒེར་གྱི་ལཱ་འབད་མི་ཡོད་ལགས། ལ་ལུ་རོགས་ཟ་ཁང་འདི་ཚུ་རྐྱབ་མི་ཡོད། ཏེ་ཨ་ནི་འབད་ཆོག་ཟེར་ཞུ་ནི་ལགས། ད་ཁོང་འདི་རོགས་གཞུང་གི་ལཱ་ཡང་འབད་ཆོག་པས། སྒེར་གྱི་ལཱ་ཡང་འཆམ་འཆམ་འབད་ད་ཆོག་ཟེར་ཞུ་ནི་ལགས། ད་ང་བཅས་འདི་གི་སྐོར་ལས་གསུང་གྲོས་གནང་བའི་སྒང་ལས་གསུང་གྲོས་བྱུང་ཡི་ལགས། ད་སྒེར་གྱི་ལཱ་འདི་རོགས་ཨ་ནི་གི་སི་ཌི་པི་བཟོ་སྐྲུན་གོང་འཕེལ་བསྐྱེད་ཚོགས་ཅིག་ཁར་ཐོ་བཀོད་གྲུབ་སྟེ་ཡོད་མི་གི་ཁག་འབགཔ་གིས་འབད་ཆོག་པ་ཅིན་འདི་ལམ་ལུགས་གསརཔ་ཅིག་བཙུགས་དགོཔ་མིན་འདུག་ཟེར། ཏེ་ལམ་ལུགས་གསརཔ་བཙུགས་དགོ་མི་འདི་དམིགས་གཏད་ངོ་མ་འདི་ར་ཏེ་ཨ་ནི་སྒེར་གྱི་བཟོ་སྐྲུན་ལས་སྡེ་ནང་ལུ་ཨ་ཙི་ལམ་ལུགས་ལེགས་ཤོམ་བཟོ་ནི་གི་ཨིན་ལགས། ཏེ་ཕར་གྱི་འདི་ཕར་ནཱ་ཡང་བཀབ་ཚུར་ཡང་བཀབ་ད་ཨ་ཙི་སྟབས་མི་བདེ་ཟེར། ཏེ་ད་ལྟོ་ཕར་འབད་མི་ལཱ་འདི་རོགས་ཏེ་ད་ལྟོ་ངོས་ལེན་གྲུབ་སླབ་པའི་སྒང་ལས་ཕར་གྱི་མ་པ་ལས་ངོས་ལེན་གྲུབ་སྟེ་ར་ཡོད་པའི་གི་ལོ་རྒྱུས་ཨིན་ལགས། ནཱ་ཐད་ཁར་ཡོདཔ་ད་ཏེ་ད་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་འདི་ཏེ་ལམ་ལུགས་གསརཔ་ཅིག་སྦེ་འོང་མི་ལོ་རྒྱུས་ཨིན་ཞུ་ནི་ལགས། ཐིམ་ཕུག་ཁྲོམ་སྡེ་གི་བཟོ་རིག་གཙོ་འཛིན་འགོ་དཔོན་བཀྲ་ཤིས་ཕུན་ཚོགས་ལུ་ཞུ་དགོ་ནི་མས། ད་ཅི་ད་ལྟོ་གི་གནས་སྟངས་ནང་འབདཝ་ང་བཅས་ཀྱིས་ཨ་ནི་སྦེ་ཏེ་ད་བལྟ་སྦེ་འབདཝ་ད་ལུ་མཇལ་སྦེ་འབདཝ་ད་ལུ་སྒེར་གྱི་བཟོ་སྐྲུན་གྱི་ལཱ་འདི་ཚུ་ཁོང་ར་གིས་རོགས་ཏེ་ད་ཁེ་ཀོ་དང་བསྟུན་ཏེ་སྦེ་ཁོང་ར་གི་རྒྱུ་སྟོབས་དང་འཁྲིལ་ཞིནམ་ལས་ཁོང་རའི་སྟབས་བདེ་དང་འཁྲིལ་ཏེ་ཁོང་ར་གིས་ར་འབད་དེ་སྡོད་ནུག་པ་སྨོ་ཤིག་ལགས། ད་ད་རེས་ཀྱི་ལམ་དང་འཁྲིལ་འགྱོ་བ་ཅིན་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་འདི་ཚུ་ལུ་ར་སྤྲོད་དགོཔ་བཟུམ་སྦེ། ད་ཨ་ནི་ངོས་ལེན་གྲུབ་མི་གི་བཟོ་སྐྲུན་པ་འདི་ཚུ་གིས་ར་ཏེ་ད་འབད་དགོཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་ནི་མས། ཏེ་རོགས་ཁོང་ར་གིས་འབད་ཚུགས་ཁོང་ར་གིས་བཅའ་ཚུགས་པ་ཅིན་ཏེ་བར་ན་མི་སོ་སོ་ཚུ་དེ་སྦེ་འབད་ནི་གི་ས་གོ་ཡང་བཞག་དགོཔ་འདུག་ག་ཟེར་བའི་དོགས་པ་ཨིན་ལགས། བཀའ་དྲིན་ཆེ་ལགས། ད་ད་རེས་མ་པ་ངོས་ལེན་གྲུབ་ངོས་ལེན་འབད་གི་བཟོ་སྐྲུན་པ་ཟེར་ང་བཅས་ར་ཞབས་ཏོག་ལྷན་ཁག་གིས་འགོ་བཙུགས་ཏེ་སྦེ་ཏེ་མི་རྗེ་ཞབས་ཏོག་བློན་པོ་ཁོ་ར་གི་འགོ་འདྲེན་གྱི་ཐོག་ལུ་སྦེ་ཏེ་ཆ་འཇོག་གྲུབ་པའི་གི་ནེམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་རེས་ཀྱི་ནེམ་བཟོ་སྐྲུན་པ་ཚུ་ལགས་སར་ཊི་ཕའིཌ་བིལ་ཌར་ཟེར་མི་ཚུ་ལགས། ད་ད་ལྟོ་ནཱ་ལུ་སྦེ་ཞུ་དོ་བཟུམ་སྦེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་དཔེར་ན་ཐིམ་ཕུག་ཁྲོམ་ཁ་བཟུམ་ཅིག་འབད་བ་ཅིན་ལོ་ལྟར་ཏེ་ཁྱིམ་རྐྱབ་ནི་གི་གནང་བ་200ལྷགཔ་ཙམ་ཅིག་ཏེ་གནང་བ་བྱིན་པའི་ཁར་ལུ་ཏེ་ས་གོ་ནང་དེ་སྦེ་ར་རྐྱབ་སྟེ་ཡོད། ཏེ་རྐྱབ་མི་ཚུ་མང་ཆེ་ཤོས་ཅིག་ང་བཅས་ར་ཏེ་ག་གིས་མ་མཁྱེནམ་མེད། ནཱ་ཐིམ་ཕུག་ཁྲོམ་ཟེར་ཞུ་ནི་མེད། སྤྱིར་བཏང་རྒྱལ་ཁབ་ནང་ར་ཏེ་ཁྱིམ་སྦྱིན་བདག་སའི་ཇོ་བདག་ཁོང་ར་གིས་ར་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་དེ་སྦེ་དྲི་བལྟཝ་ད་ལུ་ཏེ་ཁོང་ར་དེ་ཁོམ་མེད་དེ་འབད་རུང་དུས་ཚོད་མེད་དེ་འབད་རུང་ཏེ་ཐབས་ར་མེད་པར་ད་འབད་དགོཔ་ཐོན་མི་ཙང་ཙང་མང་ཤོས་ཅིག་མ་པ་ང་བཅས་ཀྱིས་གོ་མི་ཚུ་ང་བཅས་ཞིབ་དཔྱད་རྐྱབ་སྦེ་འགྱོཝ་ད་ལུ་ཨ་ནེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཨ་ནི་བཟུམ་སྦེ་ངོས་ལེན་འབད་བའི་གི་ཏེ་བཟོ་སྐྲུན་པ་ཅིག་མེད་བློ་གཏད་ཚུགསཔ་སྦེ་ཏེ་གཞུང་གི་ཨ་ནི་ནང་ལུ་ཏེ་བཅའ་མར་ཅིག་མ་གཏོགས་ཏེ་སྦེ་ང་བཅས་ར་ངོས་འཛིན་འབད་དེ་སྦེ་འབདཝ་མེད་ནི་འདི་གིས་ཏེ་མང་ཤོས་ཁོང་ར་གིས་འབད་ཡི་ཟེར་ཨ་ནེ་སྦེ་ལོ་རྒྱུས་དེ་སྦེ་གོ་ཡི་ལགས། ཨིན་རུང་ད་ལྟོ་གི་ཏེ་ཨ་ནི་བཟོ་སྐྲུན་པ་ཚུ་ལགས་སར་ཊི་ཕའིཌ་བིལ་ཌར་འདི་ཏེ་ང་བཅས་ཀྱིས་གདམ་ཁ་སྦེ་ཕུལ་ཡི་ཟེར་ཞུ་ནི་ལགས། ནཱ་ང་བཅས་ར་ཁྲོམ་ཁར་ཡོད་མི་གི་མི་འབད་རུང་ཏེ་རྫོང་ཁག་ནང་ཡོད་མི་ག་ར་འབད་རུང་ར་ཏེ་ཡང་ཁོང་ར་རྐྱབ་ཚུགས་པ་ཅིན་ཁོང་ར་རྐྱབ་ནི་གི་མས། ཨིན་རུང་ཏེ་ད་རིས་བཟོ་སྐྲུན་ད་རིས་ཁོང་ངོས་ལེན་འབད་མི་གི་བཟོ་སྐྲུན་པ་ཚུ་བཟུམ་ཅིག་འབད་བ་ཅིན་ཏེ་གདམ་ཁ་བཟུམ་ཅིག་སྦེ་ཏེ་ཨ་ནེ་འབདཝ་ད་ལུ་ད་ཁོང་ལུ་བྱིན་འདྲཝ་ཅིག་འབད་བ་ཅིན་ཏེ་སྟབས་བདེ་ཏོག་ཏོ་ཡོད་ཟེར་ཏེ་ཨ་ནི་ང་བཅས་ཧོངས་ལས་ཨ་ནེ་སྦེ་ཞུ་ནི་ཨིན་ལགས། ཏེ་ད་ག་ཅི་ཟེར་བ་ཅིན་ཏེ་ཨ་ནི་ཁོང་ལུ་ཉམས་མྱོང་ཡོད། ཏེ་ཁོང་གིས་ད་ང་བཅས་ར་རྒྱལ་ཁབ་ཀྱི་ཏེ་གོང་འཕེལ་གྱི་འཆར་གཞི་དང་ཨ་ནི་ཚུ་སྐོར་ལས་མ་ཏོག་ཏོ་སྦེ་ཤེས་དགོཔ་ཨིན་ལགས། ལམ་ལུགས་ཁྱིམ་བཟོ་བཀོད་ཀྱི་ཏེ་བཟོ་སྐྲུན་གྱི་ལཱ་གི་ནང་འབད་རུང་ག་ཅི་ར་འབད་རུང་སྲིད་བྱུས་དང་ལམ་ལུགས་ཚུ་ཏེ་ག་ར་མ་ཏོག་ཏོ་སྦེ་ཤེས་མི་ཙང་ཙང་ར་ཨིན། ཏེ་ཁོང་གི་འོག་ལུ་ཡང་ལཱ་འབད་མི་མང་ཤོས་ར་བཟོ་སྐྲུན་པ་དང་ཏེ་ཨར་ཀི་ཊེཀ་ཨིན་ཇི་ནི་ཡརསི་དང་ཨར་ཀི་ཊེཀ་དེ་ལས་ཏེ་སི་པེ་ཤ་ལའིཛ་ཕརམ་འདི་ཚུ་ཏེ་ཨ་ནི་ཚུ་དང་གཅིག་ཁར་འགོ་འདྲེན་གྱི་ཐོག་ལུ་སྦེ་འབད་དགོ་ནི་འདི་གིས་ཏེ་ཁོང་གི་ལུ་ཉམས་མྱོང་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ར་གིས་མ་མཁྱེན་མི་ཁྱིམ་རྐྱབ་མི་ཚུ་མང་ཤོས་ར་ཏེ་ཁྱིམ་སྦྱིན་བདག་རང་སོ་གིས་རྐྱབ་ད་ལུ་ད་སྟབས་མ་བདེཝ་དུམ་གྲ་རེ་དེ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ད་འདི་ནང་ལུ་གཡོ་སྒྱུ་རེ་འགྱོཝ་མས། དེ་ལས་ ཏེ་དམ་སུ་དམ་སུ་འབད་ཞིནམ་ལས་དེ་ལས་ད་དང་པ་ད་ཏེ་གདམ་ཁ་སྦེ་བཞག། དེ་ལས་མཇུག་མཐའ་འདི་དམ་སུ་དམ་སུ་འབད་ཞིནམ་ལས་ཨ་ནི་བཟོ་སྐྲུན་གྲུབ་པའི་གི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཚུ་ལུ་ར་སྤྲོད་དགོཔ་བཟུམ་མའི་གི་ལམ་ལུགས་སྦེ་ར་འགྱོ་ནི་བཟུམ་ཅིག་ཚོར་བའི་འབདཝ་ད་ལུ་ཏེ་རོགས་ཁྱིམ་རྐྱབ་ནི་སྦེ་ཡོད་མི་དང་རང་གི་ཁྱིམ་རང་གིས་རྐྱབ་ནི་གི་དོན་ལུ་ཏེ་རང་ལུ་རང་གིས་བློ་གཏད་མ་ཚུགསཔ་འགྱོ་བའི་གི་ཏེ་གནས་སྟངས་བཟུམ་ཅིག་སྦེ་ཚོར་ནི་དང་ཏེ་ད་ནཱ་ཕར་ལོ་རྒྱུས་རྒྱས་ཅིག་རྒྱས་ཅིག་འགྱོཝ་ད་ལུ་ད་མར་ཁྱིམ་ནང་འཛུལ་སོངམ་ད་ལུ་ཡར་ད་ཡར་ལོང་ནི་དང་མར་སྡོད་ནི་ཏེ་ལམ་ལུགས་དང་འཁྲིལ་ཏེ་སྦེ་འབད་དགོཔ་བཟུམ་མའི་གི་ཚོར་སྣང་སྦེ་ཁོང་གིས་དེ་སྦེ་ཞུ་འོང་ཟེར་ནི་ཉེན་ཁ་འདུག། དེ་ག་དེ་སྨོ་ལགས། ལགས་སོ་ལགས། ད་མ་པ་དེ་སྦེ་མི་འབྱུང་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་གཞུང་གི་སྲིད་བྱུས་དང་ལམ་ལུགས་ག་ཅི་བརྩམ་རུང་འབད་རུང་ད་ལྟོ་ཨ་ཙི་ཅིག་སྟབས་མ་བདེཝ་ཡོད་མི་འདི་དམ་སུ་ཅིག་སྦེ་ཏེ་རེ་གུ་ལེཊ་ཨིང་སྐད་ནང་རེ་གུ་ལེཊ་ཞུ་མི་དམ་སུ་ཅིག་སྦེ་ཏེ་ཧ་ལམ་ཅིག་ད་ཡར་ལས་མར་ག་ཅི་འབད་རུང་བཀའ་སྒྲུབ་དགོཔ་བཟུམ་ཅིག་སྦེ་ཏེ་གཞུང་གི་ལས་སྡེ་གིས་སླབ་མི་འདི་འབད་དགོཔ་བཟུམ་ཅིག་སྦེ་ག་ར་དེ་སྦེ་འགྱོཝ་ད་ཨ་ཙི་ཅིག་ཏེ་རང་ཞབས་ཏོག་ཞུ་མི་མི་འབད་རུང་ཏེ་འདི་ནང་ལས་འབྲུག་གི་མི་སེར་སྤྱིར་བཏང་ལུ་སྟབས་མ་བདེཝ་ཨ་ཙི་འབྱུང་ནི་མས་པ་ལགས། ད་ལཱ་ག་དེ་འབད་ན་མ་ཤེས། ད་ཨ་ནི་ཨ་ནི་འབད་དགོ་ལོ། ཨ་ཕི་དང་འཁྲིལ་ཏེ་འབད་དགོ་ལོ། ཨ་ནི་འབད་དགོ་ལོ་ཟེརཝ་ད་ལུ་ད་ང་བཅས་ཀྱི་འདི་དམིགས་གཏད་འདི་ཨ་ཙི་ཅིག་སོ་སོ་ཨིན་ཟེར་ཞུ་ནི་ལགས། ད་དང་པ་ཅིག་ལུ་ང་བཅས་ཀྱིས་གདམ་ཁ་བཞག་མི་ར་ཨ་ནི་ལགས། གཉིས་པ་ཅིག་ལུ་ང་བཅས་ཀྱི་མི་གི་ཚོར་སྣང་འབྱུང་བཅུག་ནི་ཨིན་ལགས། ད་ཨ་ཕི་འབད་བ་ཅིན་ང་ལུ་ཁེབ་ས་འདུག་ཟེར་མི་འདི། ད་ཨ་ནི་འབྱུང་བཅུག་ནིའི་དོན་ལུ་ད་ཅི་ངེའི་ད་མཉམ་རོགས་ཀྱིས་ཞུ་དེ་ལགས་ནཱ་ལུ། ད་རོགས་ད་འདི་ངོས་སྦྱོར་ཡོད་པའི་གི་བཟོ་སྐྲུན་པ་གི་ལཱ་འབད་བ་ཅིན་ཏེ་ཁེ་ཕན་ག་ཅི་ར་ཡོད་ག། ད་རོགས་ཁྲལ་གྱི་ཁ་ཐུག་ལས་འབད་རུང་ཁེ་ཕན་ཡོད་པས། ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་ནི་སྦེ་དེ་ལས་པྲོ་མོ་ཤཱན་འབད་སོང་། ད་ལྟོ་ཁོང་གོང་འཕེལ་བཏང་མི་གི་དུས་ཚོད་ནང་ལུ་ཏེ་རོགས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་འབད་བ་ཅིན་ད་འཕྲུལ་ཆས་ཅིག་མར་ལས་ཉོ་བ་ཅིན་དེ་གི་ཁྲལ་གྱི་རྒྱབ་སྐྱོར་དེ་ཚུ་ཕུལ་ནི་གི་ཏེ་རོགས་ཐབས་ལམ་ག་ར་སྒྲིག་སྟེ་འདུག་ཟེར་ཞུ་ནི་ལགས་གཞུང་གི་ཁ་ཐུག་ལས། ད་ཨ་ནི་ཐབས་ལམ་ལོགས་གཅིག་ཁ་ལས་འདི་རྒྱབ་སྐྱོར་འབད་འབད་ར་རྒྱབ་སྐྱོར་འབད་རྒྱབ་སྣོན་འབད་ཡོད་ར་ཐབས་ལམ་སྒྲིག་ར་འབག་པའི་ངང་ལས་ཏེ་ལོགས་གཅིག་ཁ་ལས་རོགས་ད་རང་གི་ཁྱིམ་འདི་སྒྲིང་ཁྱིམ་འདི་རང་གིས་འགོ་འདྲེན་འཐབ་སྟེ་རྐྱབ་པའི་ངང་ལས་ཏེ་ད་ལྟོ་གི་ལམ་ལུགས་ཡོད་མི་གནས་པའི་ངང་ལས་ཏེ་ཁོང་གིས་ད་ས་གོ་གཞན་ཅིག་ཁར་བལྟ་བའི་ངང་ལས་ལེགས་ཤོམ་སྦེ་མཁྱེན་ནི་མས་པ་ལགས། ད་ཨ་ཕི་འབད་མི་འདི་ར་དྲག་པས་ཟེར། ང་བཅས་ཀྱིས་ཨ་ནི་ཚོར་སྣང་བྱུང་བཅུག་ནི་ཨིན་ལགས། ཡར་ལས་མར་ད་འབད་ར་འབད་དགོ། ཡང་ཅིན་ལོ་གཅིག་རྒྱབ་ཁ་ལས་འདི་ཏེ་ད་ངོས་ལེན་གྲུབ་པའི་བཟོ་སྐྲུན་པ་གིས་འབད་ར་འབད་དགོཔ་ཨིན་ཟེར་མི་འདི་ང་བཅས་ཀྱིས་དེ་སྦེ་ཨིམ་པོསི་ཡར་ལས་མར་དེ་སྦེ་ཏེ་བཀའ་གནང་དོ་བཟུམ་སྦེ་ཏེ་དེ་སྦེ་འབད་ནི་གི་ཏེ་དམིགས་གཏད་འདི་མེད་ཟེར་ཞུ་ནི་ལགས། ལགས། ནཱ་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ་ལུ་ཞུ་དགོ་མས། ལཱ་ག་ཅི་ར་འབད་དེ་འབད་རུང་འཆར་གཞི་ག་ཅི་ར་བརྩམས་ཏེ་འབད་རུང་དུས་ཐུང་གི་འཆར་གཞི་འདི་ཚུ་གིས་ཏེ་རྒྱལ་ཁབ་ལུ་ཏེ་ཕུགས་བརྟན་ཏོག་ཏོ་ཅིག་མི་འགྱོ་སྨོ་ཤིག་ལགས། ཤུལ་མ་ཡུན་བརྟན་དང་ལྡནམ་ཅིག་སྦེ་མི་འགྱོ། ཨ་ནི་འབདཝ་ད་ལུ་ག་ཅི་ར་འབད་དེ་འབད་རུང་ཏེ་ད་ཚར་གཅིག་བསྟུན་གྲོས་རེ་རྐྱབ་ཞིབ་འཚོལ་རེ་ལེགས་ཤོམ་སྦེ་མཛད་སྦེ་འབད་དགོཔ་འདི་ཁག་ཆེ། ཏེ་ད་རེས་ནཱ་གིས་གསུངས་དེ་ལགས། ད་སྤུས་ཚད་ལུ་ཁེ་ཕན་ཡོད་ཟེར། དེ་ལས་དེ་བཟུམ་སྦེ་ཁྱད་རིག་དང་ལྡན་པའི་གི་ག་ཅི་ར་འབད་རུང་ང་བཅས་ཀྱིས་ཟད་འགྲོ་མར་ཕབ་འབད་ནི་ལུ་འདི་ག་ཏེ་ལས་ག་དེ་སྦེ་ཤེས་ཤེསཔ་སྨོ་ལགས། ད་ལྟོ་ལཱ་ནི་འགོ་མ་བཙུགས་པས་སྨོ་ཤིག་ལགས། ཏེ་བཙུགས་ནི་གི་ཏེ་ནངས་པ་སྒོ་འབྱེད་འབད་ཞིནམ་ལས་བཙུགས་ནི་གི་འཆར་གཞི་མས། འཆར་གཞི་ར་ད་ལྟོ་འཆར་གཞི་བརྩམས་མི་ག་ལས་ར་ཁེ་ཕན་སྦོམ་སྦེ་ཡོད་པའི་གི་ཞིབ་འཚོལ་ཅིག་ག་ཅི་གུ་གཞི་བཞག་སྟེ་སྦེ་མཛད་མཛདཔ་ཨིན་ན་ཟེར་མི་ཅིག་ལགས། ལགས། གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ང་བཅས་ཀྱིས་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་གཞི་བཙུགས་མ་འབད་བའི་སྔོན་མ་ལུ་ལོ་གཅིག་གི་སྔོན་མ་ལུ་ང་བཅས་ཀྱིས་གཞུང་དབང་ལས་སྡེ་དང་སྒེར་གྱི་སྒྲིང་ཁྱིམ་བཟོ་མི་འདི་ཚུ་དང་གཅིག་ཁར་གྲོས་བསྟུན་ལེ་ཤ་ཚར་མང་རབས་ཅིག་ར་འབད་ཡི་ཟེར་ཞུ་ནི་ལགས། འབདཝ་ད་ལུ་ང་བཅས་ཀྱིས་ད་ལྟོ་དཔེ་འབད་ནི་མཉམ་རོགས་ཀྱིས་ཞུ་དོ་བཟུམ་སྦེ་རང་རྐྱངམ་གཅིག་གིས་ཁྱིམ་རྐྱབ་པ་ཅིན་འདི་ནང་ལུ་མཁོ་སྒྲུབ་འབད་དགོཔ་གི་ཏེ་མི་སྟོབས་དགོ་པའི་གི་འཕྲུལ་ཆས་དགོ་པའི་གི་གནད་དོན་བལྟཝ་ད་ལུ་ང་བཅས་ཀྱི་གོང་ཚད་ལས་བལྟཝ་ད་ལུ་བརྒྱ་ཆ་10ལས་བརྒྱ་ཆ་16དེ་ཅིག་གི་ཁེ་ཕན་འདུག་ཟེར་ཞུ་ནི་ལགས། ངོས་ལེན་གྲུབ་པའི་གི་བཟོ་སྐྲུན་པ་ལུ་སྤྲོད་དེ་གིས་འབད་བ་ཅིན་ད་རེས་འགོ་དང་པ་འབདཝ་ད་ལུ་ཨ་ཙི་ཅིག་ད་ལྟོ་གོང་ཚད་ཀྱི་ཨ་ཙི་ཅིག་གནས་སྟངས་ད་ལྟོ་མི་འདི་ཚུ་གིས་ཨ་ཙི་ཅིག་གོང་ཚད་འདི་ཨ་ཙི་ཡར་དྲགས་བཟུམ་སྦེ་ཚོར་ནི་མས། དེ་འབདཝ་ད་ལུ་ཡུན་བརྟན་ལུ་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཡར་རྒྱས་འགྱོ་བའི་ནམ་དུས་ནང་ལུ་ཏེ་ངོས་ལེན་གྲུབ་པའི་གི་འབད་ད་པ་ཅིན་ཁེ་ཕན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་རང་གིས་འབད་རུང་ར་མཁོ་སྒྲུབ་ནང་ལུ་ཏེ་མི་སྟོབས་ཀྱི་ཐད་ཁར་ལས་འབད་རུང་དེ་ལས་འཕྲུལ་སྒྱུར་ཡར་དྲགས་བཏང་ནི་མེ་ཀ་ནའི་ཛེ་ཤཱན་འདི་ཚུ་རང་གིས་ར་འབད་མ་དགོ་པར་མི་གཅིག་གིས་འབད་བ་ཅིན་རེ་རེ་བཞིན་དུ་ཉོ་བ་ཅིན་འདི་ནང་ལུ་གོང་ཚད་འདི་གནམ་མེད་ས་མེད་ལེ་ཤ་འགྱོ་བའི་གི་ཁེ་ཕན་འདུག། ཏེ་མི་གཅིག་གིས་ཏེ་འཕྲུལ་ཆས་གཅིག་ཉོ་སྦེ་ཁྱིམ་ལྔ་དྲུག་དེ་ཅིག་རྐྱབ་པ་ཅིན་འདི་ནང་ལུ་གོང་ཚད་མར་ཕབ་འགྱོ་ནི་གི་འོས་འབབ་འདི་ཚུ་ཡོད་ནི་འདི་གིས་ང་བཅས་ཀྱིས་ཞིབ་འཚོལ་འབདཝ་ད་ལུ་ཏེ་བརྒྱ་ཆ་10ལས་བརྒྱ་ཆ་16དེ་ཅིག་གི་འདི་ནང་ལས་ཁེ་ཕན་འདུག་ཟེར་ཞུ་ནི་ལགས། ལགས། ཞབས་ཏོག་ལྷན་ཁག་རྐྱངམ་གཅིག་གིས་མེན་པར་ད་འདི་ནང་ལུ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཐིམ་ཕུག་ཁྲོམ་སྡེ་ཏེ་ང་བཅས་གཞུང་དབང་ལས་སྡེ་གནས་ཚད་གཞུང་དབང་གནས་ཚད་དང་སྒེར་གྱི་སྒྲིང་ཁྱིམ་འདི་ཚུ་ལུ་གཅིག་ཁར་བསྟུན་གྲོས་མང་རབས་ཅིག་འབད་ཡི་ཟེར་ཞུ་ནི་ལགས། ལགས། ད་ཅི་ནཱ་ཁྲིམས་དོན་འགོ་དཔོན་ལུ་ཞུ་ད་དགོ་ནི་མས། ད་གན་ཡིག་བཟོ་དགོ་པས། གན་ཡིག་ཟེར་མི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སྟབས་བདེ་ཏོག་ཏོ་གི་ཡིག་ཆ་ཅིག། ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་ཕུང་གི་གཞི་ཅིག་སྦེ་འདུག་པ་སྨོ་ཤིག་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་རུང་སྒེར་ཁོང་ར་གིས་ལཱ་འབད་དེ་སྦེ་ཡར་སོང་འགྱོ་བ་ཅིན་སྟབས་མ་བདེཝ་ཐོན་རུང་སྒེར་ཁོང་ར་གི་རྐྱངམ་གཅིག་ལུ་འབྱུང་ནི་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་24གཟའ་ཉིམ་ལུ་གྱི་དང་དགོངམ་གྱི་གློག་ཐག་ཀེ་བི་11འབད་མི་འདི་སྤོ་ནི་ཨིནམ་ལས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6ཚུན་བྱེ་མའི་ནང་དང་སེ་ལུ་ནང་སེང་གེ་འཕྲུལ་ཁང་སྤུ་ལི་ནང་གྱི་དང་དགོངམ་ས་གཏེར་དང་སྨན་ཁང་དེ་ལས་ཙན་དན་བཏབ་ས་ས་གོ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་སྤྱི་འཐུས་དགོངས་ཡངས་ཨང་125ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་དོན་ལུ་ཕྱི་གསལ་ཐོག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་གསལ་བསྒྲགས་འབད་ཡོདཔ་ད་ཁ་གསལ་གྱི་དོན་ལུ་322600ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་G+3སྡོད་ཁྱིམ་དང་འོང་འབབ་འབྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་9པའི་སྤྱི་ཚེས་30གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་འབབ་དང་འབྲེལ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་ལུ་དངུལ་ཀྲམ་1145990གནས་པའི་སེམ་སང་ཛི་ཕོལཌ་3དང་གཞན་མི་དྲུག་ལུ་དངུལ་ཀྲམ་16200གནས་པའི་སེམ་སང་གེ་ལེག་སི་F62རེ་བྱིན་ནི་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནིའི་དོན་ལུ་སྙན་སྤྲོད་ཚོང་མགྲོན་པ་ཚུ་གིས་སྤྱི་ཚེས་28ཚུན་རྩིས་ཤོག་བཙུགས་དགོཔ་ད་ཁ་རྗེ་གདམ་འཐུ་གི་གྲུབ་འབྲས་དེ་སྤྱི་ཟླ་9པའི་སྤྱི་ཚེས་29ལུ་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཕེསི་བུཀ་གི་ཐོག་ལས་བརྙན་ཐུང་སྦེ་གསལ་བསྒྲགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་གཟིགས་ནི་དང་ཡང་7700ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་དུས་ཅི་གི་ལོ་འདི་ཡང་དེམ་ཅིག་སྦེ་རྫོགསཔ་མས་ཏེ་སྨོ། ཨིན་པས་སྨོ། མཐོ་རིམ་སློབ་གྲྭ་ནང་དཔེ་ཆ་ལྟ་ནི་དུས་ཚོད་འདི་ཡང་ཤར་ཤར་སྦེ་ར་རྫོགས་དོ་སྨོ། ཏེ་ཝའེ་ངལ་འཚོ་བའི་སྐབས་ལུ་མི་སྡེ་ལུ་ཕྱག་ཞུ་ནི་མནོ་བསམ་ག་དེ་རེ་བཏང་དོ་ཆིངས་ནི། ང་འདི་ཁས་བླངས་ཀྱི་ཐོག་ལས་མི་སྡེ་ན་གཞོན་ལྟེ་བ་ནང་ལུ་ཨ་ལུ་ཚུ་ལུ་འབྲི་ནི་དང་ལྷབ་ནི་ལུ་སྤྲོ་བ་བསྐྱེད་བཅུག་ནིའི་དོན་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་དོ། ང་འདི་ངེའི་གཡུས་ཁའི་མི་སྡེ་ལྷ་ཁང་འདི་ཉམས་གསོ་ཞུ་ག་ཡོད་པས། ཏེ་ཨ་ཞང་དང་གཅིག་ཁར་འདི་ནང་ལུ་ཞབས་ཏོག་ཅིག་ཞུ་དགོ་པས་ཟེར་མནོ་དོ། ང་ར་ཆུང་ཆུང་གི་གྲུབ་འབྲས་ལུ་ཡང་ཕན་ནི་མས་ཟེར་མནོ་ཡི། ང་བཅས་ཆ་རོགས་ཚུ་གི་གྲལ་ལས་འདི་མནོ་བསམ་བཏང་ཐངས་འདི་ཁྱོད་ར་དྲག་ཟེར། རྡོ་རྗེ་ཁྱོད། ང་འདི་ཁས་བླངས་ཀྱི་ཐོག་ལས་HIVགི་བརྟག་དཔྱད་ཅིག་འབད་དགོ་པས་ཟེར་མནོ་དོ། ག་ཅི་ལོ། ཝའེ་འདི་གིས་མི་སྡེ་ལུ་ག་དེ་ཕན་སྨོ། འདི་གིས་མི་སྡེ་ལུ་ཕན་པས། རང་ལུ་ནད་འབུབ་འདི་ཡོད་ག་མེད་ག་ཤེས་ཚུགསཔ་མ་ཚད་རང་གི་ཨམ་སྲུ་དང་ཨ་ལུ་གའུ་ཐེམ་དང་འབྲེལ་བ་ཡོད་མི་ཚུ། གཞན་ཡང་མི་སྡེ་ལུ་ནད་འབུབ་འདི་མ་ཕོག་པར་བཞག་ཚུགས་པས་ཏེ། ཏེ་འདི་ཡང་མི་སྡེ་ལུ་ཞབས་ཏོག་ར་ཨིན་མས་ཏེ་མེན་ན། ཏེ་ག་དེམ་ཅིག་སྦེ་ཁྱོད་ལུ་ནད་འབུབ་འདི་ཡོདཔ་སྦེ་ཐོན་སོང་པ་ཅིན་ག་དེ་འབད་ནི། འདི་འདི་ཁྱད་མེད་པས། ནད་འབུབ་འདི་ཡོདཔ་སྦེ་ཐོན་མི་ཚུ་ད་དེ་ད་ཁ་གསལ་ཚུ་རོགས་གསོ་བའི་ལྷན་ཁག་གིས་གསང་བའི་ཐོག་ལས་བཞགཔ་མ་ཚད་སྨན་བཅོས་ཡང་དུས་ཚོད་ཁར་འབད་ཚུགས་པས། ཏེ་འདི་གིས་སྦེ་ཨ་རྟག་ཧ་ལུགས་སྦེ་ར་གཟུགས་ཁམས་ཡང་སྒྲིང་སྒྲིང་སྦེ་ར་སྡོད་ཚུགས་པས་ཏེ། དེ་མ་ཚད་དེ་ཚེ་ང་གིས་གསོ་བའི་དུས་དེབ་ཅིག་ལྷགཔ་ད་ལུ་HIV ཐོབ་མི་ཚུ་སྨན་བཅོས་འབད་ཞིནམ་ལས་HIVགི་ནད་འབུབ་ཀྱི་གྱངས་ཁ་འདི་ཡང་མར་ཕབ་བཏངམ་ཨིན་པས། དེ་འབདཝ་ལས་ལུས་འབྲེལ་ལས་བརྟེན་ཏེ་ཁྱབ་སྤེལ་འགྱོ་ནི་ལུ་ཡང་བཀག་ཚུགས་པས་ཏེ། ཝའེ་ཨིན་ན། ང་འདི་དེའི་སྐོར་ལས་ཤེས་ར་མ་ཤེས་པས་ཏེ། Kuzuzangpo, this is the English news. I'm Chuni Selden in the headlines. Phuentsholing businesses upset with no baggage allowance, while handicraft shops in Paro town get ready for border reopening. MOWHS launches certified builders for hassle-free and professionalized constructions. And BOB A-League Men's Basketball Championship begins in the capital. The news of baggage allowance for Bhutanese crossing the border for shopping has drawn mixed reactions from the people. While most people are against the idea, local businesses in the southern border districts are in favor of it. A baggage allowance would allow Bhutanese going to India border towns to bring in personal goods not exceeding 3,000 ngultrum. However, the finance minister says there will not be a baggage allowance for now. While most residents are happy, most of the businessmen in Phuentsholing, especially those who deal with the sale of shoes, garments and vegetables, are upset that there will be no baggage allowance as previously announced. ཁ་ཙ་ཁ་ཉིནམ་འདི་ཨ་ནི་སྦེ་གོ་དོ་ལགས། ད་3000་ལས་ཡར་ཅིག If there is no tax system, then all residents here will go to Jaigaon to buy all necessary items. As a businessman here, I'm worried as we'll not be having enough customers. We were already severely hampered in the last few years. We are worried about the rent and other bills concerning our shops. Government should come up with a solution sooner. ཨ་ཙི་ཐོན་ཚུགས་པར་ལཱ་ཁག་རྐྱབ་ནི་མས་ཟེར། ད་རིས་ད་ལོ་ཅིག་ཨ་ནི་བཟུམ་འགོར་འབདཝ་ད་ད་ག་ར་ཆ We are worried about the sudden change in the decision. We are getting a feeling of the government not wanting us to do good business here in Phuentsholing. I would like the government to think of another solution and think about the businessmen here. གནང་པ་ཅིན་ཏེ་དེ་བ་ལྷགཔ་ཅིག་ཏེ་གཞན་ག་ཅི་འབད་མི་དགོ་པས་ཞུ་ནི་ཨིན་ལགས། འབད་བ་ཅིན་གནམ་མེད་ས་མེད་ར་ཐོ་ཕོག་པས་ཟེར་ཞུ་ནི་ལགས། ད་ལྟོ་འདི་ག་ཅི་སྨོ་ཟེར་བ་ཅིན་ད་ཕར་གེཊ་སྒོ་ཕྱེ་ནི། We are now very worried about losing our customers to the other side. We don't know what to do. Once the border gate opens, everyone will rush to the Indian markets to buy vegetables. We will face a shortage of customers here. It would be better if there are certain restrictions. སབ་ཇི་འདི་ནཱ་ལས་ར་འབག་ནི་ཡོདཔ་ཅིག་ཕར་ལས་ཨ་ནི་ཅིག་བཀའ་དམ་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། A letter dated 13 September and signed by the officiating Director General of the Department of Revenue and Customs went viral when people said was shared first by government agencies. According to the letter, people would be given a duty and tax-free allowance of 3,000 ngultrum. It meant goods brought from across the border and exceeding the specified amount would probably be taxed. This, the letter stated, is to facilitate seamless movement of people and goods through the land borders and also to minimize the administrative burden on the officers. Meanwhile, the finance minister said there is no such allowance and that there had only been discussions on starting such a measure. He said the letter, which was not supposed to be shared in public, got leaked, which led to the confusion. People need not get panicked, because both entry and exit will be formalized, but that doesn't mean that whatever baggage allowances that is made applicable at Paro International Airport will not be made applicable down there because of the sheer size of, sheer number of the visitors, sheer number of people entering inside Bhutan as well as exiting from Bhutan. So basically, this is going to create a lot of hue and cry, create a lot of inconveniences. Asked on whether the allowance would be implemented in the future, he said no. Kelzang Choden, BBS News. With just two days left till the country reopens its borders to tourists, it's an exciting time. For the handicraft shops in Paro town, it is a time they have been longing for the past two and a half years. Tsongdu town in Paro can be called a hub of handicraft and souvenir shops, but most of them closed down or switched businesses amid the COVID pandemic. 27-year-old Pema Wangdi is a busy man these days. He has just finished converting his restaurant back into a handicraft shop. After finding it hard to make a living without any foreign visitors, Pema turned his handicraft shop into a restaurant in August of 2020. Today, he is excited to welcome tourists back into his shop. My sister and I both have handicraft shops in the town. But since we didn't have any customers, we converted it into a grocery and restaurant. We survived the pandemic this way. But now that we will have international guests, we have converted our shops back and also carried out renovations and repainted it. We are very excited. A few blocks down Pema's shop, Ugyen Tsomo is also busy arranging her goods in her shop. For more than two years, the shop was run as a vegetable outlet. Ugyen says she has high hopes of the country's new tourism approach. Previously, we have all kinds of tourism with the affordable tariff and whatever. So, ཨ་ནི་སྦེ་འབདཝ་ད་ལུ, we also had to maintain a business which had all kinds of stuff, like, you know, like, from lower to the higher སྦེ་ལགས། ཏེ་ད་ཊེ་རིཕ་གིས་འབད་འབད་ཨ་ནི་བཟུམ་སྦེ, we get a higher end, we could also keep a quality stuff, དེ་ལས་ཨ་ནི་འདི་ཚུ་ལུ་ར་ཨེཕོརཌ་འབད་ཚུགས་ནི། From more than 50 handicraft and souvenir shops in Paro town, almost 90% closed up shop or changed their business due to the COVID pandemic. Today, all of them have reverted back to the tourism business. ད་ལྟོ་ཚུན་ཚོད་པེན་ཌེ་མིག་གིས་སྦེ་ང་བཅས་ལུ་ཏེ་ད་ལྟོ་བེ་སིཀ། Before the pandemic, we used to get commission from selling artifacts, and when the pandemic struck, we had to survive only on our salary. But now we are hopeful of better times once the tourists start coming in. ད་ཨ་ནི་ནང་ཡང་ང་བཅས་ར་ཨ་ཙི་ཅིག་བེ་ནི་ཕིཊ་ཅིག་འདུག་ལགས་ཕའི་ནེན་ཤལ་ལི། So looking forward ལགས། ད་ནཱ་ལུ་ལེགས་ཤོམ་འབད་བ་ཅིན་ཀན་ཊི་ལུ་ཡང། We're looking forward as we are fully dependent on tourism. The country as a whole will benefit. We are also excited because we can go back to our work after almost 3 years. ལཱ་ནང་ཨ་ནི་སྦེ་འགྱོ་ནི་ཐོབ་པའི་ད་ཨེག་སའིཊ་མེནཊ་འདི་འདི་མས། ནཱ་ཆ་འདི་ཚུ་བཙོང་སྟེ་ཡོད་ལགས། ཏེ་ཤུལ་ལས་ང་ར་གིས་ཚོང་ཨ་ཙི་རེ་བཀལ། I sold blankets and garments, but it is not as lucrative as a handicraft shop. I'm eager and excited to welcome tourists from Friday onwards. Meanwhile, the town itself is undergoing a major facelift. Officials are cleaning the streets, renovating infrastructures, and preparing the district for the much anticipated occasion. For Namgyal Wangchuck in Paro, Samten Dolkar, BBS News. If you want to build a house but don't want the hassles that come along with it, the Works and Human Settlement Ministry has come up with a solution. People can now opt to construct buildings through the certified builders, which are companies that have been certified by the government to carry out construction of private buildings. At the launch of the system of certified builders, the ministry certified the first three registered builders today. From designing a house to finding construction workers and monitoring the works, a house owner has to manage it all. But not anymore. Although optional for now, they can use certified builders to undertake the construction. You basically have to be the contractor for the construction of your own house. So henceforth, going forward, with the certified builders, because they have the adequate manpower and the appropriate manpower, engineering professionals, plumbers, certified plumbers, certified electricians, et cetera. All of the work that you are doing currently, that you are doing when you are constructing house, that will be taken over by the certified builders. And to encourage potential house owners to use them, certified builders raised the need for policy intervention. I'm also hoping that the ministry and CDB will come up with certain policies which will help facilitate the certified builder system so that the people will trust us rather than the old Thekedar system. If the authorities could introduce certain policies that the constructions are to be done by, executed by, or to be completed under the supervision of engineers or certified builders. Till now, we can see that all the works, all the private buildings are built through thikadars. And thikadars, what they do is they just come, they see the drawing, they fix the rate, and they start working directly. There's no safety measures, there's no proper testing and all. But with certified builders, they are technically sound people who knows what are the things to be done before you start the project. Henceforth, the ministry says it will strictly enforce the technical requirements in the Bhutan Building Regulations, such as close supervision of construction by certified engineers, certified plumbers, and electricians to motivate house owners to use certified builders. This initiative is expected to help professionalize the overall construction sector, which currently is lacking in the country. Today, there are around 2,700 contractors in the country. Samten Dolkar, BBS News. A 30-year-old man has been killed after the tipper truck he was traveling in toppled over in Phuentsholing. The accident took place at around 5 p.m. yesterday. The deceased was from Tading Gewog in Samtse. He was accompanied by two other passengers. Both the passengers survived with minor injuries. According to the police, the truck was carrying a load full of sand, and the road, which was loose due to heavy rainfall, sank, causing the truck to topple over. The people of Tsirang are finally getting their dream of having an additional fuel station. The State Trading Corporation of Bhutan, or STCBL, began works to construct the fuel retail outlet in Damphu town beginning this month. The site development work is in full swing today and is expected to be complete by April next year. The refueling facility is being constructed on a 30 decimal land near the Tsirang District Court. Today, the lone fuel depot in Damphu is catering services to 12 gewogs of Tsirang, a few nearby gewogs of Dagana, and hundreds of vehicles traveling along the Sarpang and Wangdue Phodrang highway. Having two fuel depots will be more convenient. It is a little difficult with only the fuel depot at the moment, especially when the present fuel depot runs out of stock. The number of vehicles has increased drastically in the district over the years. We are hopeful of getting fuel at cheaper prices when we have more fuel depots. The lone fuel depot is having a tough time meeting demand. Our business gets affected when there is a fuel shortage. However, an official from the STCBL said the fuel retail outlet will not provide liquefied petroleum gas or LPG services. The STCBL has similar ongoing projects in a few other districts and has plans to construct one each at Bhur in Sarpang and Samdrup Jongkhar Thromde by December this year. For Pema Tshewang in Tsirang, Sonam Pem for BBS News. After hearing of success stories of broiler farms from the neighboring districts, a farmer in Pema Gatshel has started his own broiler farm. It is the first of its kind in the district. The owner, Ngawang Tshering, said he hopes to minimize the import of chicken in the locality. A broiler farm is one where chickens are raised for their meat. 53-year-old Ngawang Tshering from Borangma village in Norbugang Gewog has about 1,300 chickens on his farm. He started the farm last month and bought the chickens from Sarpang. As a farmer, we have no option but to run such farms. I have many children to look after. His Majesty has granted land kidu to us, and today I started a farm expecting that I can earn some income. The chickens have matured and will be sold next week. For now, Ngawang is targeting the local market in Nganglam Dungkhag. He says he faced some challenges initially while establishing the farm, but gained valuable experience. I am venturing into this kind of farming for the first time, and it was quite difficult to manage. The day-old chicks need special care. Almost 300 chicks died. Ngawang is planning to construct more coops to accommodate about 2,000 chickens. Ngawang spent more than 500,000 ngultrum to set up the farm. For Thinley Dorji in Pema Gatshel, Tshering Zam, BBS News. Guarding crops against wild animals have become a daily routine for many farmers, but not in Khamit Gewog in Gasa. The farmers of Damji and Jabisa Chiwogs have been saved from this hardship thanks to the portable electric fences given by the government in April this year. People in Damji and Jabisa Chiwogs depend on paddy for a living. And thanks to the portable electric fences, not a single scarecrow is being used in the fields. The crops are almost ready for harvest, and the farmers haven't had to spend a single sleepless night this year. Some of the households installed electric fences in 2016, but they said they have not been as effective compared to the portable ones. For the portable electric fencing, poly wires were used for the fencing. Poly wire is made of plastic and embedded thin metal wires used to carry electrical current from an energizer. The wires are fixed on the poles using nuts and bolts. The National Plant Protection Center, with financial support from Bhutan for Life project and in collaboration with the district administration, installed the 5-kilometer long fence. ཧེ་མ་གི་དེ་སྟབས་མི་བདེ་ཟེར་ཞུ་ནི་མེད་ལགས། ཧེ་མ་བདེ་ཏོག་ཏོ་ར་ཡོད། དེ་ལེགས་ཤོམ་ཡོད་ཡོད་རུང་ད་ད་རེས་ནངས་པ་གི་ཨ་ནི་འབད་སྒང་ལས་ The previous electric fences benefited us, but with this new portable electric fencing, it is portable and the poles can last longer. Moreover, the electric current is powerful. འདུག་ཟེར་ཞུ་ནི་ལགས། དེ་ལས་མེ་གི་ཤོག་ཚད་ར་འབད་ཟེར་རུང་ད་ཧེ་མ་དང་ད་རེས་འདི་བར་ན་ལུ་ལོག་ལྟབ་སྦེ་ད་རེས་འདི་ཤུགས་ཆེ་ཟེར་ཞུ་ནི། ཧེ་མ་འབདན་སྤྱ་འདི་ཚུ་དོམ། Earlier, wild animals such as bears, deer, wild boars, and monkeys used to attack our crops. We installed electric fences, but to no avail. But now, after installing it, they cannot enter our fields. ཕྱི་ཁར་ལྟ་བར་འགྱོ་བ་ཅིན་ཕྱི་ཁ་འདི་གནམ་མེད་ས་མེད་ཟེགས་ཏེ་ཡོད་ལགས། This portable electric fencing looks far better than the previous one. I saw a cow trying to enter the field last time, but could not get inside due to the electric current. Earlier, we had to put scarecrows in the fields and had to guard the crops every night. For now, it is a pilot project. According to the Gewog officials, if the project turns out to be a success, they will prioritize it for the Gewog in the next five-year plan. For Changa Dorji in Gasa, Sonam Pem for BBS News. In sports, the BOB A-League Men's Basketball Championship 2022 started off in the capital today. Two matches were played on the first day of the season. In the first match, Team Pazhaps defeated the Phojas with a score of 64 to 54. And in the second match, defending champions Delinquents beat the Jachungs 104 to 87. A total of 14 teams are taking part in the championship this year. All the matches are being streamed live on the Basketball Federation's Facebook page. Waterborne diseases have become a new concern in flood-ravaged Pakistan. According to international media, authorities have reported at least nine such deaths in the last 24 hours. All the deaths were reported in the southeastern province, where more than 300 people have died of flood-related ailments since July. Officials said more than 137,000 cases of diarrhea, over 10,000 cases of dysentery, and at least 4,000 confirmed cases of malaria were reported in the Sindh province this month. More than 500,000 people are still displaced by the floods and living in makeshift camps across the province. Officials added they've set up 450 medical camps to tackle the health crisis. Meanwhile, the National Disaster Management Authority said yesterday that the death toll due to the catastrophic floods has risen to 1,559. Pakistan was battered by record rains and melting glaciers beginning in the middle of June. The floods at one point submerged one-third of the nation of 220 million people, destroying more than a million homes and dozens of roads, railways and bridges. The government, already facing an economic crisis, estimates the total financial losses due to the floods at 30 billion US dollars and has appealed to the global community for help. Yeshe Gyaltsuen, BBS News. A reminder of the headlines now. Phuentsholing businesses upset with no baggage allowance, while handicraft shops in Paro town get ready for border reopening. MOWHS launches certified builders for hassle-free and professionalized constructions. And BOB A-League Men's Basketball Championship begins in the capital. In the weather forecast, the next three days will be partly to mostly cloudy with light to moderate rain over isolated parts of the country. Thunderstorms are likely over southern parts of the country. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. Bhutan Lottery Limited announces vacancies for one legal officer and one assistant IT officer for immediate recruitment. For details on the eligibility criteria and terms of reference, please log on to https://corp.bll.bt. The Regional Office of the Department of Roads in Phuentsholing invites bids via eGP system from the eligible bidders for the construction of RCC cantilever retaining wall above Diana Bridge Point along Samtse-Sibsoo SNH and construction of RCC cantilever retaining wall, RRM wing wall and plumb concrete wall at Jiti Bridge Point. For more details, please log on to the website www.egp.gov.bt. The Road Safety and Transport Authority informs the general public that with the reopening of the international border from the 23rd of September 2022, the following travel arrangements shall be implemented with regard to travel between southern Dzongkhags via Indian highways. For Phuentsholing Samtse-Sibsoo Phuentsholing sector, only freight transport will operate through the Indian highways. All other types of vehicles, which includes two-wheelers, taxis, light vehicles, passenger buses, will use the internal lateral route. This will help to decongest traffic entry and exit points. However, all vehicles plying between Phuentsholing Gomtu Pagli Phuentsholing may ply via the Indian highways. For all other routes, pre-COVID period practice shall remain the status quo. The Road Safety and Transport Authority requests all commuters to kindly note the change and plan your travel accordingly. The Bhutan Broadcasting Service is pleased to inform all the applicants that the names of the shortlisted candidates for the post of the reporter are uploaded on our website. For further information, please log on to www.bbs.bt or call 322600 during office hours. The Bhutan Power Corporation Limited in Thimphu notifies all its valued customers that ESD BPC in Thimphu will be taking power shutdown on 24th of September 2022, Saturday, from 9 a.m. till 5:30 p.m. for relocating the 11 kV at Gidagom. In this regard, there will be no power supply in Jemina area, Siluna area, Singye Factory, Pulina, Gidagom Mines, Gidagom Hospital and Tsendapsa. For further information, please call 1250. They regret for the inconvenience caused. However, BPC shall try to restore the power supply at the earliest possible. The Bhutan Broadcasting Service is pleased to inform all the applicants that the names of the shortlisted candidates for the post of the Dzongkha anchor are uploaded on our website. For further information, please log on to www.bbs.bt or call 322600 during office hours. The Bhutan Telecom Limited invites e-tender from small class contractors for the renovation of G+3 residential building and revenue building at Phuentsholing. The tender documents must be submitted online on 30th of September 2022 before 12 noon, and it will be opened on the same day at 2:30 p.m. sharp in the regional office, Phuentsholing. For details, please log on to www.tender.bt. The TashiCell announces that they will be giving away a Samsung Z Fold 3 worth ngultrum 145,990 and six Samsung Galaxy F6 2, each worth ngultrum 16,200, to seven lucky winners on blessed rainy day 2022. This is applicable to the prepaid subscribers only. To be eligible, you just have to recharge any TashiCell number till 28th of September 2022 and be an active user during the campaign period. The seven lucky winners will be announced live on TashiCell Facebook page on 29th of September 2022. To learn about the offer, please visit www.tashicell.com or call 7700. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and It will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. སྐུ་གཟུགས་བཟང་པོ། Welcome to BBS panel discussion on certified builders for the construction industry in the country. I'm joined by Sonam Yangden, Chief Engineer from the Ministry of Works and Human Settlement, Yeshi Phuntsho, Senior Legal Officer from the Construction Development Board, and Tashi Phuntsho, Chief Engineer from Thimphu Thromde. Firstly, I would like to ask the question to Sir Sonam Yangden from the Ministry of Works and Human Settlement. Sir, tell us why the ministry developed this system of certified builders. Yes, thank you. Before I go into the answer, I would like to thank BBS on behalf of the ministry as well as on behalf of the task force for giving us this opportunity. As you are aware, our construction sector is one of the major economic sectors in Bhutan. It contributes about roughly around 10% to the national GDP. And of this 10%, around 50% would be from the private and corporate building construction. So when we looked at the data that we have in the ministry, we saw that in the four urban areas, there are about 7,000 buildings that were built in the last 5 years. That's quite significant. Yes. And if you look at Thimphu, around 2,400 buildings in the Thimphu city, in the core, as well as to the peri-urban area. Which are still under construction, no? No, that was in the last 5 years, the numbers that we have. So when we look at it, it's a multi-billion dollar industry. But as you are aware, we have a lot of problems in the private building construction specifically. So there is a lack of professionalism. There's a huge dependence on import, both for labor as well as materials, and which leads to high remittance. Then the builders that we have, what we call in, as of now, they are not professionally sound, they do not have the technical expertise, and we believe that this leads to a higher cost of construction. And then, moreover, because of the poor mechanization in the industry, it is very labor intensive. So, in order to address all this, we, the ministry, in consultation with the CDB, Thimphu Thromde, and other agencies, several agencies, we felt that it was high time that we institutionalize the certified builders la. So when we say certified builders, these are firms that are certified by the government, and it shows that they are capable to carry out constructions of private buildings la. So if you draw a parallel, then what I can say is that, like we have contractors for public building construction, the certified builders will carry out the construction of private buildings la. Yes. Sir, what are the advantages of the benefits of this system for the communities, for people? Because currently, in times of COVID, many people have lost jobs, and looking at the guidelines for the certified builders, which came into effect in July this year, it says that it will create employment opportunities. Can you elaborate on this la? We have, besides several objectives that we have, one of the main objective is to help the private homeowners to build a home that is of quality, that is not too expensive, or that the cost has been optimized la. You get what you are paying la. So the other objectives, like Madam mentioned, is the employment opportunities that we would be creating la. When we registered the certified builders, we have these requirements la, and to register as certified builders, you would have to have a professional, sorry, a manager and a project engineer, and you would also have to have a technician la, just to get registered. So this would also create employment. That's just for registration. And when it comes to the actual construction, when they are building a house at the site, they will also need to have a site engineer. They will also need to have a mason, a plumber, a carpenter. So this would create employment opportunities directly la. And indirectly, what we see is that because the certified builders will be carrying out a large number of constructions at a single go, so they will have to mechanize la, to optimize the processes la. So when you optimize, when you mechanize the construction, this would serve as an incentive and attract our youth into the construction sector la. So that's how we see the institution of certified builders will generate employment. Yes, yes, thank you. Another question to Sir Yeshi Phuntsho. So what is the role of the Construction Development Board or CDB to ensure that this system of certified builders is put in place la? Well, in public construction industry, we have things in place, regulations and laws are in place. But as of now, the things lacking are in the private construction industry, whereby the constructions are carried out by the homeowners in collaboration with the other workers. So with this intervention coming in place, firstly, we will be registering the certified builders, basically the aspiring individuals who wanted to become certified builders. So for that, we have a registration process through a system developed, which is already in place. So in there we have the requirements, human resource requirements, and at the same time equipment requirements. So that requirements are both for the registration process and at the same time project-based requirements are there. So through this, we will be basically filtering and letting in the capable and qualified builders to come in the market. So this first phase of our work. The second phase would be later on when we come into the real implementation, when we are done with the promotion phase, that time our mandate, one of our mandate would be regulation or monitoring of the compliance by the certified builder, and at the same times, we would also monitor the compliance at the workplace. So that would be principally our basic mandate in this regard. So currently, what are the challenges faced by the CDB as a regulating body in terms of ensuring sustainable and refined development of construction sector in the country? Well, as I mentioned earlier, the private construction sector is pretty, we can say, pretty much unregulated. While we have local governments, through Bhutan Building Regulations, they do have regulatory mandates. They do exercise those mandates, and to some extent regulations there. But comparatively, we see the regulations is not adequate enough in private construction sector. So there, and lately we have also received a few complaints from the homeowners saying that they have made the payments or they had the agreement through which the construction has to, I mean, complete by this date, but these are not happening. They are not able to get the person who is, I mean, the executing the project. So there are numerous complaints that we are receiving, but as of now, we don't have mandate to either intervene or either resolve those complaints. So with institution of the certified builder, we hope that things will get streamlined, and then later on, private sector construction would be in better place. Yes, thank you. And what are the criteria and processes required for an individual to become a certified builder? Basically, as of now, we are starting incepting with regulation, registration, basically. So for that, the aspiring individual has to go to G2C services. There we can avail, I think there are around 16 services. So once you get into that construction services, then we have the streamlined process for the registration. If I sum up the requirement for both project and registration, for registration process, we, as mentioned by one of my colleague here, we have human resource requirement for the registration. Total, we need around three or four. Yes. There's option between the engineers, project engineers. So then for equipment, as of now, for the registration, we have two equipment. And then for project base, we have a human resource requirement, at the same time, the equipment requirement. But as of now, in the promotion phase, the only thing mandatory in registration would be the human resource for the registration part. The equipment part for registration and at the same time the other requirement for the project is suspended. Yes. Suspended, basically, we want to promote the builders and then make sure that they have the enabling environment. And later on, while regulating, we'll ensure that the other compliances are there in place. Yes. Thank you, sir. And now to my question goes to Sir Tashi Phuntsho of Thimphu Thromde, Chief Engineer of Thimphu Thromde. It looks like this system is going to work in favor of Thimphu Thromde. What do you have to say on this, la? Well, thank you very much. As shared by my two colleagues here, The institution of the certified builders, of course, initiated by the Ministry of Works and Human Settlement and, well, spearheaded by Honorable Shapthok Lenpo himself, has a very good objectives, as mentioned by my colleagues here. And to Thromde, if you see more on the opportunity, if I speak more on this, annually we actually approve about 200 building constructions la. And likewise, this many numbers are being constructed in the field la. So, and if you look at the constructor there, the builder, it is the homeowners la, not just in Thimphu Thromde, but all around our country. I think we can see the homeowners or the landowners themselves constructing these houses la. And when heard from few of them while we are doing the inspection, they said that they were doing mostly because under much inconveniences actually, and not having any such category of builders la. Unlike in the public constructions, we have the contractors, but in the private building category, sector, we don't have the builders la, certified builders. So, and then in the process, we'll end up the builders, house owners constructing the houses, and then comes up with all these issues that we are facing and everybody is witnessing in the Thromde la. There's this lack of professionalism, which I must say la. And then it's very labor intensive, of course, that is not much of an issue. But then, since there are not much professionals working with the house owners, we come across many deviations and then issues of quality. Of course, that is also one of the major issues with the owners themselves as well. But for us, it's the professionalism, deviations, and many other construction regulation related issues that pops up from there la. So with this institution, I'm very sure that, of course, the people would also have this trust in them because they are now being instituted by the ministry and, of course, registered thoroughly upon checking all the requirements on both manpower as well as the equipments by the Construction Development Board. So people should have trust in them and should, I mean, I would encourage them to actually give it to the certified builders so that they have all these team professionals working under them, which, starting from architects, engineers, everybody la. So these people, when I visited the guideline, would actually carry out the work right from the approval phase till the building is being constructed and the OC is being received from the Thromde la. So until that phase, the certified builders will be carrying out these duties la. So it will be very beneficial both, of course, for the builders as well as the homeowners. And I would say even Thromde would be a little lightened up with this institution and this system la. So, like, everyone knows that a capital city is a place where plans and policies are being developed. And also Thimphu Thromde is the biggest Thromde in the country. And like you have said in earlier that every year the number of construction projects are escalating. And with relate to this, how the system will fulfill the endeavor of Thimphu Thromde in ensuring that the town is the ideal or a model town, at least in the country la? Well, as I mentioned earlier, we have around 200 plus buildings being approved every year la, and this many numbers are being constructed in the field la, and these are being constructed by the building owners la, house owners themselves as of now la. And then comes across all these issues of regulations and deviation and all la. So once these builders carries out these duties, this work la, the construction of the private buildings, well, what I could say is that the certified builders should be well aware of all the development control regulations of not just Thimphu Thromde, but Thromdes all around, Dzongkhags la. Every regulations and construction policies of the country la. So they should be well aware of these rules. So in the process, and then furthermore, because they have all this technical team under them, and which anytime if there's a deviation or any corrections to be made, they could be able to do that right away la. Unlike the house owners at the moment are facing a lot of issues that what they could do la. So as of now, the practice is they just discuss with the laborers that they work along with, and then either do it now or later after construction, having made the mistake or the deviation, then they approach the Thromde la. So with this institution and the certified builders carrying out this job, I feel that it could go very much in line with the development that the Thromde wishes, aspires for la. Yes. With, well, I would say in terms of Thimphu, the Thimphu structure plan that we would like to have, like, the number of the story, number of floors, the aesthetics that we aspire, the traditional outlook, yes, and also other things like related to construction of the buildings here in the Thromde la. Yes. Thank you. Thank you, Sir Tashi Phuntsho. Now another question to Sir Sonam Yangden. Everyone knows that it's very difficult to convince the public when new policies or new guidelines or new systems are being developed. So to ensure that these systems are more familiarized to the public, widespread awareness plays a key role. So how much you have thought about ramping up the sensitization programs on the system of certified builders la? Yes, thank you. During the inception as well as the formulation of the certified builders and its guidelines, we had had several stakeholder consultations la, not just within the government agency, but with the private individuals. We also consulted with some individuals who are doing the role of certified builders in the market as of now la. And we also had discussion with the Contractors Association of Bhutan, CAB la. And from that, and just as Mister Tashi mentioned, the owners themselves la, when we interact with them, we see that they are facing a lot of issues la, because of the lack of expertise of the workers as well as themselves la. So during the inception, we have had this consultative meetings, but going forward, after the launch of this and after we institutionalize this certified builders, what we are planning to do, the ministry, the CDB, is planning to do is we will be going around the country la and raising awareness both with the engineering fraternity, the Dzongkhag engineering sectors, the Thromdes, as well as we also want to meet with the prospective homeowners la who are thinking of building now. So, Construction Development Board, as one of the stakeholders, do you also initiate a similar awareness program for the contractors la? Yes, we do la. We do for the contractors on quarterly basis. We do awareness, and at the same time we do the capacity development activities, during which we also plan awareness, because we assume that all the contractors, once they registered, they know all the norms and the processes, but in reality, it's not like that la. We have seen that people are not aware, and at the same time, there are new contractors entering the market. So therefore, awareness or advocacy has become one of the critical the issues which requires pertinent to this system. Pertinent to the system. Similarly, we are also planning for the certified builders. We are planning to have awareness programs carried out during the training or capacity development activities, yes, and during our advocacy activities, which we have in plan in this financial year. So we are also planning, and we have been doing the same for any other categories of firm registered or any other categories of professionals that we do the registration la. Yes. Now, while registering on one hand, we also try to advocate and then create awareness on the other hand. Yes. And what is the role of the Thimphu Thromde? Will Thimphu Thromde also complement the Ministry of Works and Human Settlement and the Construction Development Board's efforts in bolstering the sensitization program on system of certified builders la? Because a majority of the contractors are congregated here in the capital. So what do you think la, as a chief engineer of the Thromde la? Well, as for sensitization, I think maybe most part of the sensitization, this is in fact one of the sensitization already going on here. And like I said, of course, we have many construction going on within Thromde jurisdiction. So there are requirements of certified builders here. People are looking for certified builders, and they should acquire their services as much as they can, because these are professionals, as we have been repeatedly mentioning here. And as part of, well, we could always, if people come to Thromde, we could always, yes, well, share about, yes, these certified builders there and to give work to them. Of course, they have the option there whether to award to them or not, but at the same time, they can learn about, we can always share about the advantages and the disadvantages that they could have. Yes, yes. Now my last question to all three of you la. How this system of certified builders will reshape the private construction industry or construction sector in the country la? So we see a big role that the certified builders will have to take up, especially in terms of professionalizing the construction industry la. Like Tashi and Yeshi has been mentioning, the construction of private buildings, particularly when it's happened, as it is happening now, we can see there's a lot of drawbacks and a lot of shortcomings, particularly when it comes to the technical expertise, and we can also see when it comes to the quality of work that they do la. So by involving the certified builders and they being professional in nature and having the required manpower, optimal manpower as well as equipments, I think they can bring about a change in the construction industry, and then we will see a better, the houses that we have built are up to par and at a level that we would want. Yes. Sir Yeshi Phuntsho, what do you think? It will reshape the construction sector in the country la? Well, while there is already option whether to be constructed by a certified builder or to go with the same process that we have in our Bhutan building regulations. Yes. But from my personal opinion, I feel any kind of construction project, we look from three angles: time, cost, and quality. So with this institution of certified builders, I feel like it will address the all three issues, like timely completion of works would be there. We have gone through the documents, we have, the task force has revised and then reviewed. We had meetings with the relevant stakeholders. So we came to know that to some extent, timely completion would be there. At the same time, the quality of construction in private sector would be ensured. And at the same time, the cost for the long over, maybe initially there may be few cost implications, but over the time, the cost reduction would be obviously there. So if these three triple constraints are taken care by this institution, then obviously as a whole construction industry in private sector would be taken care. So Tashi Phuntsho, what do you think la? Will the system of certified builders reshape the construction projects, activities, especially happening in Thimphu Thromde la? Yes. Well, the institution of the certified builders la is what, well, I feel it's an upgrade in the construction industry of the country la. It's a major step being taken towards professionalism in the sector la, in this industry la, construction industry. Well, I have mentioned about the homeowners carrying out the construction on their own at the moment. If you give it to these certified builders, well, you can see that these people are going to be more professional, and they will have those people, engineers, architects working under them. And in fact, there is also the possibility of having design and build concept also in this certified builders, where the builders can do right from the design phase until the completion of the houses la. And the certified builders are going to have a proper work plan and schedule the procurement of materials and whatever resources are being required at the site. So in a way, it is going to, well, make an impact on the cost as well and the timing la, because they also will be using many mechanized equipments and machineries and better scaffoldings and formworks that we use currently in the construction. So in a way, quality, time, everything will be considered here la. And most importantly, there's this agreement which will be drawn between the private owner and the builder, the certified builders, which I would say is actually a very simple one, but not less than what we have, the contract document between the procuring agencies and the contractors at the moment la. It covers up everything there. So the people should be very much comfortable with the agreement and the builders la. Thank you. On this note, we'll conclude our discussion. Before that, as an implementer from the Ministry of Works and Human Settlement, sir, could you share a few more lines when the system will be available for the public la? The system is already online la. So, and then we have already started with the registration of certified builders. But then the construction will happen gradually, I would say. But as of now, we have about three, I think, three firms who have registered as certified builders la. So it's So the already official launch is The official launch is on today. Today. Yeah. Official launch was in the morning. Yeah. Thank you. Thank you so much. Thank you for joining for the discussion. Well, that brings to the end of the discussion on system of certified builders in the country. Thank you for joining us. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. Yeah. Here, I found what I was looking for. In Bhutan, I found happiness. The Nomination and Governance Committee announces vacancy for the post of a Chief Executive Officer, Menjong Sorig Pharmaceuticals Corporation Limited, on a 3-year contract basis with the possibility of an extension. Interested candidates with minimum of a bachelor's degree and at least 15 years of work experience with a minimum active service of 3 years at a senior managerial level may submit their applications online along with the mandatory documents within 30th of September 2022. For the detailed terms of reference and to apply for the post, please log on to https://erecruit.thi.bt/erm. For details, please contact Mr. Kezang Dorji at 17940221 during office hours. ཝའེ་ཚེ་རིང་། ང་ཨིན་ཝའེ་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའེ་ང་ལུ་ཆ་རོགས་ཅིག་འབད་གནང་ཝའེ། ཨོ་རྡོ་རྗེ་ཝའེ། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའེ་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ག་རེ། ཝའེ་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་འདི་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10,000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ང་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། ཏེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའེ། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་འདི་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའེ། ཙ་ཡི་དེ་མ་འབད་ཨིན། ཝའེ་འདི་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུགས་སྡོད་དགོཔ་ཐོན་འོང་མས། འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, this is the English news. I'm Chuni Selden in the headlines. Phuentsholing businesses upset with no baggage allowance, while handicraft shops in Paro town get ready for border reopening. MOWHS launches certified builders for hassle-free and professionalized constructions. And BOB A-League Men's Basketball Championship begins in the capital. The news of baggage allowance for Bhutanese crossing the border for shopping has drawn mixed reactions from the people. While most people are against the idea, local businesses in the southern border districts are in favor of it. A baggage allowance would allow Bhutanese going to India border towns to bring in personal goods not exceeding 3,000 ngultrum. However, the finance minister says there will not be a baggage allowance for now. While most residents are happy, most of the businessmen in Phuentsholing, especially those who deal with the sale of shoes, garments and vegetables, are upset that there will be no baggage allowance as previously announced. ཁ་ཙ་ཁ་ཉིནམ་འདི་ཨ་ནི་སྦེ་གོ་དོ་ལགས། ད་3000ལས་ཡར་ཅིག If there is no tax system, then all residents here will go to Jaigaon to buy all necessary items. As a businessman here, I'm worried as we will not be having enough customers. We were already severely hampered in the last few years. We are worried about the rent and other bills concerning our shops. Government should come up with a solution sooner. ཨ་ཙི་ཐོན་ཚུགས་པར་ལཱ་ཁག་རྐྱབ་ནི་མས་ཟེར། ད་རིས་ད་ལོ་ཇ་ཨ་ནི་བཟུམ་དགོ་འབདཝ་ད་ད་ག་ར་ཆ We are worried about the sudden change in the decision. We are getting a feeling of the government not wanting us to do good business here in Phuentsholing. I would like the government to think of another solution and think about the businessmen here. གནང་པ་ཅིན་ཏེ་དེ་བ་ལྷགཔ་ཅིག་ཏེ་གཞན་ག་ཅི་འབད་མི་དགོ་པས་ཞུ་ནི་ཨིན་ལགས། འབད་བ་ཅིན་ནི་གནམ་མེད་ས་མེད་ར་ཐོ་ཕོག་པས་ཟེར་ཞུ་ནི་ལགས། ད་ལྟོ་འདི་ག་ཅི་སྨོ་ཟེར་བ་ཅིན་ད་ཕར་གེཊ་སྒོ་ཕྱེ་ནི། We are now very worried about losing our customers to the other side. We don't know what to do. Once the border gate opens, everyone will rush to the Indian markets to buy vegetables. We will face a shortage of customers here. It would be better if there are certain restrictions. སབ་ཇི་འདི་ནཱ་ལས་ར་འབག་ནི་ཡོདཔ་ཅིག་ཕར་ལས་ཨ་ནི་ཅིག་བཀའ་དམ་འབད་བ་ཅིན་ནི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། A letter dated 13 September and signed by the officiating Director General of the Department of Revenue and Customs went viral when people said was shared first by government agencies. According to the letter, people would be given a duty and tax-free allowance of 3,000 ngultrum. It meant goods brought from across the border and exceeding the specified amount would probably be taxed. This, the letter stated, is to facilitate seamless movement of people and goods through the land borders and also to minimize the administrative burden on the officers. Meanwhile, the finance minister said there is no such allowance and that there had only been discussions on starting such a measure. He said the letter, which was not supposed to be shared in public, got leaked, which led to the confusion. People need not get panicked, because both entry and exit will be formalized, but that doesn't mean that whatever baggage allowances that is made applicable at Paro International Airport will not be made applicable down there because of the sheer size of, sheer number of the visitors, sheer number of people entering inside Bhutan as well as exiting from Bhutan. So basically, this is going to create a lot of hue and cries, create a lot of inconveniences. Asked on whether the allowance would be implemented in the future, he said no. Kelzang Choden, BBS News. With just two days left till the country reopens its borders to tourists, it's an exciting time. For the handicraft shops in Paro town, it is a time they have been longing for the past 2.5 years. Tsongdu town in Paro can be called a hub of handicraft and souvenir shops, but most of them closed down or switched businesses amid the COVID pandemic. 27-year-old Pema Wangdi is a busy man these days. He has just finished converting his restaurant back into a handicraft shop. After finding it hard to make a living without any foreign visitors, Pema turned his handicraft shop into a restaurant in August of 2020. Today, he is excited to welcome tourists back into his shop. My sister and I both have handicraft shops in the town. But since we didn't have any customers, we converted it into a grocery and restaurant. We survived the pandemic this way. But now that we will have international guests, we have converted our shops back and also carried out renovations and repainted it. We are very excited. A few blocks down Pema's shop, Ugyen Tsomo is also busy arranging her goods in her shop. For more than two years, the shop was run as a vegetable outlet. Ugyen says she has high hopes of the country's new tourism approach. Previously, we have all kinds of tourism, with the affordable tariff and whatever. So ཨ་ནི་སྦེ་འབདཝ་ད་ལུ་we also had to maintain a business which had all kinds of stuff, like, you know, like, from lower to the higher སྦེ་ལགས། ཏེ་ད་ཊེ་རིཕ་གི་སྦེ་སྦེ་ཨ་ནི་བཟུམ་སྦེ་we get a higher end, we could also keep a quality stuff. དེ་ལས་ཨ་ནི་འདི་ཚུ་ལུ་ར་ཨེ་ཕོརཌ་འབད་ཚུགས་མི། From more than 50 handicraft and souvenir shops in Paro town, almost 90% closed up shop or changed their business due to the COVID pandemic. Today, all of them have reverted back to the tourism business. ད་ལྟོ་ཚུན་ཚོད་པེན་ཌེ་མིཀ་གིས་སྦེ་ང་བཅས་ལུ་ཏེ་ད་ལྟོ་བེ་སིཀ། Before the pandemic, we used to get commission from selling artifacts, and when the pandemic struck, we had to survive only on our salary. But now we are hopeful of better times once the tourists start coming in. ད་ཨ་ནི་ནང་ཡང་ང་བཅས་ར་ཨ་ཙི་ཅིག་བེ་ནི་ཕིཊ་ཅིག་འདུག་ལགས་ཕའི་ནེན་ཤ་ལི། So looking forward ལགས་ད་ནཱ་ལུ་ལེགས་ཤོམ་སྦེ་འོང་ཟེར་བ་ཅིན་ཀན་ཊི་ལུ་ཡང། We're looking forward as we are fully dependent on tourism. The country as a whole will benefit. We are also excited because we can go back to our work after almost 3 years. ལགས་ནཱ་ཨ་ནི་སྦེ་འགྱོ་ནི་ཐོབ་པའི་ད་ཨེག་སའིཊ་མེནཊ་འདི་འདི་མས། ནཱ་ཆ་འདི་ཚུ་བཙོང་སྟེ་ཡོད་ལགས། ཏེ་ཤུལ་ལས་ང་ར་གིས་ཚོང་ཨ་ཙི་རེ་བཀལ། I sold blankets and garments, but it is not as lucrative as a handicraft shop. I'm eager and excited to welcome tourists from Friday onwards. Meanwhile, the town itself is undergoing a major facelift. Officials are cleaning the streets, renovating infrastructures, and preparing the district for the much anticipated occasion. For Namgay Wangchuk in Paro, Samten Dolkar, BBS News. If you want to build a house but don't want the hassles that come along with it, the Works and Human Settlement Ministry has come up with a solution. People can now opt to construct buildings through the certified builders, which are companies that have been certified by the government to carry out construction of private buildings. At the launch of the system of certified builders, the ministry certified the first three registered builders today. From designing a house to finding construction workers and monitoring the works, a house owner has to manage it all. But not anymore. Although optional for now, they can use certified builders to undertake the construction. You basically have to be the contractor for the construction of your own house. So henceforth, going forward, with the certified builders, because they have the adequate manpower and the appropriate manpower, engineering professionals, plumbers, certified plumbers, certified electricians, et cetera. All of the work that you are doing currently, that you are doing when you are constructing house, that will be taken over by the certified builders. And to encourage potential house owners to use them, certified builders raised the need for policy intervention. I'm also hoping that the ministry and CDB will come up with certain policies which will help facilitate the certified builder system so that the people will trust us rather than the old Thekedar system. If the authorities could introduce certain policies that the constructions are to be done by, executed by, or to be completed under the supervision of engineers or certified builders. Till now, we can see that all the works, all the private buildings are built through Thikadars. And Thikadars, what they do is they just come, they see the drawing, they fix the rate, and they start working directly. There's no safety measures, there's no proper testing and all. But with certified builders, they are technically sound people who knows what are the things to be done before you start the project. Henceforth, the ministry says it will strictly enforce the technical requirements in the Bhutan Building Regulations, such as close supervision of construction by certified engineers, certified plumbers, and electricians to motivate house owners to use certified builders. This initiative is expected to help professionalize the overall construction sector, which currently is lacking in the country. Today, there are around 2,700 contractors in the country. Samten Dolkar, BBS News. A 30-year-old man has been killed after the tipper truck he was traveling in toppled over in Phuentsholing. The accident took place at around 5 p.m. yesterday. The deceased was from Tading Gewog in Samtse. He was accompanied by two other passengers. Both the passengers survived with minor injuries. According to the police, the truck was carrying a load full of sand and the road, which was loose due to heavy rainfall, sank, causing the truck to topple over. The people of Tsirang are finally getting their dream of having an additional fuel station. The State Trading Corporation of Bhutan, or STCBL, began works to construct the fuel retail outlet in Damphu town beginning this month. The site development work is in full swing today and is expected to be complete by April next year. The refueling facility is being constructed on a 30 decimal land near the Tsirang District Court. Today, the lone fuel depot in Damphu is catering services to 12 gewogs of Tsirang, a few nearby gewogs of Dagana, and hundreds of vehicles travelling along the Sarpang and Wangdue Phodrang highway. Having two fuel depots will be more convenient. It is a little difficult with only the fuel depot at the moment, especially when the present fuel depot runs out of stock. The number of vehicles has increased drastically in the district over the years. We are hopeful of getting fuel at cheaper prices when we have more fuel depots. The lone fuel depot is having a tough time meeting demand. Our business gets affected when there is a fuel shortage. However, an official from the STCBL said the fuel retail outlet will not provide liquefied petroleum gas or LPG services. The STCBL has similar ongoing projects in a few other districts and has plans to construct one each at Bhur in Sarpang and Samdrup Jongkhar Thromde by December this year. For Pema Tshewang in Tsirang, Sonam Pem for BBS News. After hearing of success stories of broiler farms from the neighboring districts, a farmer in Pema Gatshel has started his own broiler farm. It is the first of its kind in the district. The owner, Ngawang Tshering, said he hopes to minimize the import of chicken in the locality. A broiler farm is one where chickens are raised for their meat. 53-year-old Ngawang Tshering from Borangma village in Norbugang Gewog has about 1,300 chickens on his farm. He started the farm last month and bought the chickens from Sarpang. As a farmer, we have no option but to run such farms. I have many children to look after. His Majesty has granted land kidu to us, and today I started a farm expecting that I can earn some income. The chickens have matured and will be sold next week. For now, Ngawang is targeting the local market in Nganglam Dungkhag. He says he faced some challenges initially while establishing the farm, but gained valuable experience. I am venturing into this kind of farming for the first time, and it was quite difficult to manage. The day-old chicks need special care. Almost 300 chicks died. Ngawang is planning to construct more coops to accommodate about 2,000 chickens. Ngawang spent more than 500,000 ngultrum to set up the farm. For Thinley Dorji in Pema Gatshel, Tshering Zam, BBS News. Guarding crops against wild animals have become a daily routine for many farmers, but not in Khamit Gewog in Gasa. The farmers of Damji and Jabisa Chiwogs have been saved from this hardship thanks to the portable electric fences given by the government in April this year. People in Damji and Jabisa Chiwogs depend on paddy for a living. And thanks to the portable electric fences, not a single scarecrow is being used in the fields. The crops are almost ready for harvest, and the farmers haven't had to spend a single sleepless night this year. Some of the households installed electric fences in 2016, but they said they have not been as effective compared to the portable ones. For the portable electric fencing, poly wires were used for the fencing. Poly wire is made of plastic and embedded thin metal wires used to carry electrical current from an energizer. The wires are fixed on the poles using nuts and bolts. The National Plant Protection Center, with financial support from Bhutan for Life project and in collaboration with the district administration, installed the 5-kilometer long fence. ཧེ་མ་གི་དེ་སྟབས་མི་བདེ་ཟེར་ཞུ་ནི་མེད་ལགས། ཧེ་མ་བདེ་ཏོག་ཏོ་ར་ཡོད། དེ་ལེགས་ཤོམ་ཡོད་ཡོད་རུང་ད་ད་རེས་ནངས་པ་གི་ཨ་ནི་འབད་སྒང་ལས་ The previous electric fences benefited us, but with this new portable electric fencing, it is portable and the poles can last longer. Moreover, the electric current is powerful. ལེགས་ཤོམ་འདུག་ཟེར་ཞུ་ནི་ལགས། དེ་ལས་མེ་གི་ཤུགས་ཚད་ར་འབད་ཟེར་ཅི་རུང་རུང་ད་ཧེ་མ་དང་ད་རེས་འདི་བར་ན་ལུ་ལོག་ལྟབ་སྦེ་ད་རེས་འདི་ཤུགས་ཆེ་ཟེར་ཞུ་ནི། ཧེ་མ་འབདན་བྱ་འདི་ཚུ་དོམ། Earlier, wild animals such as bears, deer, wild boars, and monkeys used to attack our crops. We installed electric fences, but to no avail. But now, after installing it, they cannot enter our fields. ཕྱི་ཁར་ལྟ་བར་འགྱོ་བ་ཅིན་ཕྱི་ཁ་འདི་གནམ་མེད་ས་མེད་སྲེག་སྟེ་ཡོད་ལགས། This portable electric fencing looks far better than the previous one. I saw a cow trying to enter the field last time, but could not get inside due to the electric current. Earlier, we had to put scarecrows in the fields and had to guard the crops every night. For now, it is a pilot project. According to the Gewog officials, if the project turns out to be a success, they will prioritize it for the Gewog in the next five-year plan. For Changa Dorji in Gasa, Sonam Pem for BBS News. In sports, the BOB A-League Men's Basketball Championship 2022 started off in the capital today. Two matches were played on the first day of the season. In the first match, Team Pazabs defeated the Phojas with a score of 64 to 54. And in the second match, defending champions Delinquents beat the Jachungs 104 to 87. A total of 14 teams are taking part in the championship this year. All the matches are being streamed live on the Basketball Federation's Facebook page. Waterborne diseases have become a new concern in flood-ravaged Pakistan. According to international media, authorities have reported at least nine such deaths in the last 24 hours. All the deaths were reported in the southeastern province, where more than 300 people have died of flood-related ailments since July. Officials said more than 137,000 cases of diarrhea, over 10,000 cases of dysentery, and at least 4,000 confirmed cases of malaria were reported in the Sindh province this month. More than 500,000 people are still displaced by the floods and living in makeshift camps across the province. Officials added they've set up 450 medical camps to tackle the health crisis. Meanwhile, the National Disaster Management Authority said yesterday that the death toll due to the catastrophic floods has risen to 1,559. Pakistan was battered by record rains and melting glaciers beginning in the middle of June. The floods at one point submerged one-third of the nation of 220 million people, destroying more than a million homes and dozens of roads, railways and bridges. The government, already facing an economic crisis, estimates the total financial losses due to the floods at 30 billion US dollars and has appealed to the global community for help. Yeshe Gyaltsuen, BBS News. A reminder of the headlines now. Phuentsholing businesses upset with no baggage allowance, while handicraft shops in Paro town get ready for border reopening. MOWHS launches certified builders for hassle-free and professionalized constructions. And BOB A-League Men's Basketball Championship begins in the capital. In the weather forecast, the next three days will be partly to mostly cloudy with light to moderate rain over isolated parts of the country. Thunderstorms are likely over southern parts of the country. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. All my life, I have been searching for something I could not describe.